རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་ཏེ་དེ་གི་ཤུལ་ལུ་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། བསམ་གྲུབ་ལྗོངས་མཁར་གྱི་མི་སྡེ་འགོ་ཁྲིདཔ་ཚུ་གིས་འབད་བ་ཅིན་ཏེ་ཀེ་ཧ་ཚུ་སྨན་གྱི་དོན་ལུ་བཙོང་ཆོགཔ་སྦེ་བཟོ་དགོཔ་ཨིན་པས། ཏེ་ཁ་ཙ་ཁ་ཉིནམ་བསམ་གྲུབ་ལྗོངས་མཁར་གྱི་རྫོང་ཁག་ཚོགས་འདུ་གིས་རྒྱལ་ཡོངས་ཚོགས་འདུ་ལུ་ཏེ་ད་རེས་ཡོད་པའི་ཁྲིམས་ལུགས་ཚུ་འཕྲི་སྣོན་འབད་ནི་གི་འོས་འབབ་ཚུ་གཟིགས་དགོ་པའི་ཏེ་ཞུ་བ་ཕུལ་ནི་སྦེ་ཐག་བཅད་ནུག། ད་རེས་རྒྱལ་ཁབ་ནང་ལུ་ཀེ་ཧ་འཛུགས་སྐྱོང་དང་ཏེ་སྤྱོད་ནི་ཚུ་ཁྲིམས་འགལ་སྦེ་ཡོདཔ་ཨིན། དེ་ཡང་ཏེ་ཀེ་ཧ་འཛུགས་སྐྱོང་འདི་ཚན་རིག་ཞིབ་འཚོལ་གྱི་དོན་ལུ་འབད་ཆོགཔ་ཨིན་རུང་ཏེ་སྨན་གྱི་དོན་ལུ་ལག་ལེན་འཐབ་མ་ཆོགཔ་ཨིན་མས། ལའུ་རི་དང་གསེར་ཐིག་རྒེད་འོག་ཚུ་ནང་ཀེ་ཧ་ཚུ་འབོལ་དྲགས་སྦེ་ཐོབ་དོ་ཡོདཔ་ལས་མི་སེར་ཚུ་གིས་འབད་བ་ཅིན་ཧེ་མ་ཚར་གཅིག་ཀེ་ཧ་དེ་ཚུ་ས་མཚམས་ཕྱི་ཁར་བཙོང་ཞིནམ་ལས་འོང་འབབ་ཡང་ཨོ་ཏོག་ཏོ་རེ་བཟོ་ཚུགས་ཅི་ཟེར་ཨིན་མས། ཨིན་རུང་ཀེ་ཧ་འདི་སེམས་ཁམས་འཁྲུག་རྫས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་ཟས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་འཁྲིལ་བ་ཅིན་མི་ངོ་གཅིག་གིས་ཀེ་ན་བིས་དང་དེ་ལས་བཟོ་བའི་རིགས་ཚུ་བཅའ་ཁྲིམས་ཀྱི་ཟུར་དེབ་ནང་འཁོད་དེ་ཡོད་པའི་ཚད་གཞི་ལས་ལྷག་སྟེ་བདག་བཟུང་དང་ནང་འདྲེན་ཕྱིར་ཚོང་དང་བསགས་བཞག་ཉོ་བཙོང་ཉོ་སྒྲུབ་སྐྱེལ་འདྲེན་བགོ་བཀྲམ་ཡང་ཅིན་བཀྲམ་སྤེལ་འབད་བ་ཅིན་ཁོའམ་མོ་ལུ་ཀེ་ན་བིས་དང་དེ་ལས་བཟོ་བའི་རིགས་ནག་ཚོང་འཐབ་པའི་གནས་འགེལ་གྱི་ཉེས་རྐྱེན་ཕོག་དགོ་ཟེར་འཁོད་དེ་འདུག། རྫོང་ཁག་ཚོགས་འདུའི་སྐབས་ལའུ་རི་རྒཔོ་གིས་ཀེ་ཧ་འདི་སྨན་སྦེ་ལག་ལེན་འཐབ་ནིའི་ཁེ་ཕན་ཚུ་ཡོདཔ་ལས་ད་རེས་ཡོད་པའི་ཁྲིམས་ལུགས་ཚུ་བསྐྱར་ཞིབ་འབད་དགོཔ་འདུག་ཟེར་ཞུ་ནུག། ད་ལྟོ་རྒྱལ་ཁབ་ཡང་ཏེ་དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་ཅིག་ཨིན་འདི་གིས་ཏེ་ང་བཅས་ཕར་བཟུམ་ཅིག་ར་འབད་རུང་ར་ཏེ་རྒྱ་གར་ཨ་རུ་ནཱ་ཅལ་གྱི་ས་མཚམས་ལུ་སྦེ་ཏེ་དེ་ཡང་འདི་ནང་དོན་འདི་ལས་ང་བཅས་རྒེད་འོག་འདི་གནམ་མེད་ས་མེད་མཐའ་ཟུར་ཅིག་འབད་ནི་འདི་གིས་ཏེ་འདི་ནང་ལུ་ཚོང་འབྲེལ་ཕྲང་ཕྲང་ཏེ་གྱེན་ལྷང་སྦེ་བཙོང་མ་ཆོག་རུང་ར་འདི་གི་བའི་པོ་རོ་ཌག་ཅིག་བཟོ་སྦེ་ང་བཅས་ཚོང་འབྲེལ་འཐབ་ནི་གི་གོ་སྐབས་ཅིག་ཏེ་ཁྲིམས་མཐུན་སྦེ་ཏེ་ཚོང་འབྲེལ་འཐབ་ནི་གོ་སྐབས་ཅིག་གནང་ཚུགས་པ་ཅིན་ཏེ་ང་བཅས་དཔལ་འབྱོར་ལུ་གནམ་མེད་ས་མེད་ཁེ་ཕན་འབྱུང་ནི་མས་ཟེར། ད་ཕྱི་རྒྱལ་ཁབ་ནང་ལས་ཕར་འབད་བ་ཅིན་ཏེ་ད་ལྟོ་ཁོང་གིས་ཁྲིམས་འགལ་མེན་པར་ཁྲིམས་དང་འཁྲིལ་ཏེ་གིས་སྦེ་ཁོ་ར་ལག་ལེན་འབད་ཐབས་འདུག་ཟེར་ཞུ་ནི་ལགས། འདི་དང་ཅོག་ར་གཅིག་སྦེ་ང་བཅས་ནཱ་མི་སྡེ་ནང་ལུ་ཨ་ནི་བཟུམ་ཅིག་བཟོ་ཚུགས་པ་ཅིན་ཏེ་ལགས། ཏེ་འདི་ང་བཅས་ར་མཐུན་རྐྱེན་འདི་ག་ར་འདུག་ཟེར་ཞུ་ནི་ལགས། ནཱ་ག་ར་སྐྱེ་བཏུབ་པས་ལེགས་ཤོམ་སྦེ། ཨ་ནི་འདི་མེན་པར་ང་བཅས་ར་ཕྱིར་ཚོང་འབད་བ་ཅིན་ཏེ་དམ་ཟེརཝ་ད་ལུ་མི་སེར་གྱི་འོང་འབབ་སྦེ་བཟོ་ཚུགས་པས། རྒྱལ་ཁབ་ནང་ང་བཅས་ར་ཕྱིར་ཚོང་འབདཝ་ད་ལུ་ཚོང་འབྲེལ་འཐབ་འབདཝ་ད་ལུ་ང་བཅས་ར་རྒྱལ་ཁབ་ལུ་ཡང་འོང་འབབ་བཟོ་ཚུགས་ནི་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་བཟུམ་སྦེ་མི་ཚུ་གིས་སླབ་མིའི་ནང་ཀེ་ཧ་འདི་ཁྲིམས་མཐུན་བཟོ་ད་པ་ཅིན་ཁོང་ལུ་ཕན་ཐོགས་འོང་ཟེར་ཨིནམ་ད་དེ་ཡང་ཁོང་གི་ས་གནས་འདི་ཐག་རིང་ས་འབདཝ་ལས་ཚོད་བསྲེ་གི་ལཱ་འབད་རུང་འོང་འབབ་བཟོ་མི་ཚུགས་པས་ཟེར་ཨིན་མས། ཨ་ཐ་ལའུ་རི་གི་འོག་ཁ། ཀེ་ཧ་འདི་བཙོང་ཆོགཔ་སྦེ་བཟོ་བ་ཅིན་ང་བཅས་ལུ་ཕན་ཐོགས། ཏེ་ནཱ་ལུ་ཚོད་བསྲེ་གི་ལཱ་འབད་རུང་བཙོང་ས་མེདཔ་ལས་འོང་འབབ་བཟོ་མི་ཚུགས་པས། ཏེ་ཀེ་ཧ་འདི་འབད་བ་ཅིན་འོང་འབབ་ཀྱི་གཞི་གསརཔ་ཅིག་འོང་ནི་མས། གོང་བུ་ཨོབ་ཏོར་ནོང་པུ་མ་ལ་ཨན་ཤིན་ཅ། ཧེ་མའི་ལོ་ལྔ་ནང་ལའུ་རི་དང་གསེར་ཐིག་རྒེད་འོག་གི་མི་25་དེ་ཅིག་ཁྲིམས་འགལ་ཐོག་ལས་ཀེ་ཧ་ནག་ཚོང་འཐབ་པའི་གནད་དོན་དང་འབྲེལ་བཟུང་ཡོདཔ་ཨིན་མས། དེ་གཞན་ཧིང་གནམ་བྱཱར་གྱི་སྤྱི་ཚོགས་ནང་དངུལ་རྩིས་བློན་པོ་གིས་གཞུང་གི་ཧོངས་ལས་ཀེ་ཧ་འདི་སྨན་གྱི་དོན་ལུ་ལག་ལེན་འཐབ་ཚུགསཔ་བཟོ་ནི་དང་ཀེ་ཧ་ལས་བརྟེན་པའི་དཔལ་འབྱོར་གྱི་ཁེ་ཕན་སྤྱོད་ནིའི་ཐབས་ལམ་ཚུ་བལྟ་དོ་ཡོདཔ་སྦེ་ཞུ་ཡི། ད་རེས་འཛམ་གླིང་ནང་རྒྱལ་ཁབ་30་དེ་ཅིག་གིས་ཀེ་ཧ་ཚུ་སྨན་གྱི་དོན་ལུ་ལག་ལེན་འཐབ་ཆོགཔ་སྦེ་བཟོ་སྟེ་ཡོདཔ་ཨིན། འཛམ་གླིང་ནང་ཀེ་ཧ་འདི་འཛུགས་སྐྱོང་དང་བཀྲམ་སྤེལ་དེ་ལས་སྤྱོད་ནི་ཚུ་ཁྲིམས་མཐུན་བཟོ་མི་རྒྱལ་ཁབ་དང་པ་ར་སྤྱི་ལོ་2013་ལུ་ཡུ་རུ་ཀུཝའེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཧེ་མའི་ཟླཝ་གི་སྤྱི་ཚེས་14་གི་ཚེ་ཏེ་ཐིམ་ཕུག་ཁ་རི་ཕུག་ལུ་ཨམ་སྲུ་ཅིག་བསད་ཡོད་པའི་གི་གནད་དོན་འདི་རྩོད་གཞི་ཕྱེ་ནི་གི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ད་རུང་ཁྲིམས་སྲུང་འགག་པ་གིས་ཏེ་ཁོང་གིས་ཞིབ་དཔྱད་འབད་མི་དང་ཚེ་འདས་ཨམ་སྲུ་དེ་གི་ཕུངམ་བརྟག་དཔྱད་འབད་མི་གི་སྙན་ཞུ་ཏེ་དེ་བཟུམ་སྦེ་གཞན་མི་སྒྲུབ་བྱེད་ཚུ་ཡང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ཡོདཔ་ཨིན་པས། ཏེ་ཁྲིམས་སྲུང་འགག་པ་གིས་སྐྱེས་ལོ་38་ལང་མི་ཚེ་འདས་ཀྱིས་དགའ་སྟོན་འདི་བྱ་ངན་འབད་ཡོད་པའི་དོགས་པ་ལུ་བརྟེན་ཏེ་སྦེ་ཏེ་ཨམ་སྲུ་དེ་གི་ཕུངམ་འདི་མ་ཐོབ་པའི་ཧེ་མ་ལས་ར་དོ་དམ་ནང་བཞག་ནུག། ད་རུང་ཨམ་སྲུ་དེ་ཏེ་ག་སོབ་མེདཔ་སྦེ་མ་འགྱོ་བའི་ཧེ་མ་འབྲེལ་བ་མཇུག་འདི་ར་ཏེ་མོ་གི་དགའ་སྟོན་འདི་དང་གཅིག་ཁར་ལུ་འཐབ་སྟེ་ཡོདཔ་ཨིན་པས། ཏེ་ཕུངམ་བརྟག་དཔྱད་འབད་མི་གི་སྙན་ཞུ་ནང་ལུ་ཡང་ཨམ་སྲུ་དེ་ཨོལ་ལྐོག་བསྡམ་མི་ལུ་བརྟེན་ཏེ་སྦེ་ཤི་རྐྱེན་བྱུང་ཡོདཔ་ཨིན་རུང་ཏེ་ད་ལྟོ་ཚུན་ཚོད་དོགས་པ་ཡོད་མི་ཕོ་རྒས་དེ་གིས་ཏེ་ཨམ་སྲུ་བསད་མི་དེ་ཁོ་མེན་ཟེར་སླབ་ནུག། ཨིན་རུང་ཏེ་གནད་དོན་འདི་གུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་བསྐྱར་ཞིབ་ཚུ་འབད་དོ་ཡོདཔ་ཨིན་པས། ཨ་རྟག་འབད་བ་ཅིན་བསམ་རྩེ་ཁྲོམ་འདི་ཏེ་ཁུ་སིམ་སི་ཚར་གཅིག་སྦེ་ར་ལུས་དོ་ཡོད་རུང་ཏེ་ད་རེས་བསམ་རྩེ་ཨོ་པཱན་ཟེར་མི་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་དོ་ཡོདཔ་ལས་ཏེ་ཁྲོམ་ཁ་ལུ་མི་ཡང་ཧ་རུ་རུ་བཏང་སྟེ་སྦེ་འཛོམས་དོ་ཡོདཔ་ཨིན་པས། ཏེ་ཕྱི་རུ་ཁམས་ཨ་རྟག་ར་རྩེད་ཐང་ནང་ལུ་ཏེ་ལྟདམོ་བལྟ་མི་སྟོང་ཕྲག་མ་ལངམ་རེ་འཛོམས་དོ་ཡོདཔ་ད་འགྲན་བསྡུར་འདི་ནང་ཁྱིམ་ཚང་རྒྱ་གར་གྱི་ཏེ་ཁྲོམ་ཁ་ལས་སྡེ་ཚན་གཉིས་བརྩིས་ཏེ་སྦེ་སྡེ་ཚན་13གྱིས་གྲལ་ཁར་གཏོགས་དོ་ཡོདཔ་ཨིན་པས། རྩེད་འགྲན་ཚུ་འགོ་བཙུགསཔ་དང་བསྟུན་ཏེ་སྐད་རྐྱབ་མི་འདི་རྐང་རྩེདཔ་ཚུ་རྐྱངམ་ཅིག་མེན་པར་ལྟདམོ་བལྟ་མི་ཚུ་གིས་ཡང་སྐད་རྐྱབ་སྟེ་ཁོང་ར་གིས་གདམ་ཁ་རྐྱབ་སྟེ་ཡོད་མི་སྡེ་ཚན་དེ་ལུ་རྒྱབ་སྐྱོར་འབདཝ་ཨིན་མས། ཏེ་བསམ་རྩེ་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་མི་ལོ་ལྟར་གྱི་འགྲན་བསྡུར་འདི་ལུ་བསམ་རྩེ་ལུ་སྡོད་མི་ཚུ་གིས་དང་སྣང་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། རྩེད་འགྲན་ཚུ་བལྟ་བར་ས་ཐག་རིང་ས་བསྟན་འབྲུག་དང་རྡོ་ར་ཁ་ལས་ཡང་མི་ཚུ་འོང་དོ་ཡོདཔ་ཨིན་མས། ཏེ་དེ་གི་ནང་ལས་ཡང་འགྲན་བསྡུར་དེ་ནང་ལུ་རྒྱ་གར་ལས་སྡེ་ཚན་གཉིས་ཀྱིས་གྲལ་ཁར་གཏོགས་དོ་ཡོདཔ་ལས་ཧེང་སྐལ་ར་སྤྲོ་བ་ཆེ་ཏོག་ཏོ་ཅིག་ལུ་འགྱུར་ཡོདཔ་ཨིན་མས། आज हामी भुटानमा खेल्न ང་བཅས་ནཱ་ལུ་འགྲན་བསྡུར་ནང་གྲལ་ཁར་གཏོགས་པར་འོང་ཡི། ཏེ་མི་སེར་ཚུ་ལས་ངོས་ལེན་ལེགས་ཤོམ་སྦེ་ཐོབ་སྟེ་ཡོདཔ་ལས་སེམས་དགའ་ཡི། ཏེ་རྩེད་རིགས་འདི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་ཧེང་སྐལ་ར་ཡར་དྲག་བཏང་ཚུགས་པའི་རེ་བ་ཡོད། ང་ར་གི་ཊིམ་འབད་བ་ཅིན་མར་རྒྱ་གར་ནང་ལས་རྩེད་འགྲན་འབད་མི་ཁོང་ཧ་ཡར་ནང་ལུ་པླེ་ཡརསི་གཉིས་དང་སི་ཀིམ་ལས་ཁོང་ལྔ་དེ་ཅིག་འཁྱིད་འབག་ཡི་ཟེར་ཞུ་དོ་ལགས། ཏེ་ད་རིས་ད་རྩེད་འགྲན་ནང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་རིས་འབད་བ་ཅིན་ད་ལྟདམོ་བལྟ་མི་འདི་ཚུ་འབད་རུང་གནམ་མེད་ས་མེད་ཀྲའུཌ་འབོར་ཆེ་ཏོག་ཏོ་སྦེ་འདི་ཏེ་ཨ་ནི་ག་ར་ལུ་ཏེ་ནཱ་རྫོང་ཁག་བསམ་རྩེ་རྫོང་ཁག་ལུ་ཡང་ག་ར་ང་བཅས་རའི་ཧོངས་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་དོ་ལགས། རྫོང་ཁག་གི་ཧོངས་ལས་འགྲན་བསྡུར་འགོ་འདྲེན་འཐབ་དགོ་མི་འདི་གཙོ་བོ་ར་ས་གནས་ཀྱི་མི་ཚུ་ལུ་དགའ་སྤྲོ་འབྱུང་བཅུག་ནི་དང་རྫོང་ཁག་ནང་ལུ་རྩེད་རིགས་གོང་འཕེལ་བཏང་ནི་གི་དོན་ལུ་ཨིན་མས། ང་བཅས་ཀྱིས་འགྲན་བསྡུར་འདི་འགོ་བཙུགས་ཏེ་སྦེ་ཉིནམ་15དེ་ཅིག་ཡར་སོ་ཡི་ཞུ་ནི། ད་རུང་ད་ལས་ཕར་ཏེ་མཇུག་བསྡུ་ནི་གི་དོན་ལུ་ཉིནམ་20དེ་ཅིག་འགོར་ནི་མས་ཟེར་ཞུ་ནི། ཏེ་བསམ་རྩེ་རྫོང་ཁག་ནང་ལུ་དུས་ཅི་འབདཝ་ད་ལུ་རྐང་རྩེད་ཀྱི་ཏེ་རྐང་རྩེད་ཕུཊ་བོལ་འདི་ཏེ་ཨ་རྟག་དང་མ་འདྲཝ་སྦེ་ར་འགོ་འདྲེན་འཐབ་ནུག་ཟེར། ཏེ་དེའི་ཐོག་ཁ་ལུ་ཏེ་རྐང་རྩེད་ཀྱི་སི་ཊེན་ཌརཌ་ཞུ་མི་ཏེ་སྤུས་ཚད་འདི་ཏེ་ན་ཧིང་དང་ཕྱདཔ་ད་དུས་ཅི་ཏེ་གནམ་མེད་ས་མེད་རྩེད་འགྲན་པ་འབད་དེ་འབད་རུང་གནམ་མེད་ས་མེད་ལེགས་ཤོམ་འདུག་ཞུ་ནི། ད་རེས་འགྲན་བསྡུར་འདི་སྡེ་ཚན་གྱི་དབྱེ་ཁག་སྦེ་རྩེད་དོ་ཡོདཔ་ད་དེ་ནང་ལས་སྡེ་ཚན་བརྒྱད་ཀྱིས་ཀོ་ཊར་ཕའི་ནལ་ནང་ལུ་ལྷོད་ནི་ཨིན་མས། ཏེ་འགྲན་བསྡུར་འདི་ཤུལ་མའི་ཟླཝ་ནང་ལུ་མཇུག་བསྡུ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་ཟླ་བཞི་ཚེས་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་ཏེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ཕྱོགས་ཁ་ཐུག་ལུ་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་བརྒྱད་པའི་ཚེས་5ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ཐོག་བཀབ་ནི་དང་དརཔ་འཕྱག་ནི། ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དང་ཏེ་དྲོ་པ་ཆུ་ཚོད་7དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་བརྒྱད་པའི་ཚེས་6གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི། ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལས་སྦེ་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་གསོལ་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་7དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་ཏི་རུ་108500སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་777-37319གི་ནང་ལུ་འབྲེལ་བ་འཐབ་གནང་ཟེར་མས། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་སྦེ་ཤོག། མེ་ཏོག། ཨོ་མེ་ཏོག། མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རེནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གངས་ཅན་གྱི་རྒྱལ་ཁབ་འདི་བྱང་ཕྱོགས་ལུ་རྒྱ་ནག་དང་ལྷོ་ཕྱོགས་ལུ་རྒྱ་གར་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ཨིན། སྤྱི་ལོ་1960ལས་ཚུར་ལོ་ལྔའི་གོང་འཕེལ་འཆར་གཞི་འགོ་དང་པ་འགོ་བཙུགས་ཞིནམ་ལས་རྒྱལ་ཁབ་ཀྱི་མི་སྡེ་དང་དཔལ་འབྱོར་གྱི་གོང་འཕེལ་ཚུ་རྒྱ་ཆེ་དྲགས་སྦེ་འགྱོ་སྟེ་མི་ལོ་60དེ་ཅིག་འགྱོ་དོ་ཡོདཔ་ཨིན། གློག་མེའི་ལས་འགུལ་དང་ལྟ་བཤལ། བཟོ་གྲྭ་དང་བཟོ་སྐྲུན། དེ་ལས་ཞབས་ཏོག་དང་བཟོ་གྲྭ་ཆུང་བའི་གོང་འཕེལ་ཚུ་གལ་ཆེ་དོ་བཟུམ་སྦེ་ར་རྒྱལ་ཁབ་ནང་ལུ་འཚོ་བ་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་སྒྲུབ་ཐབས་ལུ་སོ་ནམ་དང་སྒོ་ནོར་གོང་འཕེལ་གྱི་དོན་ལུ་གཙོ་རིམ་སྒྲིག་དགོཔ་འདི་ཡང་གལ་གནད་ཆེ་ཤོས་ཅིག་ཨིན། འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་ལས་འགུལ་ལེ་ཤ་ཡོད་པའི་གྲས་ལས་ཁག་ཆེ་ཤོས་དང་ཕན་ནུས་ཅན་ཅིག་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་ལས་འགུལ་འདི་ཨིན། ཞི་ཚོགས་འདི་གི་ནང་ལུ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་བང་ལ་དེཤ། བྷུ་ཊཱན། ཀེམ་བོ་ཌི་ཡ། ལའོ། ཨིན་ཌོ་ནེ་ཤི་ཡ། ཀིར་གིས་སི་ཐཱན། མོང་གོ་ལི་ཡ། མི་ཡན་མར། ནེ་པཱལ། ཕི་ལི་པིནསི། ཤྲི་ལང་ཀ། ཐའི་ལེནཌ། ཨུཛ་བེ་ཀི་སི་ཐཱན། ཝི་ཡེཊ་ནམ་དང་ཀོ་རི་ཡ་ཚུ་ཚུད་དེ་ཡོདཔ་ཨིན། ཞི་ཚོགས་འདི་སྤྱི་ལོ་2009ལུ་ཀོ་རི་ཡ་གཞུང་གིས་འགོ་བཙུགས་ཞིནམ་ལས་ཚུར་ལུང་ཕྱོགས་ནང་ལུ་ཡུན་བརྟན་ཅན་གྱི་སོ་ནམ་དང་དཔལ་འབྱོར་གོང་འཕེལ་ཡར་རྒྱས་གཏང་ཐབས་ལུ་འཐུས་མི་རྒྱལ་ཁབ་ཚུ་གི་བར་ན་ལུ་གྲོས་བསྟུན་དང་འབྲེལ་གཏོགས་འབད་སའི་ས་གོ་མེད་ཐབས་མེདཔ་ཅིག་ལུ་གྱུར་ཏེ་ཡོདཔ་ཨིན། འབྲུག་རྒྱལ་ཁབ་འདི་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་ཞི་ཚོགས་ཀྱི་འཐུས་མི་རྒྱལ་ཁབ་སྦེ་སྤྱི་ལོ་2016ཨིན་ཟླ་ལྔ་པའི་ནང་འཛུལ་ཞུགས་འབད་དེ་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གི་འགོ་འདྲེན་ཐོག་ལུ་ད་ལྟོ་ཚུན་ཚོད་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་ཞི་ཚོགས་ཀྱི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་ལས་འགུལ་ཁག་བཞི་དེ་ཅིག་གཞི་བཙུགས་འབད་བའི་བསྒང་ཡོད་པའི་ཁར་ལས་འགུལ་ཁག་11དེ་ཅིག་མཇུག་བསྡུ་སྟེ་ཡོདཔ་ཨིན། ལས་འགུལ་འདི་ཚུ་ཡང་ག་ར་ཞི་ཚོགས་འདི་གི་དམིགས་ཡུལ་དང་འཁྲིལ་ཏེ་གཞི་བཙུགས་འབད་དེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་ཞི་ཚོགས་ཀྱི་ལས་འགུལ་འདི་གིས་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་དགོས་མཁོ་ཅན་གྱི་ལས་སྣ་ཚུ་ག་ར་ཆ་ཚང་སྦེ་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་ས་གཞི་འཛིན་སྐྱོང་དང་སོན་རིགས་སྤུས་ཚད་དེ་ལས་སོ་ནམ་ཐོན་སྐྱེད་ཡར་རྒྱས་གཏང་ནིའི་ཐབས་ཤེས་དང་བཟའ་འཐུང་ཟས་བཅུད་ཀྱི་ཞིབ་འཚོལ་ཚུ་འབད་དེ་ཡོདཔ་ཨིན། སོ་ནམ་གོང་འཕེལ་དང་འབྲེལ་བའི་ལཱ་དང་བྱ་བ་ག་ཅི་ར་འབད་རུང་དེ་གི་མ་ས་གཞི་འདི་ཨིན། སྤུས་ཚད་དང་ནུས་ཤུགས་ཅན་གྱི་ས་གཞི་འདི་སོ་ནམ་གྱི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་དགོས་མཁོ་ཆེ་ཤོས་ཅིག་ཨིན། དེ་འབདཝ་ལས་ས་གཞི་གི་སྤུས་ཚད་དང་བདེ་ཁམས་འདི་སོ་ནམ་གོང་འཕེལ་གྱི་དོན་ལུ་གལ་གནད་ཆེ་བའི་གཞི་རྩ་ཚུ་གི་གྲས་ལས་རྩ་ཅན་ཅིག་འབདཝ་ལས་ས་གཞིའི་སྤུས་ཚད་ཡར་རྒྱས་གཏང་ནིའི་ཐབས་ཤེས་དང་ཞིབ་འཚོལ་མ་འདྲཝ་འགོ་འདྲེན་འཐབ་ནིའི་དོན་ལུ་ལས་འགུལ་འདི་གིས་རྒྱབ་སྐྱོར་འབད་དེ་ཡོདཔ་ཨིན། ཨ་ཕ་སི་ང་བཅས་ཀྱི་ལས་འགུལ་འདི་གིས་སྦེ་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལུང་ཕྱོགས་དང་དེ་ལས་རྒྱལ་ཁབ་ཀྱི་གནས་ཚད་ཁར་ལུ་ཏེ་ས་གི་དཔེ་མཚོན་འདི་ཚུ་ལེན། དེ་ལས་དབྱེ་ཞིབ་དང་ཞིབ་འཚོལ་འབད། དེ་ལས་ང་བཅས་ཀྱིས་ས་ཁྲ་བཟོ་སྟེ་སྦེ་ད་ལྟོ་འབྲུག་རྒྱལ་ཁབ་ཀྱི་ས་ཁྲ་འདི་ཕར་འཛམ་གླིང་སྤྱི་ཚོགས་ཀྱི་ཏེ་སའི་ས་ཁྲ་ནང་ཡང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལས་འགུལ་འདི་གི་རྒྱབ་སྐྱོར་ལས་བརྟེན་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་དང་དེ་གི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་ས་གཞིའི་སྤུས་ཚད་དང་བདེ་ཁམས་སའི་བཅུད་དང་དབྱེ་བ་ཚུ་ལེགས་ཤོམ་སྦེ་ཧ་གོ་ཚུགས་ནི་ཨིནམ་ལས་དེ་གིས་སྦེ་མི་སེར་སོ་ནམ་པ་ཚུ་ལུ་ཕན་ཐོགས་ནི་ཨིན་པའི་ཁར་འཆར་གཞི་དང་སྲིད་བྱུས་བརྩམ་མི་ཚུ་གི་དོན་ལུ་ཡང་ཕན་ནུས་ཆེ་ནི་ཨིན་མས། སོ་ནམ་ཐོན་སྐྱེད་ཡར་རྒྱས་གཏང་ཐབས་ལུ་དེ་གི་གཞི་རྩ་འདི་ས་གཞི་ཁག་ཆེཝ་ཨིན་རུང་ས་ཁར་བཏབ་པའི་སོན་ཡང་སྤུས་ཚད་ཅན་དང་ནུས་ཤུགས་ཡོདཔ་བཟོ་དགོཔ་འདི་གལ་ཆེ། དེ་འབདཝ་ལས་སོ་ནམ་གྱི་ཐོན་སྐྱེད་དང་གྲུབ་འབྲས་འབོར་ཆེ་ཏོག་ཏོ་དང་འོང་འབབ་ཅན་བཟོ་ཐབས་ལུ་སོན་རིགས་ཡར་རྒྱས་གཏང་དགོཔ་ཁག་ཆེཝ་ལས་ལས་འགུལ་འདི་གི་ནང་གསེས་དགོས་མཁོ་དང་རིན་ཐང་ཅན་དེ་ལས་ནུས་ཤུགས་ཅན་གྱི་སོན་རིགས་བཀྲམ་སྤེལ་འབད་དེ་ཡོད་པའི་ཁར་དེང་སང་སོ་ནམ་གྱི་འཕྲུལ་ཆས་མ་འདྲཝ་ཚུ་རྒྱལ་ཁབ་ནང་ལུ་ངོ་སྤྲོད་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་སེར་སོ་ནམ་པ་ཚུ་གི་དོན་ལུ་ནུས་ཤུགས་ཅན་གྱི་ལོ་ཐོག་གི་སོན་རིགས་བཀྲམ་སྤེལ་འབད་ཐོག་ལས་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་དྲག་གཏང་ནི་ལུ་ཁེ་ཕན་ཆེ་སྟེ་ཡོདཔ་ཨིན། ལྷག་པར་དུ་ལས་འགུལ་འདི་གིས་གེ་ཛ་དང་ཀར་གྱི་རིགས་གསརཔ་ཚུ་ངོ་སྤྲོད་འབད་ཐོག་ལས་སོ་ནམ་གྱི་ཐོན་སྐྱེད་ཡར་རྒྱས་གཏང་ཚུགས་ནི་ཨིན་མས། འདི་གི་འཕྲོ་མཐུད་དེ་ལས་འགུལ་འདི་གིས་སོ་ནམ་གྱི་སོན་རིགས་ཡར་དྲག་གཏང་ཐབས་ཀྱི་ཆ་ཤས་གཅིག་འདི་ནད་འབུབ་མེད་པའི་ཀེ་བ་གི་སོན་རིགས་འགོ་བཙུགས་མི་འདི་ཨིན། འདི་ཡང་ཆུ་འཐེན་འཕྲུལ་རིག་ལས་བཟོ་ཡོད་པའི་ཀེ་བ་གི་སོན་འདི་ཚུ་ནད་འབུབ་མེདཔ་བཟོ་སྟེ་གི་སྦེ་ཀེ་བ་གི་ལཱ་ཚུ་ཡུན་བརྟན་དང་ཐོན་སྐྱེད་སྦོམ་ཤོས་ཅན་བཟོ་སྟེ་མི་སེར་སོ་ནམ་པ་གི་འོང་འབབ་འདི་ཡར་སེང་གཏང་ནི་ལུ་ཕན་ཐོགས་བྱུང་སྟེ་འདུག། ཏེ་ད་ང་བཅས་ཨ་ནཱ་ལུ་ཡོདཔ་ཅིག་རྫས་སྦྱོར་ཧམ་པ་14་དེམ་ཅིག་བླུག་དགོ་ལགས་ཨ་ནཱ་ལུ། ཏེ་ཨ་ནི་རྫས་སྦྱོར་ཧམ་པ་14་འདི་ཚུ་ང་བཅས་ཕྱི་རྒྱལ་ཁབ་ནང་ལས་མཁོ་མངགས་འབད་དགོ་ལགས། ཕར་ལས་ཉོ་དགོ། ཏེ་ཕར་ལས་ཉོ་དགོཔ་ད་ལུ་ཏེ་ང་བཅས་མ་དངུལ་གྱི་དཀའ་ངལ་ཡོད། ཏེ་ཨིན་རུང་ཏེ་ད་ཨ་ཕ་སི་ལས་འགུལ་གྱི་ཁ་ཐུག་ལས་ཏེ་ང་བཅས་ལུ་མ་དངུལ་འདི་ཚུ་རྒྱབ་སྐྱོར་ལེགས་ཤོམ་སྦེ་གནང་སྦེ་སྦེ་ཏེ་ང་བཅས་ཀྱིས་རྫས་སྦྱོར་འདི་ཚུ་ཡང་དུས་ཚོད་ཁར་ཐོབ་སྦེ་སྦེ་ཏེ་ང་བཅས་ཀྱིས་ཨ་ནི་ཨེ་རོ་པོ་ནིཀ་འགོ་བཙུགས་ནི་ནང་ལུ་ལེགས་ཤོམ་སྦེ་ཕན་ཐོགས་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ས་གཞི་རིན་ཐང་ཅན་གུ་སྤུས་ཚད་ཅན་གྱི་སོན་ཅིག་བཏབ། འདི་གི་རེ་བ་འདི་ས་གཞི་འདི་ལས་སྐྱེ་བའི་ལོ་ཐོག་འདི་ལེགས་ཤོམ་དང་སྒྲིང་སྒྲིང་ཅིག་སྦེ་སྐྱེ་ཚུགས་པའི་རེ་བ་ཨིན། དེ་འབདཝ་ལས་ལས་འགུལ་འདི་གིས་མར་ས་གཞི་ལས་འགོ་བཙུགས་སོན་རིགས་དང་དེ་ལས་གྲུབ་པའི་སྔོ་ཤིང་ནུས་ཤུགས་ཅན་བཟོ་ནི་གི་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་རྒྱས་གཏང་ནིའི་དོན་ལུ་སྤུས་ཚད་ཅན་གྱི་ལོ་ཐོག་སྔོ་ཤིང་གི་རིགས་འདི་ཁག་ཆེ་ཤོས་ཅིག་ཨིན། ཨར་ཨེན་ཨར་དང་ཨ་ཕ་སི་གི་གྲོགས་རམ་གྱི་ཐོག་ལས་སྦེ་ད་ཨ་ནི་ད་ལྕངམ་ལེགས་ཤོམ་མིན་འདུག་ཟེར་སླབ་སྦེ་སྦེ་ལྕངམ་གྱི་གྲོགས་རམ་ཚུན་ཚོད་ར་གནང་ཡི་ལགས། དེ་ལས་སྤྱི་ལོ་2021ལྷོད་པའི་སྒང་ལས་ང་ལུ་འདི་ད་ཨ་ནི་ཨ་ཕ་སི་གི་ཧོངས་ལས་ཊེཀ་ནི་ཀལ་སཔོརཊ་ལགས། ད་གི་རིན་ཧའུསི་གནང་ཡི། དེ་ལས་ང་ལུ་སིཌ་ལིངསི་གནང་ཡི། དེ་ལས་ཨ་ནི་ཌིཔ་ཝ་ཊར་ཨི་རི་གེ་ཤཱན་གྱི་ཐོན་ཁུངས་འདི་ཚུ་ནཱ་ག་ར་གནང་སྦེ་སྦེ་ད་འདི་ང་གིས་ཊོ་མེ་ཊོ་གི་ཕར་མིང་འབད་བ་ཅིན་ཡོདཔ་ཅིག་ལཱརཇ་སི་ཀེལ་ནང་ལུ་འབད་ཚུགས་པའི་གི་ཨ་ནི་ད་ལྷོད་ཅི་ཟེར་ཞུ་ནི་ཨིན་ལགས། སྤྱི་ལོ་2019ལུ་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ལས་འགུལ་འདི་གི་རྒྱབ་སྐྱོར་ཐོག་ལས་བླམ་བེན་ད་གི་རིགས་མ་འདྲཝ་ཚུ་གཞི་བཙུགས་འབད་དེ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་ཡོདཔ་ཨིན། སོན་མ་འདྲཝ་མ་འདྲཝ་དེ་ལས་བླམ་བེན་ད་ལེགས་ཤོམ་འདི་ག་ཡོདཔ་ཨིན་ན་ཨ་ནི་འདི་ཚུ་རྒྱབ་སྐྱོར་འབད་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་པྲོ་ཇེཀཊ་གི་ཨ་ཕ་སི་གི་མེན་ཨ་ནི་ཨོབ་ཇེཀ་ཊིབ་འདི་ལགས། ང་བཅས་ཀྱི་ཨ་ནི་ཕར་གཡུས་ཁ་གི་མི་འདི་ཚུ་ཡང་འབོ་སྦེ་ཧ་ལམ་ཅིག་འབོ་སྦེ་དེ་ལས་ཁོང་འདི་ཚུ་ལུ་ཨིང་ལིཤ་ནང་ཨིང་སྐད་ནང་འབད་བ་ཅིན་ཨ་ནི་Participatory Variety Evaluation or Selection ཟེར་སླབ་འོང་ལགས། ཨ་ནི་སེ་ལེག་ཤཱན་ནང་ཧམ་པ་30ནང་ལས་ང་བཅས་ཀྱིས་ཞིབ་དཔྱད་འབདཝ་ད་ག་དེ་ལེགས་སྦེ་ག་ནི་སེ་ལེཀཊ་འབད་འབདཝ་ཨིན་ལགས། ད་ལྟོ་ང་བཅས་ཀྱིས་ཨ་ནི་ཧམ་པ་གསུམ་དེ་ཅིག་འདི་ད་ལྟོ་སེ་ལེཀཊ་འབད་དེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་སེ་ལེཀཊ་འབད་མི་འདི་ད་ལྟོ་ང་བཅས་ཀྱིས་ཀོ་མར་ཤལ་པྲོ་ཌག་ཤཱན་ནང་ཕར་མརསི་ལུ་བྱིན་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ཀྱི་ཚོད་བསྲེ་རིགས་སྣ་ཡར་རྒྱས་གཏང་ནིའི་འཕྲུལ་རིག་ཡང་གཞི་བཙུགས་འབད་དེ་ཡོདཔ་ཨིན། འདི་གིས་སྦེ་ཚོད་བསྲེ་གི་སྔོ་ཤིང་ཚུ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་སོ་ནམ་པ་ཚུ་གི་ཐོན་སྐྱེད་དང་འོང་འབབ་ཡར་སེང་གཏང་ཚུགས་ནི་ཨིན་པས། ས་གཞི་དང་སོན་དེ་ལས་སྔོ་ཤིང་ཚུ་ཁག་ཆེ་དོ་བཟུམ་སྦེ་ར་བཟའ་འཐུང་ཉེན་སྲུང་གི་དོན་ལུ་སྔོ་ཤིང་གི་རིགས་ཚན་ཚུ་ཡུན་བརྟན་གྱི་ཐོག་ལུ་ལག་ལེན་འཐབ་དགོཔ་འདི་ཡང་གལ་ཆེ། ལས་འགུལ་འདི་གིས་སྔོ་ཤིང་གི་རིགས་ཚན་སྣ་ཚོགས་ཚུ་ཡུན་བརྟན་ཅན་སྦེ་ལག་ལེན་འཐབ་ནི་གི་ལམ་ལུགས་ཅིག་ཡང་འགོ་བཙུགས་ཏེ་ཡོདཔ་ཨིན། འདི་གིས་སྦེ་ནད་གཞི་དང་ནད་འབུབ་དེ་ལས་གནམ་གཤིས་འགྱུར་བ་ཚུ་གི་གནོད་པ་བཀག་ཚུགས་པའི་ལོ་ཐོག་གི་རིགས་མ་འདྲཝ་ཚུ་གོང་འཕེལ་གཏང་ནི་ལུ་ཕན་ཐོགས་འབྱུང་ནི་ཨིན་པས། ང་བཅས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་གིས་སྦེ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་སྐྱེ་ལྡན་རིགས་སྣ་ཡང་ན་ལོ་ཐོག་གི་རིགས་རྣམ་པ་སྣ་ཚོགས་ད་གཡུས་ཁ་ལས་ཕར་འགྱོ་སྦེ་ང་བཅས་བརྟག་དཔྱད་འབད་དེ་གིས་སྦེ་དེ་ལས་ང་བཅས་ཀྱིས་སོན་གྱི་སྤུས་ཚད་འདི་ཚུ་བསྡུ་ལེན་འབད་དེ་གིས་སྦེ་ང་བཅས་ཀྱིས་ནཱ་སོན་ཁང་ནང་ལུ་ཇིན་བེངཀ་ནང་ལུ་ད་ཡུན་བརྟན་གྱི་ཐོག་ལས་ལག་ལེན་འཐབ་ནི་གི་དོན་ལས་ང་བཅས་ཀྱིས་ཀོན་ཛར་བེ་ཤཱན་སྲུང་སྐྱོབ་འབད་ནི་ཡོད་ལགས། ཨ་ཕ་སི་གི་རྒྱབ་སྐྱོར་གྱི་ཐོག་ལས་through the project called Integrated Management for PGR ཟེར་མི་ཏེ་ཨ་ནི་པྲོ་ཇེཀཊ་གི་ཐོག་ལས་ང་བཅས་ལུ་རྒྱབ་སྐྱོར་ལེ་ཤ་གནང་ཡི་ཟེར་ཞུ་ནི་ལགས། སོན་གྱི་རིགས་རྣམ་པ་སྣ་ཚོགས་འདི་ད་ང་བཅས་ཀྱིས་ནཱ་ཇིན་བེངཀ་ནང་འཕྲུལ་ཆས་ནང་བཞག་པའི་སྒང་ལས་ལོ་གཅིག་གི་རྒྱབ་ལས་སོན་བཏབ་སྟེ་འབད་སོ་ཅི་རུང་སྐྱེ་འོང་། ལོ་ལྔ་གི་རྒྱབ་ལས་བཏབ་སྟེ་འབད་སོ་ཅི་རུང་སྐྱེ་འོང་། ལོ་100གི་རྒྱབ་ལས་བཏབ་སྟེ་འབད་སོ་ཅི་རུང་སྐྱེ་ཆོག་ཆོག་སྦེ་སྡོད་འོང་ཟེར་ཞུ་ནི་ལགས། དེ་གིས་ཡང་མ་ཚད་ལས་འགུལ་འདི་གིས་མཐུན་འབྲེལ་གཞི་ཚོགས་ཀྱི་མངའ་འོག་ལུ་ཡོད་པའི་འཐུས་མི་རྒྱལ་ཁབ་ཚུ་ནང་འཇོན་ཐང་ཅན་གྱི་སྔོ་ཤིང་གི་རིག་ཚན་ཚུ་འཛིན་སྐྱོང་འཐབ་ནི་ལུ་ཡང་ལྷན་ཐབས་འབད་ནི་ཨིན་པའི་ཁར་ཐབས་རིག་མ་འདྲཝ་གི་སྒོ་ལས་སྔོ་ཤིང་གི་རིག་ཚན་ཚུ་ཡུན་བརྟན་ཅན་ཅིག་སྦེ་ལག་ལེན་འཐབ་ནི་དང་ཉེན་སྲུང་འབད་ནི་ལུ་ཡང་ཕན་རླབས་ཆེ་ནི་ཨིན་པས། ཨ་ནི་མེ་ཤིན་འདི་ང་བཅས་ཀྱིས་ལགས་ཨ་ཕ་སི་གི་བ་ཇེཊ་གིས་སྦེ་ཉོ་ཉོཝ་ཨིན་ལགས། ང་བཅས་སོན་སྐམ་ས་ལུ་ཨ་ནི་བཟུམ་མེ་ཤིན་དགོ་པས་ཟེར་སླབ་སྦེ་ཨ་ཕ་སི་གིས་ཁོང་གིས་ཏི་རུ་བྱིན་མ་དངུལ་ཁོང་གིས་བྱིན་བྱིནམ་ལས་ཁོང་གིས་རོགས་རམ་གནང་། དེ་ལས་ང་བཅས་ཀྱིས་མཁོ་སྤྲོད་འབད་སྦེ་ནཱ་ད་ལྟོ་ལག་ལེན་འཐབ་དོ་ལགས། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་ལུ་དཀའ་ངལ་དང་གདོང་ལེན་སྦོམ་ཤོས་ཅིག་འདི་ལོ་ཐོག་ཚུ་ལུ་གནོད་སྐྱོན་རྐྱབ་མི་ནད་གཞི་དང་ནད་འབུཔ་མ་འདྲཝ་ཚུ་ཨིན། ས་གཞི་བཅུད་ཅན་གུ་ལུ་སོན་རིགས་སྤུས་ཚད་ཅན་ཅིག་བཙུགས། དེ་ལས་བརྟེན་པའི་ལོ་ཐོག་གི་སྔོ་ཤིང་ནུས་ཤུགས་ཅན་ཅིག་ལུ་འགྱུར་སོང་རུང་འབྲས་བུ་ཚོགས་ནི་རེམ་ད་ནད་དང་འབུཔ་གིས་ཐལ་བར་བརླག་བཏང་པ་ཅིན་ཁུངས་མེདཔ་འགྱོ་ནི་ཨིན་པའི་ཚ་གྱང་ལུ་ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ནང་འཁོད་ལུ་ལོ་ཐོག་ལུ་གནོད་པའི་ནད་དང་འབུཔ་ཚུ་དོན་སྨིན་ཅན་ཅིག་སྦེ་འཛིན་སྐྱོང་འཐབ་ནི་གི་དོན་ལུ་མཉམ་འབྲེལ་གྱི་འབྲེལ་མཐུད་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ཏེ་ང་བཅས་ད་ལྟོ་ཨ་ནི་ཨ་ཕ་སི་གི་པྲོ་ཇེཀཊ་ཀྱི་དམིགས་ཡུལ་གསུམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ཀྱིས་ད་རྒྱ་ནང་ཧོ་པར་སླབ་མི་ཅིག་ཡོདཔ་ལགས། འབུཔ་འདི་ཨ་ནི་ཧོ་པར་འདི་རིགས་ག་དེམ་ཅིག་ཡོདཔ་ཨིན་ན་ཨ་ནི་ཅིག་བལྟ་དོ་ཞུ་ནི་ལགས། དབྱིན་ལོ་འབད་བ་ཅིན་2018ནང་ཨ་ནི་ཕོལ་ཨརམ་ཝརམ་སླབ་མི་མེདཔ་སོང་ཐོན་ཟེར་ཞུ་ནི་ལགས། ཨ་ཕ་སི་པྲོ་ཇེཀཊ་ཀྱིས་སྦེ་ད་ཨ་ནི་འབུཔ་འདི་ག་དེ་སྦེ་བཀག་ཐབས་འབད་ནི་ཨིན་ན་ཨ་ནི་ལཱ་ཅིག་འབད་དོ་ཟེར་ཞུ་ནི་ཨིན་ལགས། ད་ཨརམ་ཝརམ་གྱི་ཕོ་འདི་ནམ་ཐོན་དོ་ག་ཨ་ནི་ཅིག་བལྟ་དོ་ཞུ་ནི་ལགས། ད་ཨ་ནི་འདི་ག་དེ་སྦེ་བལྟ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཕེ་རོ་མོན་ཊེབ་སླབ་མི་འདི་ང་བཅས་ཡུསི་འབད་དོ་ཞུ་ནི་ལགས། ཏེ་ཨ་ནི་ཕེ་རོ་མོན་ཊེབ་འདི་ང་བཅས་མར་ཨིན་ཌི་ཡ་ལས་འབག་སྟེ་གིས་སྦེ་ང་བཅས་ནཱ་ལོ་གཉིས་ཡར་སོ་ཡི་ལགས། ཨ་ནི་སྦེ་སྦེ་ཨ་ནི་ནམ་ཐོན་དོ་ག་ཏེ་ནམ་སྨན་བཏུབ་པ་ཅིན་རྐྱབ་ནི་ག་ཨ་ནི་གིས་སྦེ་འབད་དོ་ཞུ་ནི་ལགས། མཉམ་འབྲེལ་མཐུད་སྦྲེལ་འདི་གིས་ལོ་ཐོག་གི་ནད་གཞི་དང་ནད་འབུཔ་གི་སྐོར་ལས་རྒྱལ་ཁབ་གཅིག་གིས་གཅིག་ལུ་གནས་ཚུལ་དང་གོ་བརྡ་དུས་ཚོད་ཁར་སྤེལ་ཚུགས་ཏེ་འདི་དང་འབྲེལ་བའི་གདོང་ལེན་དང་གྲ་སྒྲིག་འབད་ནི་ལུ་ཕན་ཐོགས་འབྱུངམ་ལས་ལོ་ཐོག་ཚུ་ནད་དང་འབུཔ་ཚུ་ལས་ཉེན་སྲུང་འབད་ནི་དང་ཡུན་བརྟན་བཟོ་ནི་ལུ་ཁེ་ཕན་འབྱུང་སྟེ་ཡོདཔ་ཨིན། སོ་ནམ་གྱི་ཐོན་སྐྱེད་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་ཐོན་སྐྱེད་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། སོ་ནམ་གྱི་ཐོན་སྐྱེད་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་ཐོན་སྐྱེད་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། དེ་བཟུམ་མའི་མཐུན་རྐྱེན་མེད་པ་ཅིན་ལོ་ཐོག་གི་ཐོན་སྐྱེད་ཚུ་ག་དེ་ཅིག་འབོར་ཆེ་ཏོག་ཏོ་སྦེ་ཡོད་རུང་སུལ་དང་ཚདཔ་འབུཔ་དང་སེམས་ཅན་ཚུ་གིས་གནོདཔ་བཀལ་ཏེ་འོང་འབབ་དང་ཐོན་ཁུངས་མེདཔ་བཟོ་དོ་ཡོདཔ་ལས་ལས་འགུལ་འདི་གིས་ས་གཞི་གི་སྤུས་ཚད་ཡར་རྒྱས་གཏང་ནི་ལས་འགོ་བཙུགས་ཏེ་མཇུག་ལོ་ཐོག་བསྡུ་ཚར་བའི་ཤུལ་ལུ་གནོད་སྐྱོན་མེད་པར་ས་བཞག་ནི་གི་འཕྲུལ་རིག་དང་ཡུན་བརྟན་གོང་འཕེལ་གཏང་ནི་ལུ་རྒྱབ་སྐྱོར་འབད་དེ་ཡོདཔ་ཨིན། ཨེཕ་ཨར་སི་འདི་ཏེ་ནམ་ལས་འགོ་བཙུགས་བཙུགསཔ་སྨོ་ཟེར་བ་ཅིན་གནམ་ལོ་2019ལུ་འགོ་བཙུགས་ཡི་ཟེར་ཞུ་ནི་ལགས། དང་པ་ཊེ་ནིང་ག་ཅི་སྐོར་ལས་ཅིག་ཨིན་སླབ་པ་ཅིན་ཁོ་ར་གིས་ཧིང་སངས་ས་ག་དེ་སྦེ་བཟོ་དགོཔ་ཨིན་ན་ལགས། ཨ་ནི་ཅིག་བཟོ་ཡི་ཟེར་ཞུ་ནི། གཉིས་པ་ལུ་འདི་ཊེ་ནིང་ནང་ལུ་ག་ཅི་འབད་ཡི་སླབ་པ་ཅིན་འདི་ཅ་ཆས་འདི་ཚུ་ག་དེ་སྦེ་བཏོན་ནི་ཨིན་ན་ཨ་ནི་སྐོར་ལས་ང་བཅས་ཀྱིས་ཨ་ནི་སྦྱོང་བརྡར་བྱིན་ཡི་ཟེར་ཞུ་ནི་ལགས། ཏེ་གསུམ་པ་ནང་ལུ་འདི་ང་བཅས་མར་ཀེ་ཊིང་ག་དེ་སྦེ་འབད་དགོཔ་ཨིན་ན། ཕར་ལུ་ཚོང་འབྲེལ་འཐབ་ད་ག་དེ་སྦེ་འཐབ་དགོཔ་ཨིན་ན། དེ་ལས་འོང་འབབ་ག་ཏེ་ཆེཝ་ཨིན་ན་ཁོང་ཚུ་ག་ཅི་འབད་དགོཔ་ཨིན་ན་ང་བཅས་ཀྱིས་པྲོ་ཌག་ཤཱན་འདི་བསྟན་ལགས། ཨ་ནི་པི་ཀལ་འདི་བསྟན། ཏེ་ཊེ་ནིང་ཡང་ལེགས་ཤོམ་ཚར་གཉིས་བྱིན་ཡི་ཟེར་ཞུ་ནི་ལགས། ལས་འགུལ་འདི་གི་ཐབས་ཤེས་ཚུ་ལས་བརྟེན་ལོ་ཐོག་གི་འོང་འབབ་ཡར་སེང་འབད་ཚུགས་ནི་ཨིན་པའི་ཁར་སོ་ནམ་གྱི་ཐོན་སྐྱེད་ཚུ་བསགས་བཞག་ཐངས་དང་བཟོ་སྦྱོར་འབད་ཐངས་དེ་ལས་ཚོང་འབྲེལ་གྱི་གོ་སྐབས་ཡར་འཕར་གཏང་ནི་ལུ་ཡང་ཕན་རླབས་བྱུང་སྟེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་ཡོད་པའི་ལས་འགུལ་ཚུ་གི་གྲས་ལས་མཇུག་དང་ཁག་ཆེ་ཤོས་ཅིག་ཨེ་ཤི་ཡ་ལུང་ཕྱོགས་ཀྱི་བཟའ་འཐུང་གི་གནས་སྡུད་གཞི་མཛོད་ཅིག་འགོ་བཙུགས་ཏེ་ཡོད་མི་དེ་ཨིན། ལས་འགུལ་འདི་སྤྱི་ལོ་2021ལུ་འགོ་བཙུགས་ཏེ་སྤྱི་ལོ་2023གྱི་ལོ་མཇུག་བསྡུ་ཁམས་ལུ་གཞི་བཙུགས་འབད་ཚར་ནི་ཨིན་པས། ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་གྱི་ཐོན་སྐྱེད་དེ་ལས་སྒོ་ནོར་གྱི་ཐོན་སྐྱེད་སྨོ་ལགས། ད་སོ་ནམ་འབད་བ་ཅིན་འབྲུ་སྣ་དགུ་གི་རིགས་ཨིན་མས་ལགས། དེ་ནང་དུ་ལས་ད་རུང་ཚོད་བསྲེ་དེ་ལས་ཤིང་འབྲས་ལགས། དེ་ལས་སྒོ་ནོར་གྱི་ནང་འབད་བ་ཅིན་ཤ་མར་དེ་ལས་སྒོང་རྡོག་གི་ཨ་ནི་ཚུ་ནང་ཡོད་པའི་གི་ཟས་ཀྱི་བཅུད་སྨོ་ལགས། ད་འདྲཝ་མ་འདྲཝ་པྲོ་ཊིན་ཀར་བོ་ཧའི་ཌེ་རེཊ་ཕའི་བར་དེ་ལས་བི་ཊ་མིནས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་འདི་ང་བཅས་ཀྱིས་ཞིབ་འཚོལ་འབད་འབད་དེ་ལས་ང་བཅས་མཇུག་ལུ་འབྲུག་རྒྱལ་ཁབ་ཀྱི་དོན་ལས་རྒྱལ་ཁབ་ནང་ལུ་ནེ་ཤ་ནཱལ་ལེ་ཝེལ་ནང་ལུ་ཕུཌ་ཀམ་པོ་ཟི་ཤཱན་ཌེ་ཊ་བེསི་ཅིག་བཟོ་ནི་གི་དམིགས་ཡུལ་ཨ་ནི་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་བཅུད་ཅན་དང་རང་བཞིན་གྱི་བཟའ་འཐུང་ཁྱབ་ཆེཝ་སྦེ་ཡོད་རུང་ཟས་བཅུད་དང་འབྲེལ་བའི་གཟུགས་ཁམས་ཀྱི་དཀའ་ངལ་ཐོན་དོ་ཡོདཔ་ལས་གནས་སྡུད་གཞི་མཛོད་འདི་ལས་རྒྱལ་ཁབ་ནང་འཁོད་ཀྱི་ལོ་ཐོག་མ་འདྲཝ་དང་བཟའ་འཐུང་གི་ཟས་བཅུད་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་བཟོ་སྟེ་འདི་དང་འབྲེལ་བའི་གོང་འཕེལ་གྱི་འཆར་གཞི་དང་ལས་སྣ་བརྩམ་ནི་ལུ་ཕན་ཐོགས་འབྱུང་ནི་ཨིན་པས། ལས་འགུལ་སོ་སོ་དང་མ་འདྲཝ་སྦེ་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ཨ་ནི་རྒྱལ་ཁབ་15གི་ཏེ་མཁས་མཆོག་འདི་ཚུ་གི་བར་ན་ལུ་ཏེ་ཁྲལ་ཁྲལ་ར་ཞལ་འཛོམས་འདི་ཚུ་གནང་། དེ་ལས་ཞིབ་དཔྱད་འདི་ཚུ་ལྟ་རྟོག་འདི་ཚུ་འབད་མི་གི་གྲུབ་འབྲས་འདི་ཚུ་བར་ན་བཙུགས་ཏེ་གི་སྦེ་ལོ་རྒྱུས་སླབ་འབད་བའི་སྒང་ལས་ཏེ་རྒྱལ་ཁབ་གཅིག་གིས་གཅིག་ལུ་ཏེ་ཁེ་ཕན་ག་ཅི་ཡོད་མི་འདི་ལཱ་འབད་ནི་དང་དེ་ལས་ཏེ་འཕྲུལ་ཆས་ཀྱི་རིགས་ལས་འབད་རུང་འདྲ་ག་ཅི་ར་འབད་དེ་ར་འབད་རུང་འདྲ་ཏེ་གཅིག་གིས་གཅིག་ལུ་ཏེ་གོ་བ་བརྡ་སྤྲོད་དང་ཁོང་གིས་ཞིབ་དཔྱད་འབད་མི་འདི་ཚུ་ཏེ་གཅིག་གིས་གཅིག་ལུ་སླབ་པའི་སྒང་ལས་ང་བཅས་ལུ་འདི་ཕན་པ་ཡོདཔ་སྦེ་ར་མཇལ་ཡི། ཨ་ནི་ལས་འགུལ་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་སྦེ་འབད་བ་ཅིན་ད་ཞིབ་དཔྱད་རྐྱབ་ཞིནམ་ལས་ལྟ་རྟོག་འབདཝ་གི་གྲུབ་འབྲས་འདི་ཚུ་ཏེ་ལོག་སྟེ་ཏེ་ཁེ་ཕན་ལེགས་ཤོམ་སྦེ་ཡོདཔ་འབད་བ་ཅིན་རྫོང་ཁག་ག་ར་ནང་ལས་ཕར་དེ་བཟུམ་ལོག་སྟེ་ར་ཏེ་དེ་བཟུམ་གྱི་ཏེ་ཞིབ་དཔྱད་འབད་མི་གི་གྲུབ་འབྲས་འདི་ཚུ་ཐོན་མི་འདི་ཚུ་གི་ཏེ་ལས་འགུལ་བཟུམ་ཅིག་སྦེ་འབད་བཏུབ་ནི་གི་གོ་སྐབས་སྦོམ་སྦེ་མཇལ་ཡི་ཟེར་ཞུ་ནི་ཨིན། རྒྱལ་ཁབ་ནང་ལུ་སོ་ནམ་དང་འབྲེལ་བའི་ཡར་རྒྱས་གོང་འཕེལ་ག་ཅི་ར་འབད་རུང་མ་ས་གཞི་དང་དེ་ཁར་བཙུགས་པའི་སོན་དེ་ལས་སྐྱེ་བའི་སྔོ་ཤིང་དང་འབྲས་བུ་དེ་ལས་ལོ་ཐོག་བསྡུ་ནི་དང་བཙོང་ནི་ཚུན་ཚོད་ཀྱི་རིམ་འཁོར་འདི་ཡར་དྲག་གཏང་ནིའི་དོན་ལུ་མ་དངུལ་གྱི་རྒྱབ་སྐྱོར་གནང་མི་འདི་ལུ་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཞུཝ་ཨིན། སྔོན་མ་སྔོན་བྱོན་རྒྱལ་བ་གོངམ་ཚུ་འབྲུག་རྒྱལ་ཁབ་ནང་བྱོནམ་ད་དེ་ནང་ཡོད་པའི་སྐྱེད་ཚལ་ཚུ་རང་བཞིན་གྱི་སྨན་གྱིས་གྲུབ་ཡོད་པའི་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་གཟིགསཔ་ལས་རྒྱལ་ཁབ་ཀྱི་མིང་ཡང་སྨན་ལྗོངས་འབྲུག་གི་རྒྱལ་ཁབ་ཟེར་བཏགས་གནང་ནུག། ཨ་ནི་བཟུམ་གྱི་སྔོ་ཤིང་ལས་རང་བཞིན་གྱི་སྨན་ཐོན་ས་གི་ས་གོ་ཅིག་འདི་སྤུ་ན་ཁ་རྫོང་ཁག་རྟ་ལོག་སྒང་གི་གཡུས་ཚན་འདི་ནང་ཨིན་པས། སྔོ་ཤིང་བྱ་གི་རིགས་མཉེ་ཤི་ཐུབ་ཡོན་ཏན་སྒྲོལམ་དང་ཨམ་ལྕགས་ཁ་ཚུ་སྔོན་དང་ཕུ་ལས་ར་གཡུས་ཚན་འདི་ནང་སྨན་སྦེ་ལག་ལེན་འཐབ་སྲོལ་འདུག། ཧེ་མ་ང་བཅས་ཕ་མེས་ངོ་ར་མུ་ཤི་ལ། ཨ་པ་བོ་ཚོང་རྐྱབ་པར་ཡར་ཕ་རི་འགྱོ། ཕ་རི་ལས་བྱ་རི་ཨང་གོ་ཡོང་། ཨ་ནི་འཐུང་། དེ་ལས་ཀ་ལི་ཕུ་འགྱོ། ཀ་ལི་ཕུ་ལས་ཡོང་བ་འོང་འཐུང་། ཨ་ནི་སྦེ་འཐུངམ་མས་ལགས། བྱ་ཨང་གོ་རེ་ལུ་ང་བཅས་རེ་ཏེ་15རེ་ཨིན་མས་ལགས། ཨ་ནི་སྦེ་བྱ་དགོ་པའི་ཨང་གོ་ཅིག་ཡོང་ད། ང་བཅས་ཕམ་ཚུ་ཨ་ནི་སྦེ་ཡོང་འཐུངམ་མས་ལགས། དེ་ལས་ལོ་ང་བཅས་ངོ་ར་ལྷོད་པའི་ངང་ལས་བྱ་ཨང་གོ་འདི་ཐོན་ནི་མིན་ནུག་ལགས། ཏེ་བྱ་ཨང་གོ་འདི་ཐོན་ནི་མེད་ཤེས་ར་ནི་ཡོན་ཏན་སྒྲོལམ་འདི་བཅད་བཙོ་འཐུང་། ཏེ་ཨ་ནི་དེ་སྦེ་མི་ཐོབ་ལགས། ཨ་ནི་ཤིང་ཐོམ་ཤིང་གུ་ཨིན་ལགས་སྐྱེ་ས་ར། ཏེ་ཐོམ་ཤིང་ཤིང་སྦོམ་མི་གུ་སྐྱེཝ་ལགས་ཨ་ནི། ཏེ་ཨ་ནི་རྐངམ་ལ་རྐང་ཚི་ལ་ཚི་རྡོག་མ་ཅན་ཏེ་འཚོལ་བར་འགྱོཝ་ལགས། བྱ་བའི་ཏེ་བཙོ་འཐུང་ནི་མེད་ལགས་ནཱ་ལུ། ད་རེས་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་ལས་བརྟེན་ན་གཞོན་གོང་འཕེལ་གྱི་མ་དངུལ་རྒྱབ་སྐྱོར་ཐོག་ རྟ་ཧོ་སྒང་གཡུས་ཚན་འདི་ནང་ཨམ་སྲུ་གི་ཤེས་ཡོན་དང་རིག་རྩལ་ཡར་དྲག་གཏང་ནི་དང་ན་གཞོན་དང་འབྲེལ་བའི་ལཱ་གི་གོ་སྐབས་བཟོ་ནི་གི་དོན་ལུ་ཇ་གི་བཟོ་གྲྭ་ཁང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ན་གཞོན་གོང་འཕེལ་མ་དངུལ་གྱི་སྨོ་ལགས་ང་བཅས་ར་ཁ་ཐུག་ལས་ད་ཁོང་ལུ་རྒྱབ་སྐྱོར་ག་ཅི་ར་བྱིན་ཟེར་བ་ཅིན་ད་གཅིག་འདི་སྦྱོང་བརྡར་ཨིན་ལགས། ཇ་བཟོ་ནི་གི་སྦྱོང་བརྡར་ཅིག་སྨོ་ཤིག་ལགས། དེ་ལས་གཉིས་པ་འབདཝ་ད་ང་བཅས་ཀྱི་ཇ་བཟོ་ནི་གི་མེ་ཤིནས་འདི་ཚུ་ལགས་ཨི་ཀུའིབ་མེནཊསི་སླབ་མས་སྨོ་ལགས། འདི་ཚུ་ཡང་ང་བཅས་ཀྱིས་ནཱ་ལས་ར་ད་པྲོ་ཇེཀཊ་ལས་སྦེ་ཁོང་ལུ་ཆ་རོགས་འབད་ཡི་ལགས། ད་ང་བཅས་ཨ་ནི་ལས་འགུལ་འདི་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་ད་ང་བཅས་ནཱ་ཨིན་ན་གཞོན་འདི་ཚུ་ཨ་ནི་ཕྱི་ཁ་ལས་ཕར་ལཱ་གཡོག་འཚོལ་འགྱོ་མ་དགོ་པར་གཡུས་ཁ་ར་སྡོད་བཅུག་ནིའི་དོན་ལུ་འགོ་བཙུགས་ནུག་པ་ལགས། ཏེ་ཨ་ནེ་སྦེ་ཁོང་ཨམ་སྲུ་ཚུ་གིས་དྲོ་པ་ཧཱ་ལས་ཁྱིམ་ནང་ལས་ཐོན་ཞིནམ་ལས་ཇ་གི་སྔོ་ཤིང་ཚུ་འཚོལ་བར་འགྱོཝ་ཨིན་པས། སྔོ་ཤིང་གི་རིགས་ཚུ་ཡང་ཚལ་མ་གཏུབ་དྲགས་བྱག་དང་ཤིང་ཚུ་གུ་འཛེགས་ཏེ་བཏོག་དགོ་དོ་ཡོདཔ་ཨིན་པས། ད་ལྟོ་བཟུམ་ཅིག་འབད་བ་ཅིན་ཤིང་ཁར་འཛེགས་ཞིན་ན་མཉེ་ཤིང་འཐུབ་སྟེ་རྐྱབ་ཨིན་པས། དེ་ལས་ཡོན་ཏན་སྒྲོལམ་འདི་མང་ཆེ་ཤོས་ར་བྱག་གི་སྐེད་པ་བཀལ་ནི་འདི་གིས་བྱག་གུ་འཛེགས་ཏེ་རྐྱབ་ཨིན་པས། ཇ་གི་སྔོ་ཤིང་གི་གྲས་ལས་གཅིག་འདི་ཨམ་ལྕགས་དཀར་འདི་ཨིན་པས། ཨམ་ལྕགས་དཀར་འདི་ཤིང་སྦོམ་ཚུ་གི་ཞལ་ལག་ཚུ་གུ་སྐྱེ་དོ་ཡོདཔ་ལས་ཤིང་ཁར་འཛེགས་ཏེ་བཅག་དགོ་དོ་ཡོདཔ་ཨིན་པས། ཇ་གི་འདབ་མ་ཚུ་བཏོག་པའི་གི་སྐབས་ལུ་ལེགས་ཤོམ་སྦེ་བསལ་ཏེ་བཏོག་བཏུབ་མི་ཚུ་བཏོག། ལྕུག་གུ་ཡོད་མི་འདི་ཚུ་ཤུལ་ལས་བཏོག་ནི་གི་དོན་ལུ་བདག་འཛིན་འཐབ་སྟེ་བཞག་དགོ་དོ་ཡོདཔ་ཨིན་པས། ཇ་གི་སྔོ་ཤིང་ཚུ་ཚངམ་སྦེ་བཅག་ཚརཝ་ད་ལོག་སྟེ་ཇ་བཟོ་གྲྭ་ཁང་འདི་ནང་འགྱོཝ་ཨིན་པས། ཇ་གི་འདབ་མ་ཚུ་སོ་སོ་སྦེ་ཕྱེ་ཞིན་ན་དེ་ལས་ཕྱེ་མ་རུག་རུག་སྦེ་བརྫམས་ཏེ་ཆུ་ཚན་ནང་བཙོཝ་ཨིན་པས། དེ་ལས་སྐར་མ་15་དེ་ཅིག་གི་རྒྱབ་ལས་བུལ་ཏོག་བླུགསཔ་ཨིན་པས། དེ་གི་ཤུལ་ལས་ཇ་གི་ཚོས་གཞི་འདི་གནགཔོ་བཟོ་ནི་གི་དོན་ལུ་ཐལ་ཁུ་བླུགསཔ་ཨིན་པས། ཇ་འདི་ཉིན་མ་དེ་འདི་ལེགས་ཤོམ་སྦེ་སྐམ་ཞིན་ན་ལྗིད་ཚད་ག་དེམ་ཅིག་ཐོན་མི་འདི་ཐིམ་ཕུག་ལུ་ཚོང་འབྲེལ་གྱི་དོན་ལུ་སྐྱེལ་བཏངམ་ཨིན་པས། དེ་ནང་ལྷོདཔ་ད་ལུ་ཏེ་ང་བཅས་ཀྱིས་ལོག་ཅི་ར་ཨ་ནི་ལེགས་ཤོམ་སྦེ་ཚར་ཅིག་བལྟ་ཞིནམ་ད་སྦེ་དེ་ལས་ང་བཅས་ཀྱི་ནང་ལུ་མར་ཀེ་ཊིང་ཟེར་ཞུ་མི་ནང་ཨིང་ལིཤ་ནང་འབད་བ་ཅིན་སོ་མར་ཀེ་ཊིང་གི་དོན་ལས་ང་བཅས་ཀྱིས་པྲོ་སེ་སིང་འབད་བ་སྦེ་དེ་ལས་ཨ་ནཱ་ལུ་དེ་ལས་པེ་ཀེ་ཇིང་འབད་དེ་ལས་ལེ་བེ་ལིང་ཚུ་འབད་དེ་ལས་ཨ་ནི་ཚུ་ཨིང་སྐད་ནང་འབད་བ་ཅིན་ཝེ་ལུ་ཨེ་ཌི་ཤཱན་ཟེར་ཞུ་མི་ལགས། སོ་ཨ་ནི་ཝེ་ལུ་ཨེ་ཌི་ཤཱན་འབད་ཞིནམ་ད་སྦེ་དེ་ལས་ང་བཅས་ཀྱིས་བཙོང་མི་ལགས། ད་ང་བཅས་ཀྱིས་ད་བཙོངམ་ད་ལུ་མར་ཁྲོམ་ཁ་ལུ་མར་ཨ་ནི་སྦེ་བཙོང་ནི་མེད་ལགས། ང་བཅས་ཀྱིས་རོགས་ཧེ་མ་ལས་ར་ང་བཅས་ར་ལས་ཁུངས་དང་ལས་ཁུངས་ཁ་སླབ་སྟེ་གིས་སྦེ་ལགས། ཏེ་རོགས་ཡ་མི་དབང་གཞུང་གི་པྲོ་ཇེཀཊ་ཨོ་གོབ་ཟེར་འདུག་སྨོ་ལགས། ཨ་ནི་ཨོ་གོབ་ལུ་ང་བཅས་ཀྱིས་བཏང་མི་ལགས། ཨོ་གོབ་ལུ་བཏང་། དེ་ལས་མང་ཤོས་ཅིག་ཨོ་གོབ་ནང་ར་བཏང་མི་ལགས། ང་བཅས་ཏེ་ཨོ་གོབ་ཀྱིས་སྦེ་རོགས་ང་བཅས་ར་གི་ནང་ང་བཅས་ར་འབྲུག་གི་མི་དང་དེ་ལས་ཕྱི་ཁའི་མི་ལུ་བཙོང་དོ་འོང་མས་ལགས། ཏེ་ཕར་ལས་ཏི་རུ་འདི་འབད་བ་ཅིན་ཏེ་ང་བཅས་གུ་རུབ་ཀྱི་དོན་ལུ་ཨེ་ཀའུནཊ་ཅིག་བཟོ་སྦེ་ཏེ་70%་འདི་ཨེ་ཀའུནཊ་ནང་བཙུགས་ཏེ་30%་འདི་ང་བཅས་ཆ་ཁྱབ་ཌི་བའིཌ་འབད་ཡི་ལགས། ད་རེས་འབདཝ་ད་ང་བཅས་ཀྱིས་ད་ཨ་ནི་པྲོ་ཇེཀཊ་འདི་འགོ་བཙུགས་ཏེ་གིས་སྦེ་ལོ་བདུན་དེ་ཅིག་ཡར་སོ་ཡི་ལགས། ལོ་བདུན་འགྱོཝ་ད་དེ་ལས་DAMC་སྨོ་ལགས་མར་ཀེ་ཊིང་དང་ཀོ་ཨོꯄ་རེ་ཊིབསི་གི་ཌི་པཱརཊ་མེནཊ་གིས་སྦེ་ཕར་ཁོང་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ཇ་བཟོ་ནི་གི་ཚོགས་པ་ཅིག་བཟོ་ཡི་ལགས། ན་གཞོན་ཚུ་གི་ནང་དེ་ལས་ཇ་བཟོ་ནི་གི་ཚོགས་པ་ནང་འདི་ང་བཅས་ཨམ་སྲུ་ཚུ་ཡོད་ལགས། ཨ་ནི་བཟུམ་གྱི་ལས་འགུལ་འགོ་བཙུགས་མི་འདི་གིས་ང་བཅས་ར་གི་རྒྱལ་ཁབ་ནང་རང་བཞིན་ལས་ཐོན་པའི་སྨན་གྱི་རིགས་ཚུ་ཡར་དྲག་གཏང་ནི་ལུ་ཕན་ཐོགས་བྱུང་ཡོདཔ་མ་ཚད་ན་གཞོན་ཚུ་གི་མི་ཚེ་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ཕན་ཐོགས་བྱུང་སྟེ་ཡོདཔ་ཨིན་པས། སྐུ་གཟུགས་བཟང་པོ། ང་རའི་མིང་འདི་འབད་བ་ཅིན་དབང་ཕྱུག་རིན་ཆེན་སླབ་ཨིན། ང་རའི་གཡུས་འདི་འབད་བ་ཅིན་ཆེམ་ལུ་ལས་ཨིན། ཏེ་དྲོ་པ་ཨ་ཙི་ར་ཨོམ་བཀྱེ་བར་འགྱོ་དོ། ངེའི་མིང་མིག་མོག་མོ་ཨིན། ང་ཡུལ་སྟང་ཅི་ལས་ཨིན། ད་ལྟོ་འབད་བ་ཅིན་ང་ཨོམ་སྐྱེལ་བར་འགྱོ་བའི་སྒང་ཨིན། ངེའི་མིང་འདི་འབད་བ་ཅིན་ཚེ་རིང་རྡོ་རྗེ་ཨིན་ལགས། ཡུལ་འབད་བ་ཅིན་སྟང་ཅི་ལས་ཨིན་ལགས། ང་དྲོ་པ་ཨ་རྟག་ར་ནཱ་ཨོམ་སྐྱེལ་འོངམ་ཨིན་ལགས། ངེའི་མིང་འདི་འབད་བ་ཅིན་ཚེ་རིང་ཆོས་སྒྲོན་ཨིན་ལགས། ངེའི་ཡུལ་འདི་འབད་བ་ཅིན་སྟང་ཅི་ལས་ཨིན་ལགས། ང་ཨོམ་སྐྱེལ་བར་འགྱོ་ནི་སྦེ་ཨིན་ལགས། དྲོ་པ་ཨ་རྟག་ར་རྟ་ལམ་སྟང་ཅ་ཉིན་ཕེ་དང་ཁེམ་གྲུབ་ཀྱི་གཡུས་ཁ་ཁྱིམ་གོང་གྲངས་47ལས་རང་རང་སོ་སོ་གི་སྦ་ལས་ཐོན་མི་གི་ཨོམ་སྐྱེལ་བར་འགྱོ་དོ་ཡོདཔ་ཨིན་པས། ཨོམ་འདི་ཚུ་ཨོམ་བཟོ་གྲྭ་འཕྲུལ་ཁང་འདི་ནང་བསྐྱལ། དེ་ལས་ཨོམ་ལི་ཊར་ག་དེ་ཅིག་བསྐྱལ་ཡི་ག་ཐོ་བཀོད་འབད་ཞིནམ་ལས་རོགས་རང་རང་སོ་སོ་གི་ཁྱིམ་ནང་འགྱོཝ་ཨིན་པས། ང་བཟུམ་ཅིག་འབད་བ་ཅིན་ད་ད་ལྟོ་ཁེམ་གྲུབ་ལས་ཨིན། ཁེམ་གྲུབ་ཀྱི་ཨོམ་གྱི་འཕྲུལ་ཁང་གི་ནང་ལུ་ཨིན། ཏེ་དྲོ་པ་ཨ་རྟག་ར་ཨོམ་འདི་བསྐྱལ་སྦེ་ཏེ་ཨ་ནེ་སྦེ་ར་ལོག་འགྱོ་དོ་ཟེར་ཞུ་དོ་ལགས། ད་རེས་བཟུམ་ཅིག་འབད་བ་ཅིན་ཁེམ་གྲུབ་ཀུན་ཕན་ཨོམ་སྡེ་ཚན་གྱིས་ཨོམ་ལས་ཐོན་པའི་གི་ཐོན་སྐྱེད་མར་དང་དར་ཚིལ་ཚུ་བཟོ་ནི་ལུ་གཙོ་བོ་བཏོན་ཏེ་ཡོདཔ་ཨིན། མར་དང་དར་ཚིལ་བཟོ་ཐངས་འདི་ཡང་གཞན་མི་ཨོམ་འཕྲུལ་ཁང་ནང་བཟོ་དོ་བཟུམ་སྦེ་དང་པ་ར་ཨོམ་འདི་ཚུ་འཕྲུལ་ཆས་འདི་ནང་བླུགས། དེ་ལས་དཝ་དང་མར་སོ་སོ་སྦེ་བཏོན་བཞགཔ་ཨིན་པས། ནུབ་མོ་ཅིག་བཞག་པའི་གི་ཤུལ་ལས་དང་པ་ར་མར་བཟོ། དེ་གི་ཤུལ་ལས་དར་ཚིལ་བཟོ་ནི་འགོ་བཙུགསཔ་ཨིན་པས། ང་བཅས་ནཱ་ཨོམ་འདུ་འཇོ་ཁང་ནང་ལུ་ང་བཅས་ལཱ་འབད་མི་བཞི་ཡོད་ཟེར་ཞུ་ནི་ལགས། ཏེ་ངེ་གི་འགན་ཁུར་འདི་འབད་བ་ཅིན་ཏེ་མང་ཤོས་ར་མར་ཀེཊ་འབད་ནི་འདི་ཨིན་ཟེར་ཞུ་ནི་ལགས། ཏེ་ཁོང་གསུམ་འབད་བ་ཅིན་ཏེ་ནཱ་ལུ་པོརོ་སེསི་འབད་ནི་དེ་ལས་ཏེ་ཨོ་ཕིསི་གི་ལཱ་ཕའི་ནེན་ཤཱལ་འདི་ཚུ་བལྟ་ནི་གི་ཁོང་གསུམ་གྱིས་འབད་དོ་ཟེར་ཞུ་ནི་ལགས། ཨོམ་གྱི་རིན་གོང་འདི་ཡང་ཁོང་ར་འཐུ་མི་ཚུ་ལུ་ལི་ཊར་སྦེ་རྩིས་རྐྱབ་དོ་ཡོདཔ་ད་དེ་ཡང་ཟླ་རིམ་གྱི་དངུལ་ཕོགས་སྦེ་རྩིས་རྐྱབ་དོ་ཡོདཔ་ཨིན་པས། ཁེམ་གྲུབ་ཀུན་ཕན་ཨོམ་སྡེ་ཚན་གྱིས་མར་དང་དར་ཚིལ་ཚུ་གཙོ་བོ་ར་ཐིམ་ཕུག་ལུ་ཡོད་པའི་འབྲུག་སྒོ་ནོར་གོང་འཕེལ་ཚད་འཛིན་BLDC ཨའུཊ་ལེཊ་ནང་བཙོང་དོ་ཡོདཔ་ཨིན་པས། མར་དང་དར་ཚིལ་བཙོང་མི་གི་ཏེ་ཏི་རུ་ཁེབ་ས་འདི་ཏེ་40%དེ་ཅིག་ཏེ་གུ་རུབ་ཀྱི་ཨེ་ཀའུནཊ་ནང་ལུ་དེ་སྦེ་བཙུགས་དོ་ཟེར་ཞུ་ནི་ལགས། ཡར་ལི། ཏེ་གཞན་མི་འདི་ང་བཅས་ར་གི་ཏེ་ལཱ་འབད་མི་གི་ཏོ་ལོབ་རྐྱབ་ནི་དེ་ལས་ག་རི་གི་མེན་ཊེ་ནེནསི་མར་ཁུ་བླུག་ནི་ཏེ་དེ་བཟུམ་སྦེ་བིཇི་ལི་གི་ཁྲལ་འདི་ཚུ་ཏེ་བཏབ་ནི་ནང་ལུ་འགྱོ་དོ་ཟེར་ཞུ་ནི་ལགས། མ་འོངས་པ་ལུ་ཨོམ་གྱི་འཕྲུལ་ཁང་འདི་ནང་མར་དང་དར་ཚིལ་གྱིས་མ་དོ་བར་གཞན་མི་མཐུན་རྐྱེན་ཨའིསི་ཀྲིམ་ཡོ་གརཊ་དང་ཞོ་ཚུ་བཟོ་ནི་གི་འཆར་གཞི་ཚུ་ཡང་ག་ར་བརྩམས་ཏེ་གི་སྦེ་འདུག། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་སྒེར་སྡེ་ཚོང་མགྲོན་པ་ཚུ་གིས་སིང་ག་པོར་ལུ་སྦེ་སྤྱི་ཟླ་10པའི་གི་སྤྱི་ཚེས་28ལས་སྤྱི་ཟླ་11པའི་གི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Agri Food Tech Expo Asia Trade Fair ཤོ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་གི་སྐབས་ལུ་གནམ་གྲུའི་ཤོག་འཛིན་དང་ས་གོའི་གླ་ཆ་འགྲོ་འགྲུལ་ཚོང་ཆས་ཁྱབ་སྤེལ་ཚུ་ལས་ཁུངས་ཀྱིས་གཟིགས་རྟོག་བཏང་ནི་ཨིན་རུང་སྡོད་གནས་དང་བཟའ་འཐུང་ཚུ་མི་ངོམ་རང་རྐྱང་གིས་འགྲོ་སོང་བཏང་དགོ་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་གི་སྤྱི་ཚེས་27གྱི་ནང་འཁོད་ལུ་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་རྣམ་རྒྱལ་དབང་འདུས་དང་གཅིག་ཁར་77732132དང་www.damc.gov.bt གི་ནང་ལུ་འབྲེལ་བ་འཐབ་ནི་དང་རང་སོའི་ཞུ་ཡིག་འབྲི་ཤོག་ཚུ་རྣམ་རྒྱལ་w@moal.gov.bt ནང་ལུ་བཏང་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འབྲུག་ཞི་བའི་མཁའ་འགྲུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་ཞི་བའི་མཁའ་འགྲུལ་དབང་འཛིན་གྱི་བཅའ་ཁྲིམས་2016ཅན་མི་གི་དོན་ཚན་144ལས་146ཚུན་དང་Unmanned Aircraft System Regulations་2017ཅན་མ་དང་འཁྲིལ་བ་ཅིན་འབྲུག་པའི་ས་གོ་ནང་ལུ་ངོས་འཛིན་དང་དབང་ཚད་བྱིན་ཏེ་མེད་པའི་ཌོརོནསི་དང་UAS ཚུ་ལག་ལེན་འཐབ་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་བྱ་ངན་འདི་བདའ་ཟུན་པ་ཅིན་ཁྲིམས་ལུགས་དང་འཁྲིལ་ཏེ་ངོས་ལེན་དམ་དམ་འབད་ནི་ཟེར་ཨིནམ་ད་ག་ར་གིས་ཁྱབ་བསྒྲགས་འདི་ལུ་ངོས་ལེན་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bcaa.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུད་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Indo Venture Private Limited གིས་རང་མགོ་རང་འདྲོངས་ཀྱི་དོན་ལུ་སོ་ནམ་ཐོན་སྐྱེད་ཚུ་གི་སྐོར་ཡོངས་འབྲེལ་indob2bt.com གཞི་བཙུགས་འབད་ཡི་ཟེར་ཨིན་མས། དེ་ནང་ལུ་པ་ཝར་ཊི་ལརསི་དང་སོན་བཏབ་ནི་གི་ཌོརནསི་དེ་ལས་རེན་ཝ་ཊར་ཧར་ཝེསི་ཊིང་སིསི་ཊེམ་དང་ཝ་ཊར་སི་པི་རིང་ཀལསི་ཨིས་ཊོབ་ཤེ་ཌིང་འཕྲུལ་ཆས་ཀོརན་པི་ལརསི་དེ་ལས་བསིལ་མཛོད་ཚུ་ཡོདཔ་མ་ཚད་བཟོ་གྲྭ་དང་ཚོང་ལས་ཚུ་ནང་ལུ་དགོ་པའི་འཕྲུལ་རིག་ལེ་ཤ་ར་ཡོད་ཟེར་ཨིན་མས། དེ་སྦེ་གཞི་བཙུགས་འབད་དགོ་མི་འདི་ཡང་ཕྱིའི་རྒྱལ་ཁབ་ལས་ནང་འདྲེན་མར་ཕབ་དང་མི་སེར་ཚུ་རང་མགོ་རང་འདྲོངས་བཟོ་ཐབས་ལུ་དམིགས་ཏེ་ཨིན། ང་བཅས་ཀྱི་ལས་སྡེ་ནང་ལུ་ལོ་ངོ་20ལྷག་སྟེ་ཉམས་མྱོང་དང་ཁྱད་རིག་ལྡན་པའི་ལས་བྱེདཔ་ཚུ་གིས་ཞབས་ཏོག་ཚུ་ག་དེ་དྲག་དྲག་ལེགས་ཤོམ་སྦེ་ཕུལ་ཏེ་འཕྲུལ་ཆས་ཚུ་བཀྲམ་སྤེལ་འབད་དོ་ཡོདཔ་ཨིན། ཁ་གསལ་སྦེ་མཁྱེན་ཐབས་ལུ་indob2bt.com དང་ཡང་ན་17914444ནང་ལུ་འབྲེལ་བ་འཐབ་གནང་། ག་ར་གིས་ང་བཅས་དང་གཅིག་ཁར་མ་འོངས་སོ་ནམ་གྱི་ལཱ་འདི་ཡུན་བརྟན་སྦེ་གནས་ཏེ་མི་སེར་རང་མགོ་རང་འདྲོངས་བཟོ་ཐབས་ལུ་བརྩོན་ཤུགས་བསྐྱེད་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་two-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་འཐུས་110,085སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་ཕྱིན་ཆད་ཨཔ་ལྟ་བྱིན་ད་ཝེ། ད་ལྟོ་མོ་ང་གཅིག་ཁར་སྡོད་ཅི་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བེ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱིར་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོག་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་7གྱི་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། བསམ་གྲུབ་ལྗོངས་མཁར་གྱི་མི་སྡེ་འགོ་ཁྲིདཔ་ཚུ་གིས་འབད་བ་ཅིན་ཏེ་ཀིང་ཧ་ཚུ་སྨན་གྱི་དོན་ལུ་བཙོང་ཆོགཔ་སྦེ་བཟོ་དགོཔ་ཨིན་པས། ཐིམ་ཕུག་གི་ཁྲིམས་སྲུང་འགག་པ་གིས་ལྷོད་མེད་ཟླཝ་ནང་ལུ་ཏེ་ཐིམ་ཕུག་ཁ་རི་ཕུག་ལུ་ཨམ་སྲུ་ཅིག་བསད་ཡོད་པའི་གི་གནད་དོན་འདི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ད་གནས་ཚུལ་ཁ་གསལ། བསམ་གྲུབ་ལྗོངས་མཁར་གྱི་མི་སྡེ་འགོ་ཁྲིདཔ་ཚུ་གིས་འབད་བ་ཅིན་ཀིང་ཧ་ཚུ་ཏེ་སྨན་གྱི་དོན་ལུ་བཙོང་ཆོགཔ་སྦེ་བཟོ་དགོཔ་ཨིན་པས། ཏེ་ཁ་ཙ་ཁ་ཉིནམ་བསམ་གྲུབ་ལྗོངས་མཁར་གྱི་རྫོང་ཁག་ཚོགས་འདུ་གིས་རྒྱལ་ཡོངས་ཚོགས་འདུ་ལུ་ཏེ་ད་རེས་ཡོད་པའི་གི་ཁྲིམས་ལུགས་ཚུ་འཕྲི་སྣོན་འབད་ནི་གི་འོས་འབབ་ཚུ་གཟིགས་དགོཔ་སྦེ་ཞུ་བ་ཕུལ་ནི་སྦེ་ཐག་བཅད་ནུག། ཏེ་ད་རེས་རྒྱལ་ཁབ་ནང་ཀིང་ཧ་འཛུགས་སྐྱོང་དང་ཏེ་སྤྱོད་ནི་ཚུ་ཁྲིམས་འགལ་སྦེ་ཡོདཔ་ཨིན། ཏེ་དེ་ཀིང་ཧ་འཛུགས་སྐྱོང་འདི་ཏེ་ཚན་རིག་ཞིབ་འཚོལ་གྱི་དོན་ལུ་འབད་ཆོགཔ་ཨིན་རུང་ཏེ་སྨན་གྱི་དོན་ལུ་ལག་ལེན་འཐབ་མ་ཆོགཔ་སྦེ་ཡོདཔ་ཨིན། ལའུ་རི་དང་གསེར་ཐིག་རྒེད་འོག་ཚུ་ནང་ཀེ་ཧ་ཚུ་འབོད་སྒྲ་སྦེ་ཐོབ་དོ་ཡོདཔ་ལས་མི་སེར་ཚུ་གིས་འབད་བ་ཅིན་ཧེ་མ་ཚར་གཅིག་ཀེ་ཧ་འདི་ཚུ་ས་མཚམས་ཕྱི་ཁར་བཙོང་ཞིནམ་ལས་འོང་འབབ་ཡང་ཨོ་ཏོག་ཏོ་རེ་བཟོ་ཚུགས་ཅི་ཟེར་ཨིན་མས། ཨིན་རུང་ཀེ་ཧ་འདི་སེམས་ཁམས་འཁྲུག་རྫས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་ཟས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་འཁྲིལ་བ་ཅིན་མི་ངོ་གཅིག་གིས་ཀེ་ན་བིསི་དང་དེ་ལས་བཟོ་བའི་རིགས་ཚུ་བཅའ་ཁྲིམས་ཀྱི་ཟུར་དེབ་ནང་བཀོད་དེ་ཡོད་པའི་ཚད་གཞི་ལས་ལྷག་སྟེ་བདག་བཟུང་དང་ནང་འདྲེན་ཕྱིར་ཚོང་དང་བསགས་བཞག་ཉོ་བཙོང་ཉོ་སྒྲུབ་སྐྱེལ་འདྲེན་བགོ་བཀྲམ་ཡང་ཅིན་བཀྲམ་སྤེལ་འབད་བ་ཅིན་ཁོའམ་མོ་ལུ་ཀེ་ན་བིསི་དང་དེ་ལས་བཟོ་བའི་རིགས་ནག་ཚོང་འཐབ་པའི་གནོད་འགེལ་གྱི་ཉེས་སྐྱོན་ཕོག་དགོ་ཟེར་བཀོད་དེ་འདུག། རྫོང་ཁག་ཚོགས་འདུའི་སྐབས་ལའུ་རི་རྒཔོ་གིས་ཀེ་ཧ་འདི་སྨན་སྦེ་ལག་ལེན་འཐབ་ནིའི་ཁེ་ཕན་ཚུ་ཡོདཔ་ལས་ད་རེས་ཡོད་པའི་ཁྲིམས་ལུགས་ཚུ་བསྐྱར་ཞིབ་འབད་དགོཔ་འདུག་ཟེར་ཞུ་ནུག། ད་ལྟོ་རྒྱལ་ཁབ་ཡང་ཏེ་དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་ཅིག་ཨིན་འདི་གིས་ཏེ་ང་བཅས་ཕར་བཟུམ་ཅིག་ར་འབད་རུང་ར་ཏེ་རྒྱ་གར་ཨ་རུ་ནཱ་ཅལ་གྱི་ས་མཚམས་ལུ་སྦེ་ཏེ་དེ་ཡང་འདི་ནང་དོན་འདི་ལས་ང་བཅས་རྒེད་འོག་འདི་གནམ་མེད་ས་མེད་མཐའ་ཟུར་ཅིག་འབད་ནི་འདི་གིས་ཏེ་འདི་ནང་ལུ་ཚོང་འབྲེལ་ཕྲང་ཕྲང་ཏེ་ཀེ་ལྷང་སྦེ་བཙོང་མ་ཆོག་རུང་ར་འདི་གི་བའི་པོ་རོ་ཌག་ཅིག་བཟོ་སྦེ་ང་བཅས་ཚོང་འབྲེལ་འཐབ་ནི་གི་གོ་སྐབས་ཅིག་ཏེ་ཁྲིམས་མཐུན་སྦེ་ཏེ་ཚོང་འབྲེལ་འཐབ་ནི་གོ་སྐབས་ཅིག་གནང་ཚུགས་པ་ཅིན་ཏེ་ང་བཅས་དཔལ་འབྱོར་ལུ་གནམ་མེད་ས་མེད་ཁེ་ཕན་འབྱུང་ནི་མས་ཟེར། ད་ཕྱི་རྒྱལ་ཁབ་ནང་ལས་ཕར་འབད་བ་ཅིན་ཏེ་ད་ལྟོ་ཁོང་གིས་ཁྲིམས་འགལ་མེན་པར་ཁྲིམས་དང་འཁྲིལ་ཏེ་གིས་སྦེ་ཁོ་ར་ལག་ལེན་འབད་ཐབས་འདུག་ཟེར་ཞུ་ནི་ལགས། འདི་དང་ཅོག་ར་གཅིགཔ་སྦེ་ང་བཅས་ནཱ་མི་སྡེ་ནང་ལུ་ཨ་ནི་བཟུམ་ཅིག་བཟོ་ཚུགས་པ་ཅིན་ཏེ་ལགས། ཏེ་འདི་ང་བཅས་ར་མཐུན་རྐྱེན་འདི་ག་ར་འདུག་ཟེར་ཞུ་ནི་ལགས། ནཱ་ག་ར་སྐྱེ་བཏུབ་པས་ལེགས་ཤོམ་སྦེ། ཨ་ནི་འདི་མེན་པར་ང་བཅས་ར་ཕྱིར་ཚོང་འབད་བ་ཅིན་ཏེ་དམ་ཟེརཝ་ད་ལུ་མི་སེར་གྱི་འོང་འབབ་སྦེ་བཟོ་ཚུགས་པས། རྒྱལ་ཁབ་ནང་ང་བཅས་ར་ཕྱིར་ཚོང་འབདཝ་ད་ལུ་ཚོང་འབྲེལ་འཐབ་འབདཝ་ད་ལུ་ང་བཅས་ར་རྒྱལ་ཁབ་ལུ་ཡང་འོང་འབབ་བཟོ་ཚུགས་ནི་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་བཟུམ་སྦེ་མི་ཚུ་གིས་སླབ་མིའི་ནང་ཀེ་ཧང་འདི་ཁྲིམས་མཐུན་བཟོ་ད་པ་ཅིན་ཁོང་ལུ་ཕན་ཐོགས་འོང་ཟེར་ཨིནམ་ད་དེ་ཡང་ཁོང་གི་ས་གནས་འདི་ཐག་རིང་ས་འབདཝ་ལས་ཚོད་བསྲེ་གི་ལཱ་འབད་རུང་འོང་འབབ་བཟོ་མི་ཚུགས་པས་ཟེར་ཨིན་མས། ཨ་ཐ་ལའུ་རི་གི་ཀ། ཀེ་ཧ་འདི་བཙོང་ཆོགཔ་སྦེ་བཟོ་བ་ཅིན་ང་བཅས་ལུ་ཕན་ཐོགས་འོང་། ཏེ་ནཱ་ལུ་ཚོད་བསྲེ་གི་ལཱ་འབད་རུང་བཙོང་ས་མེདཔ་ལས་འོང་འབབ་བཟོ་མི་ཚུགས་པས། ཏེ་ཀེ་ཧ་འདི་འབད་བ་ཅིན་འོང་འབབ་ཀྱི་གཞི་གསརཔ་ཅིག་འོང་ནི་མས། གོང་བུ་ཨོབ་ཏོར་ནོང་པུ་མ་ལ་ཨན་ཤིན་ཅ། ཧེ་མའི་ལོ་ལྔ་ནང་ལའུ་རི་དང་གསེར་ཐིག་རྒེད་འོག་གི་མི་25དེ་ཅིག་ཁྲིམས་འགལ་ཐོག་ལས་ཀེ་ཧང་ནག་ཚོང་འཐབ་པའི་གནད་དོན་དང་འབྲེལ་བཟུང་ཡོདཔ་ཨིན་མས། དེ་གཞན་ཧིང་གནམ་བྱཱར་གྱི་སྤྱི་ཚོགས་ནང་དངུལ་རྩིས་བློན་པོ་གིས་གཞུང་གི་ཧོངས་ལས་ཀེ་ཧང་འདི་སྨན་གྱི་དོན་ལུ་ལག་ལེན་འཐབ་ཚུགསཔ་བཟོ་ནི་དང་ཀེ་ཧང་ལས་བརྟེན་པའི་དཔལ་འབྱོར་གྱི་ཁེ་ཕན་སྤྱོད་ནིའི་ཐབས་ལམ་ཚུ་བལྟ་དོ་ཡོདཔ་སྦེ་ཞུ་ཡི། ད་རེས་འཛམ་གླིང་ནང་རྒྱལ་ཁབ་30་དེ་ཅིག་གིས་ཀེ་ཧང་ཚུ་སྨན་གྱི་དོན་ལུ་ལག་ལེན་འཐབ་ཆོགཔ་སྦེ་བཟོ་སྟེ་ཡོདཔ་ཨིན། འཛམ་གླིང་ནང་ཀེ་ཧང་འདི་འཛུགས་སྐྱོང་དང་བཀྲམ་སྤེལ་དེ་ལས་སྤྱོད་ནི་ཚུ་ཁྲིམས་མཐུན་བཟོ་མི་རྒྱལ་ཁབ་དང་པ་ར་སྤྱི་ལོ་2013ལུ་ཡུ་རུ་ཀུཝའེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་གིས་ཏེ་གཡུས་ཚན་གསུམ་གྱི་ནང་ལུ་བྱ་ལ་ལུ་ཤུགས་བཏོན་ཚུགས་མི་དང་ཏེ་གནམ་དགུན་ལུ་ཡང་ཚོད་བསྲེ་གི་ལཱ་འབད་དེ་འོང་འབབ་བཟོ་ཚུགས་མི་ལུ་ཏེ་གཡུས་ཁའི་མི་ཚུ་སེམས་དགའ་སྟེ་འདུག། དེ་ཡང་སྤྱི་ལོ་2021ལུ་ཏེ་ར་ཏི་ཁོ་ལ་ཞིང་ཆུ་གི་ཡུར་བ་བཏོན་ཡོད་ནི་འདི་མཇུག་བསྡུ་ཡོད་ནི་འདི་གིས་ཨིན་མས། ཞིང་ཆུའི་ཡུར་བ་འདི་མ་བཏོན་པའི་ཧེ་མ་བདེ་སྐྱིད་གླིང་རྒེད་འོག་གི་ཆོས་འཁོར་གླིང་སྟོད་དང་བར་མ་དེ་ལས་མེན་ཏེ་ཀ་གཡུས་ཁ་ལུ་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ཨིན་མས། དེ་གིས་སྦེ་གནམ་བྱཱར་གཡུས་ཚན་འདི་ཚུ་ནང་ལྕང་ལཱ་རྐྱབ་ནི་གི་དོན་ལུ་བིས་ཁོ་ལ་ཆུའི་རྐ་ལུ་བརྟེན་དོ་ཡོད་རུང་ཆརཔ་མ་རྐྱབ་པ་ཅིན་ཆུའི་རྐ་འདི་སྐམ་དོ་ཡོདཔ་ཨིན་མས། ཏེ་ད་རེས་ཞིང་ཆུ་འདི་གིས་སྦེ་མི་ཚུ་གིས་ལྕང་ལཱ་ཚ་ནི་རྐྱབ་ཚུགས་དོ་ཡོདཔ་མ་ཚད་དགུན་ཚོད་བསྲེ་གི་ལཱ་ཡང་ཆུའི་དཀའ་ངལ་མེད་པར་འབད་ཚུགས་དོ་ཡོདཔ་སྦེ་བཤད་ཅི། ཆརཔ་རྐྱབ་ད་ཙམ་ཅིག་ཆུ་ཐོན་མི་ཅིག་ཨ་ནི་གིས་སྦེ་ཡོད་རུང་མེད་རུང་གནམ་བྱཱར་ཏེ་ཨ་ནི་བྱཱར་གྱི་ལྕང་ལཱ་རྐྱབ་ནི་གི་ཙམ་ཅིག་དེ་ལས་ད་རུང་ཚོད་རནམ་ད་སྐམ་འགྱོ། དེ་ལས་ཏེ་ཐོན་སྐྱེད་འདི་ཚུ་ག་ནི་བ་ཉུངམ་སྦེ་ཚོད་སྦེ་ཨ་ནེ་སྦེ་ར་ལོ་དག་པ་ཅིག་ཡར་སོ་ཡི་ལགས། ཏེ་ན་ཧིང་གནམ་ལོ་2021ལས་འགོ་བཙུགས་ཏེ་གིས་སྦེ་པྲོ་ཇེཀཊ་འགོ་བཙུགས་ཏེ་ཞིནམ་2021ལས་ཏེ་ང་བཅས་གཡུས་ཚན་གསུམ་འདི་གནམ་མེད་ས་མེད་ཐོན་སྐྱེད་འདི་ཚུ་ལེགས་ཤོམ་ཡར་སོ་ཡི་ཡར་སོ་ཡི་ཟེར་ཞུ་ནི་ལགས། पहिलाको भन्दा त डबलै भयो जस्तो पनि। ཧེ་མ་དང་ཕྱདཔ་ད་ད་རེས་ང་བཅས་ཀྱི་བྱཱ་ལཱ་འདི་ལོག་ལྟབ་ཀྱིས་རྩིས་འབད་དོ། དེ་གིས་སྦེ་ཨ་རྟག་ངེའི་བྱཱ་གཞི་ཚུ་ནང་ལས་བྱཱ་གི་ཐོན་ཤུགས་ཆུམ་ཕལ་ཆེར་7དེ་ཅིག་ལས་བརྒལ་ཏེ་ཐོན་མ་ཚུགས་རུང་ད་རེས་ཕལ་ཆེར་13དེ་ཅིག་ཐོནམ་མས། དེ་བཟུམ་སྦེ་དགུན་ཚོད་བསྲེ་གི་ལཱ་ཡང་འབད་དོ། सब्जीमा लाउन हुँदैछ, सबै राम्रो भयो। अहिले त निकै फाइदा भएको छ, पानी आएर सब। ཞིང་ཆུ་ཐོབ་པའི་ཤུལ་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། ཚོད་བསྲེ་གི་ལཱ་ཡང་འབད་དོ་ཡོདཔ་མ་ཚད་བྱཱ་གི་ཐོན་ཤུགས་ཡང་ལེགས་ཤོམ་འདུག། ཏེ་ཨ་རྟག་འབད་བ་ཅིན་བྱཱ་བསྡུ་མ་རནམ་ལས་སྐམ་འགྱོཝ་མས། किन दाना एउटै नभई। ར་ཏི་ཁོ་ལ་ཞིང་ཆུའི་ཡུར་བ་འདི་ཡང་བཟའ་འཐུང་ཉེན་སྲུང་དང་སོ་ནམ་ཐོན་སྐྱེད་ལས་འགུལ་གྱིས་མ་དངུལ་ས་ཡ་35ལྷགཔ་ཅིག་རྒྱབ་སྐྱོར་འབད་དེ་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཧེ་མའི་ཟླཝ་གི་སྤྱི་ཚེས་14གི་ཚེ་ཏེ་ཐིམ་ཕུག་མཁར་རི་ཕུག་ལུ་ཨམ་སྲུ་ཅིག་བསད་ཡོད་པའི་གི་གནད་དོན་འདི་རྩོད་གཞི་ཕྱེ་ནི་གི་དོན་ལས་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ཏེ་ད་རུང་ཁྲིམས་སྲུང་འགག་པ་གིས་ཁོང་གིས་ཞིབ་དཔྱད་འབད་མི་དང་ཚེ་འདས་ཨམ་སྲུ་འདི་གི་ཏེ་ཕུངམ་བརྟག་དཔྱད་འབད་མི་གི་སྙན་ཞུ་དེ་བཟུམ་སྦེ་གཞན་མི་གྲུབ་འབྲས་ཚུ་ཡང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ཡོདཔ་ཨིན་པས། ཏེ་ཐིམ་ཕུག་གི་ཏེ་ཁྲིམས་སྲུང་འགག་པ་གིས་སྐྱེས་ལོ་38ལང་མི་ཚེ་འདས་ཀྱི་དགའ་སྟོན་འདི་ཡང་ཏེ་བྱ་ངན་འདི་འབད་ཡོད་པའི་གི་དོགས་པ་ལུ་བརྟེན་ཏེ་སྦེ་ཨམ་སྲུ་འདི་གི་ཕུངམ་མ་ཐོབ་པའི་གི་ཧེ་མ་ལས་ར་དོ་དམ་ནང་ལུ་བཞག་ནུག། ཏེ་ད་རུང་ཨམ་སྲུ་འདི་ག་སོངམ་མེདཔ་སྦེ་མ་འགྱོ་བའི་ཧེ་མ་འབྲེལ་བ་བརྒྱུད་དེ་ར་ཏེ་མོ་གི་དགའ་སྟོན་འདི་དང་འཐབ་སྟེ་ཡོདཔ་ཨིན་པས། ཏེ་ཕུངམ་བརྟག་དཔྱད་འབད་མི་གི་སྙན་ཞུ་དང་འཁྲིལ་བ་ཅིན་ཏེ་ཨམ་སྲུ་འདི་ཨོལ་ལྐོག་བསྡམ་མི་ལུ་བརྟེན་ཏེ་སྦེ་ཤི་རྐྱེན་བྱུང་ཡོདཔ་ཨིནམ་ད་ཏེ་ད་ལྟོ་ཚུན་ཚོད་དོགས་པ་ཡོད་པའི་གི་ཕོ་སྐྱེས་འདི་གིས་ཨམ་སྲུ་བསད་མི་འདི་ཁོ་མེན་ཟེར་སླབ་ནུག། ཏེ་ཨིན་རུང་གནད་དོན་འདི་གུ་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་བསྐྱར་ཞིབ་ཚུ་འབད་དོ་ཡོདཔ་ཨིན་པས། ཨ་རྟག་འབད་བ་ཅིན་ཏེ་བསམ་རྩེའི་ཁྲོམ་འདི་ཁུ་སིམ་སི་ཚར་ཅིག་སྦེ་ལུས་དོ་ཡོད་རུང་ཏེ་ད་རེས་བསམ་རྩེ་ཨོ་པན་ཟེར་མི་གི་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་དོ་ཡོདཔ་ལས་ཏེ་ཁྲོམ་འདི་ནང་ལུ་ཁྲོམ་འདི་ཁ་ལུ་ཏེ་མི་ཨ་རུ་བཏང་སྟེ་སྦེ་འཛོམས་དོ་ཡོདཔ་ཨིན་པས། ཏེ་ཕྱི་རུ་ཁམས་ཨ་རྟག་ར་རྩེད་ཐང་གི་ནང་ལུ་ལྟདམོ་ལྟ་བར་མི་སྟོང་ཕྲག་མ་ལངམ་རེ་འཛོམས་དོ་ཡོདཔ་ད་འགྲན་བསྡུར་འདི་ནང་ཁྱིམ་ཚང་རྒྱ་གར་གྱི་ཏེ་ཁྲོམ་ཁ་ལས་སྡེ་ཚན་གཉིས་བརྩིས་ཏེ་སྦེ་བསྡོམས་ཀྱིས་སྡེ་ཚན་13གྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། རྩེད་འགྲན་ཚུ་འགོ་བཙུགསཔ་དང་བསྟུན་ཏེ་སྐད་རྐྱབ་མི་འདི་རྐང་རྩེདཔ་ཚུ་རྐྱངམ་ཅིག་མེན་པར་ལྟདམོ་ལྟ་མི་ཚུ་གིས་ཡང་སྐད་རྐྱབ་སྟེ་ཁོང་ར་གིས་གདམ་ཁ་རྐྱབ་སྟེ་ཡོད་མི་སྡེ་ཚན་འདི་ལུ་རྒྱབ་སྐྱོར་འབདཝ་ཨིན་མས། ཏེ་བསམ་རྩེ་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་མི་ལོ་ལྟར་གྱི་འགྲན་བསྡུར་འདི་ལུ་བསམ་རྩེ་ལུ་སྡོད་མི་ཚུ་གིས་དང་སྣང་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། རྩེད་འགྲན་ཚུ་ལྟ་བར་ས་ཐག་རིང་ས་བསྟན་འབྲུག་དང་རྡོ་ར་ཁ་ལས་ཡང་མི་ཚུ་འོང་དོ་ཡོདཔ་ཨིན་མས། ཏེ་དེ་གི་ནང་ལས་ཡང་འགྲན་བསྡུར་དེ་ནང་ལུ་རྒྱ་གར་ལས་སྡེ་ཚན་གཉིས་ཀྱིས་གྲལ་ཁར་གཏོགས་དོ་ཡོདཔ་ལས་ཧེང་སྐལ་ར་སྤྲོ་བ་ཆེ་ཏོག་ཏོ་ཅིག་ལུ་འགྱུར་ཡོདཔ་ཨིན་མས། आज हामी भुटानमा खेल्न ང་བཅས་ནཱ་ལུ་འགྲན་བསྡུར་ནང་གྲལ་ཁར་གཏོགས་པར་འོང་ཡི། ཏེ་མི་སེར་ཚུ་ལས་ངོས་ལེན་ལེགས་ཤོམ་སྦེ་ཐོབ་སྟེ་ཡོདཔ་ལས་སེམས་དགའ་ཡི། ཏེ་རྩེད་རིགས་འདི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་ཧེང་སྐལ་ར་ཡར་དྲག་བཏང་ཚུགས་པའི་རེ་བ་ཡོད། ང་ར་གི་ཊིམ་འབད་བ་ཅིན་མར་རྒྱ་གར་ནང་ལས་རྩེད་འགྲན་འབད་མི་ཁོང་ཧ་ཡར་ནང་ལུ་པེ་ལེ་ཡརསི་གཉིས་དང་སི་ཀིམ་ལས་ཁོང་ལྔ་དེ་ཅིག་འཁྱིད་པ་ཡི་ཟེར་ཞུ་དོ་ལགས། ཏེ་ད་རེས་ ད་རྩེད་འགྲན་ནང་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་རིས་འབད་བ་ཅིན་ད་ལྟདམོ་བལྟ་མི་འདི་ཚུ་འབད་རུང་གནམ་མེད་ས་མེད་ཀྲའུཌ་འབོར་ཆེ་ཏོག་ཏོ་སྦེ་འདི་ཏེ་ཨ་ནི་ག་ར་ལུ་ཏེ་ནཱ་རྫོང་ཁག་བསམ་རྩེ་རྫོང་ཁག་ལུ་ཡང་ག་ར་ང་བཅས་རའི་ཧོངས་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་དོ་ལགས། རྫོང་ཁག་གི་ཧོངས་ལས་འགྲན་བསྡུར་འགོ་འདྲེན་འཐབ་དགོ་མི་འདི་གཙོ་བོ་ར་ས་གནས་ཀྱི་མི་ཚུ་ལུ་དགའ་སྤྲོ་འབྱུང་བཅུག་ནི་དང་རྫོང་ཁག་ནང་ལུ་རྩེད་རིགས་གོང་འཕེལ་གཏང་ནི་གི་དོན་ལུ་ཨིན་མས། ང་བཅས་ཀྱིས་འགྲན་བསྡུར་འདི་འགོ་བཙུགས་ཏེ་སྦེ་ཉིནམ་15་དེ་ཅིག་ཡར་སོ་ཡི་ཞུ་ནི། ད་རུང་ད་ལས་ཕར་ཏེ་མཇུག་བསྡུ་ནི་གི་དོན་ལུ་ཉིནམ་20་དེ་ཅིག་འགོར་ནི་མས་ཟེར་ཞུ་ནི། ཏེ་བསམ་རྩེ་རྫོང་ཁག་ནང་ལུ་དུས་ཅི་འབདཝ་ད་ལུ་རྐང་རྩེད་ཀྱི་ཏེ་རྐང་རྩེད་ཕུཊ་བོལ་འདི་ཏེ་ཨ་རྟག་དང་མ་འདྲཝ་སྦེ་ར་འགོ་འདྲེན་འཐབ་ནུག་ཟེར། ཏེ་དེའི་ཐོག་ཁ་ལུ་ཏེ་རྐང་རྩེད་ཀྱི་སི་ཊེན་ཌརཌ་ཞུ་མི་ཏེ་སྤུས་ཚད་འདི་ཏེ་ན་ཧིང་དང་ཕྱདཔ་ད་དུས་ཅི་ཏེ་གནམ་མེད་ས་མེད་རྩེད་འགྲན་པ་འབད་དེ་འབད་རུང་གནམ་མེད་ས་མེད་ལེགས་ཤོམ་འདུག་ཞུ་ནི། ད་རེས་འགྲན་བསྡུར་འདི་སྡེ་ཚན་གྱི་དབྱེ་ཁག་སྦེ་རྩེད་དོ་ཡོདཔ་ད་དེ་ནང་ལས་སྡེ་ཚན་བརྒྱད་ཀྱིས་ཀོ་ཊར་ཕའི་ནཱལ་ནང་ལུ་ལྷོད་ནི་ཨིན་མས། ཏེ་འགྲན་བསྡུར་འདི་ཤུལ་མའི་ཟླཝ་ནང་ལུ་མཇུག་བསྡུ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། བསམ་གྲུབ་ལྗོངས་མཁར་གྱི་མི་སྡེ་འགོ་ཁྲིདཔ་ཚུ་གིས་འབད་བ་ཅིན་ཏེ་ཀེང་ཧ་ཚུ་སྨན་གྱི་དོན་ལུ་བཙོང་ཆོགཔ་སྦེ་བཟོ་དགོཔ་ཨིན་པས། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཧེ་མའི་ཟླཝ་ནང་ལུ་ཏེ་ཐིམ་ཕུག་ཁ་རི་ཕུག་ལུ་ཨམ་སྲུ་ཅིག་བསད་ཡོད་པའི་གི་གནད་དོན་འདི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ཏེ་ལྷོ་ཕྱོགས་ཁ་ཐུག་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་8པའི་ཚེས་5་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐྱོན་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ཐོག་བཀབ་ནི་དང་དརཔ་འཕྱར་ནི་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དྲོ་པ་ཆུ་ཚོད་7དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་8པའི་ཚེས་6གཟའ་པ་སངས་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐྱོན་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཏེ་དྲོ་པ་ཆུ་ཚོད་7དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་ཏི་རུ་185,000སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་7773739གི་ནང་ལུ་འབྲེལ་བ་འཐབ་གནང་ཟེར་མས། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅི་ཅི་མ་ངུ་ཤོག་ཨ་བུ་སྦེ་ཤོག། མེ་ཏོག། ཨོ་མེ་ཏོག། མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱུར་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། བུམ་ཐང་སྡེ་བཞི་གི་གཡུས་འདི་སྔོན་དུས་རབས་བརྒྱད་པ་དེ་ཅིག་ཁ་ལས་སློབ་དཔོན་པདྨ་འབྱུང་གནས་ཀྱིས་བྱིན་གྱིས་བརླབས་གནང་མི་གི་སྦས་ཡུལ་ཨིན་པའི་ཁར་གུ་རུ་རིན་པོ་ཆེ་གི་རྣམ་སྤྲུལ་གཏེར་ཆེན་གྱི་རྒྱལ་པོ་གཏེར་སྟོན་པདྨ་གླིང་པ་དུས་རབས་15པའི་ནང་བྱོན་ཏེ་བུམ་ཐང་སྡེ་བཞི་གི་ལུངམ་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ས་གཞི་ཅིག་ཨིན་མས། ཏེ་གཏེར་ཆེན་པདྨ་གླིང་པ་གིས་འབྲུག་རྒྱལ་ཁབ་ནང་ཆོས་དང་ལམ་སྲོལ་ག་ཅི་གི་ཐད་ལས་འབད་རུང་གཞི་བཙུགས་མཛད་ཡོད་མི་ལུ་མ་ཉམས་པར་ད་ལྟོ་གི་བར་ན་ཡང་བུ་སློབ་ཚུ་གིས་ཉམས་ལེན་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན། དེ་ལས་ལྷ་བླ་མའི་ལུང་བསྟན་དང་འཁྲིལ་ཏེ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་ཟུར་ཙམ་ཡང་ཉམས་རྐྱེན་ག་ཡང་མེད་པར་མཇལ་ནི་འདུག་ཟེར་ཞུ་ནི། ཏེ་དཀོན་མཆོག་གསུམ་ལྷ་ཁང་འདི་ཕྱི་ནང་གི་རྟེན་གྱི་ཐད་ལས་འབད་རུང་གནམ་མེད་ས་མེད་འགངས་ཅན་དང་བྱིན་ཅན་ཨིན་པའི་གུ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གིས་སྐྱབས་འཛིན་མཛད་དེ་བཞུགས་མི་ལུ་བརྟེན་ཧེ་མ་བ་ལྷག་པའི་བྱིན་ཅན་གཙུག་ལག་ཁང་ཅིག་ལུ་གྱུར་ཡོདཔ་ཨིན་མས། གཏེར་ཆེན་ཆོས་ཀྱི་རྒྱལ་པོ་པདྨ་གླིང་། འཇིགས་བྲལ་ཆོས་ཀྱི་ཁྲི་ལས་གཡོ་མེད་པར། ཟབ་གསང་ཆོས་ཀྱི་འཁོར་ལོས་བསྒྱུར་བའི་དཔལ། སྔ་འགྱུར་ཆོས་ཀྱི་རྒྱལ་མཚན་རྟག་བརྟན་ཤོག། ཏེ་ད་རིས་ནངས་པ་འཇུ་དཀོན་དཀོན་མཆོག་གསུམ་ལྷ་ཁང་ལས་བརྟེན་ཆུ་འབབ་འཛིན་སྐྱོང་གི་ལས་རིམ་ཟེར་མི་ཅིག་འགོ་འདྲེན་འཐབ་སྟེ་འདུག། ལས་འགུལ་འདི་འགོ་བཙུགས་དགོ་པའི་གི་དམིགས་ཡུལ་ངོ་མ་འདི་ཏེ་དཀོན་མཆོག་གསུམ་གྱི་ལྷ་ཁང་འདི་ལས་བརྟེན་ཏེ་ར་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ག་ཅི་འབད་རུང་རྐྱེན་ཅིག་དགོ་པས་པ་ལགས། ང་བཅས་རྐྱེན་འདི་ད་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཧེ་མ་2012དེ་ཅིག་ཁ་ལས་ང་བཅས་ལྷ་ཁང་འདི་འགོ་བཙུགས་པའི་སྐབས་སུ་ཏེ་ཨ་ནི་ཆུའི་རྐ་མགོ་ལས་ཡང་ཏེ་ད་ཤིང་ལེ་ཤ་བརྡབ་སྟེ་བརྡབ་དགོཔ་ཐོན་སོང་པས་ལགས། ཤིང་འདི་ག་ར་ཤིང་ཆ་འདི་ཕྱི་ཁ་ལས་གནམ་མེད་ས་མེད་མ་འབད་བར་ག་ར་ནང་ལས་བཞུ་དགོཔ་ཐོན་སོང་པས། ཨ་ནི་འབད་བའི་གི་སྐབས་སུ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་བཞེད་ལས་ཏེ་ད་ལྷ་ཁང་འདི་རྐྱབ་ཨིན་ཟེར་ད་ལས་ཤིང་ལེ་ཤ་བཏོག་དགོཔ་ཐོན་སོང་། ཏེ་ད་ཨ་ནི་ཤིང་འདི་ལེ་ཤ་བཏོག་པའི་སྒང་ལས་ར་མ་འོངས་པ་ལུ་ཆུ་སྐམ་ཏེ་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཆུ་རུད་ཐོན་ཨ་ནི་བཟུམ་འབད་ནི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་མི་འབྱུང་ནི་གི་དོན་ལས་ད་ལྟོ་ལས་ར་ལོག་སྟེ་ཏེ་ཤིང་འདི་ཚུ་ཚབ་མ་བཙུགས། དེ་ལས་ཆུའི་རྐ་མགོ་འདི་ཚུ་ནང་ལས་ཕར་ཏེ་རི་ལུང་ཁྲུས་གསོལ་དང་འདི་ཚུ་དེ་ལས་ཏེ་གནས་ཁང་བཞེངས་ནི་དང་བུམ་སྡེ་བཙུགས་ནི་འདི་ཚུ་འབད་དགོ་པའི་བཀའ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་ཀྱི་དགོངས་འཆར་ཨིན་ཟེར་ཞུ་ནི་ཨིན་ལགས། ཤིང་བརྡབ་མི་འདི་ཚུ་ག་ར་ཤིང་གི་ཚབ་བཙུགས་དགོ་ཟེར་རིན་པོ་ཆེ་གིས་བཀའ་ཨ་ནི་སྦེ་གནང་སྦེ་ཏེ་ད་ཚབ་བཙུགས་པར་བྱེད་པ་ལུ་མ་དངུལ་གྱི་རྒྱབ་སྐྱོར་དགོ་པས། ཏེ་མ་དངུལ་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་བཙུགས་ཐབས་སྦེ་ལཱ་ཁག་འདུག། ཨ་ནི་འབད་ནི་འདི་གིས་མ་དངུལ་རྒྱབ་སྐྱོར་འཚོལ་བའི་གི་སྐབས་སུ་ཏེ་རོགས་མ་དངུལ་རྒྱབ་སྐྱོར་འདི་ཏེ་ད་འཛམ་གླིང་སྤྱི་ཚོགས་ནང་བཞིན་མ་དངུལ་ཆུང་བ་ཟེར་ཞུཝ་མས། ཏེ་ད་བསྡུ་ཡིག་འདི་ནང་ལུ་འབད་བ་ཅིན་UNDP འདི་གི་འོག་ལུ་SGP ཟེར་སླབ་མས། ཨ་ནི་གི་ཁོངས་ད་དེ་ལས་ཏེ་ང་བཅས་འབྲུག་རྒྱལ་གཞུང་གི་ཁ་ཐུག་ལས་སྦེ་ཏེ་དེ་གི་མ་དངུལ་གྱི་རྒྱབ་སྐྱོར་ཅིག་གནང་། དེ་ལས་ང་བཅས་ནཱ་གྲྭ་ཚང་གི་མཁན་སློབ་འདི་ཚུ་དང་དེ་ལས་བཤད་གྲྭ་སློབ་གྲྭ་འདི་ཚུ་ག་ར་རབ་རུབ་ཏེ་གཡུས་ཁ་གི་མི་ཚུ་ག་ར་བསྡོམས་ཏེ་གིས་སྦེ་ཏེ་ད་ཨ་ནི་སྦེ་དེ་གི་ལས་འགུལ་འདི་ཨ་ནི་སྦེ་འགོ་བཙུགས་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་དུས་རབས་15པའི་ནང་གཏེར་སྟོན་པདྨ་གླིང་པ་བྱོན་ཞིནམ་ལས་ས་གཞི་བྱིན་གྱིས་བརླབས་པ་གིས་མ་ཚད་མི་ལུ་ཁག་ག་ཅི་ཆེཝ་ཨིན་ན་གཟིགས་ཏེ་དངོས་གྲུབ་གནང་མི་ཅིག་འབདཝ་ལས་གཏམ་ཞིང་རོང་ཆུ་ཟེར་འབྱུང་ཁང་ཆུ་འདི་ཡང་བྱིན་རླབས་ཅན་ཅིག་སྦེ་བརྩིཝ་ཨིན་མས། ཨ་ནི་ཆུ་འདི་གི་མིང་ར་འབྱུང་ཁང་ཟེར་སླབ་དགོ་མི་འདི་ར། ཏེ་འདི་སྒང་པདྨ་གླིང་པ་ཁོ་ར་ཞལ་བཞུགས་པའི་སྐབས་སུ་ཨིན་པས་པ། ཏེ་ད་ཨ་ནཱ་ཕར་ཚུར་ཆུ་ར་མེད་ཟེརཝ་མས་ལགས། ཏེ་ཆུ་ར་མེད་ནི་འདི་གིས་ང་བཅས་ནཱ་གི་ཧེ་མ་བུམ་ཐང་གི་མི་སེར་ཚུ་ཆུམ་འདི་ཏེ་ལྟོ་འབད་ཟ་དགོ་པ་ཅིན་ཆུམ་འཚོལ་བ་ལུ་ཡང་ཕར་ཀུར་སྟོད་ཧོང་ལུ་འགྱོ་དགོ། ཡང་མར་མོང་སྒར་ཧོང་ལུ་འགྱོ་དགོ། ཡང་ཀྲོང་གསར་ཧོང་ལུ་འགྱོ་དགོ་པ། ཏེ་ནཱ་ཤུལ་ལས་ད་ལྟོ་ཏེ་བྱ་ཚོགསཔ་མ་ཧེ་མ་བྱ་ཚོགས་པའི་ལོ་རྒྱུས་ར་མེད་ལགས། ཏེ་ནཱ་གི་འདི་ཡོད་རུང་མེད་རུང་ དཀར་ནག་བྱོ་གྱེ་རེ་ལུ་བརྟེན་དགོ་པས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ག་ཅི་ཨ་ནི་གི་བཞི་གི་གྲས་ལས་དཀར་ནག་བྱོ་གྱེ་རེ་བཞི་འདི་ག་ཅི་ཟ་དགོ་རུང་འཐག་སྟེ་ར་ཟ་དགོ་པས་ལགས། ཕྱེ་འཐག་སྟེ་ར། ཏེ་ཨ་ནི་ཕྱེ་འཐག་ནི་གི་དོན་ལས་ཆུ་ར་མེད་པར་ནཱ་ལས་སྦེ་རྟ་ཁར་ཁུར་ཆ་བཀལ་ཏེ་ལཱ་ཁག་སྦེ་བ་ཏང་གི་ཧོང་ལུ་འགྱོ་དགོ་ལོ་ལགས། དེ་སྒང་འབདཝ་ད་ཨ་ནི་བ་ཏ་ལ་ཟེར་མི་ལ་ཆུང་ཀུ་ཅིག་ཡོད་པས་ལགས། ཨ་ནི་ལ་བརྒལ་སྦེ་ཕར་བྱོན་དགོ་ཟེར་འོང་པས་ལགས། ཨ་ནི་སྐབས་ལུ་པདྨ་གླིང་པ་ཐུགས་བཞེད་གནང་ད་ཏེ་ཆུ་ར་ཅིག་འདི་ནཱ་བཟོ་དགོ་པས་ཟེར་ཐུགས་བཞེད་གནང་སྦེ་ཏེ་པདྨ་གླིང་པ་འདི་མ་འདྲཝ་ཅིག་ཨིན་པས་ལགས། དེར་བརྟེན་ག་ཅི་ལུ་ཡང་ཆོས་རྐྱངམ་ཅིག་ལུ་མེན་པར་འཇིག་རྟེན་སྲིད་ཕྱོགས་ཀྱི་ཧོང་ལུ་བལྟ་རུང་ཡང་ཏེ་མི་སྡེ་ནང་ལས་ཕར་ག་ཅི་དགོཔ་འདུག་ག་ག་ཅི་ཕན་ཐོགས་ཆེཝ་འདུག་ག་འདི་ཚུ་ལུ་ཡང་གཟིགས་མི་ཅིག་ཨིན་པས་ལགས། ཨ་ནི་འབད་ནི་འདི་གིས་ཏེ་ཆུ་ར་ཅིག་བཟོ་བྱིན་དགོ་པས་ཟེར་ཐུགས་བཞེད་གནང་བཞུགསཔ་ད་ལུ་ཏེ་ད་ཁོ་ར་མནལ་ལམ་ནང་ལུ་ལུང་བསྟན་བཟུམ་ཅིག་སྦེ་ཏེ་ཨ་ནི་ཆུའི་མཐའམ་བདའ་སྟེ་ཁྱོད་ཆུ་ར་བཟོ་ནི་གི་རྡོ་འདི་ཐོབ་འཚོལ་ཟེར་ཨ་ནི་བཟུམ་ཅིག་བྱུང་སྟེ་གིས་སྦེ་ནངས་པ་ནཱ་གི་ཏེ་ཕོ་ཆ་ཚུ་འབོ། ཏེ་ཨ་ནི་འཚོལ་བར་བྱོནམ་ད་ལུ་ཏེ་ཆུ་ར་གི་རྡོ་འདི་ཐོབ་ཐོབ་པས་ཟེར་འོང་མས་ལགས། ཆུ་ར་རྡོ་འདི་ཨ་ཙི་སོ་སོ་ཅིག་དགོ་པས་ལགས། ཨ་ནཱ་ཁོང་གིས་བཤད་པས་ལགས། རྡོ་ཡོད་ཚད་ཅིག་གིས་མི་བཏུབ་པས་ལགས། ཨ་ཙི་ཧོནམ་ཙམ་ཅིག་སྦེ་ཏེ་གཞན་དེ་ཅིག་ནཱ་ལས་མི་འཐོན་ཟེར་འོང་མས་ལགས། ཡ་ཆོས་འཁོར་སྟོད་བཀྲ་ཤིས་གླིང་ཟེར་མི་འདི་ནང་ལས་རྐྱངམ་ཅིག་ཐོབ་ཟེར་ཨིན་པས་ལགས། ཆུ་ར་གི་རྡོ་འདི་ལགས། ཏེ་ཨ་ནི་རོགས་ཆུ་ར་འདི་ཏེ་པདྨ་གླིང་པ་གིས་ཨ་ནི་ཆུ་མཐའམ་བདའ་འཚོལཝ་ད་ལུ་ཐོབ་སྟེ། ཏེ་ཨ་ནི་འབད་ནི་འདི་གིས་རྡོ་འདི་ཨ་ནཱ་ལས་བྱུངམ་ལས་བརྟེན་ཏེ་གིས་ཆུ་གི་མིང་ཡང་འབྱུང་ཁང་ཟེར་བཞག་གེ་སྨ་རེ་ཟེར་ཨ་ནི་སྦེ་བཞག་བཞགཔ་ཨིན་ཟེར་འོང་མས་ལགས། མང་ཤོས་ད་ལྟོ་ཨ་ནི་ཆུ་ར་ཚུ་ག་ར་ཨ་ནི་སྦེ་ཨིན་ལགས། གཡོན་སྐོརམ་སྦེ་སྡོད་འོང་པས་ལགས། ཏེ་པདྨ་གླིང་པ་ཁོ་ར་གི་སྐབས་སུ་བཟོ་མི་འདི་གཡས་སྐོརམ་སྦེ་བཟོ་གནང་ནུག་པ་ལགས་རོགས། ཆུ་ར་གཡས་སྐོརམ་ཟེར་མིང་ད་ལྟོའི་བར་ན་ཨ་ནི་ཆུ་ར་འདི་གི་མིང་ལུ་ཆུ་ར་གཡས་སྐོརམ་ཟེར་སླབ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ཆུ་འཛིན་སྐྱོང་ནང་ལུ་དམིགས་གཏད་གཙོ་བོ་སྦེ་བསྐྱེད་དགོ་པའི་གི་ཁུངས་འདི་ཨིན་ལགས། ཏེ་ད་ལྟོ་ནཱ་ཨ་ཁུ་ཞུ་དེ་ཨ་ནི་བཟུམ་སྦེ་ཁོ་གིས་འཚོ་བའི་སྐབས་ལུ་འདི་ཨ་ནི་ཆུ་ར་གཡས་སྐོརམ་འདི་ནང་ལུ་བཙུགས་ཏེ་ར་འདུག་ཟེར་འོང་མས་ལགས། ཏེ་འབྱུང་ཁང་ཆུ་འདི་གཏེར་སྟོན་པདྨ་གླིང་པ་གིས་བྱིན་གྱིས་བརླབས་པའི་ཁར་ག་ནི་བ་གཙང་ཏོག་ཏོ་ཅིག་གི་ཆུ་ཅིག་ཨིནམ་ལས་སྤྱིར་བཏང་བུམ་ཐང་སྡེ་བཞི་གི་མི་སེར་ལུ་ཕན་པའི་གུ་ལྷག་པར་དཀོན་མཆོག་གསུམ་དགོན་སྡེ་དང་ཉེ་འདབས་ཀྱི་གྲྭ་བུ་སློབ་ཚུ་ལུ་ད་ལས་ཕར་ཆུ་དང་འབྲེལ་བའི་དཀའ་ངལ་མི་འབྱུང་ནི་གི་ཐབས་ལུ་ཡུན་བརྟན་ཆུ་འབབ་འཛིན་སྐྱོང་གི་ལས་རིམ་གཞི་བཙུགས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་མས། ས་གནས་འདི་གཏམ་ཤིང་སྦེ་རོང་ཆུ་འདི་ཨ་ནི་སྦེ་འོང་མི་འདི་ལུ་ཏེ་རོང་ཆུ་ཟེར་སླབ་མས་པ། ཨ་ནི་སླབ་བཞག་བཞགཔ་མས། ཆུ་ཁོ་ར་གི་མིང་འབད་བ་ཅིན་འབྱུང་ཁང་ཆུ་ཟེར། ཏེ་ད་ཅི་ཨ་ནི་གི་ལོ་རྒྱུས་ང་མར་ཆུ་ར་གི་ལོ་རྒྱུས་ཞུཝ་ད་ཞུ་ཡི་པ། ཨ་ནི་བཟུམ་སྦེ་འབྱུང་ཁང་ཆུ་ཟེར་སླབ་མི་འདི་ཏེ་ཆུ་འདི་ཨ་ནི་ཨིན་ལགས། ཏེ་ད་ཨ་ནཱ་ལས་ཡར་སྦེ་ཆུ་ཨ་ནི་ཅིག་གིས་མི་ཚད་ལགས། ད་ཨ་ནཱ་ལས་སྦེ་ཆུ་རྐ་འགོ་ཚུན་ཚོད་འགྱོ་དགོ་པ་ཅིན་འདི་ཧ་ལམ་དོ་རུང་དུས་ཆུ་ཚོད་གསུམ་བཞི་དེ་ཅིག་ར་འགྱོ་དགོ་ལགས། ཨ་ནེམ་འགྱོཝ་ད་ཙམ་ཅིག་ཆུའི་རྐ་འགོ་འདི་ཚུ་ནང་ལྷོད་འོང་པ་ལགས། ཏེ་ད་ང་བཅས་ཀྱིས་ཏེ་ཡར་ལས་སྦེ་ཧ་ལམ་ཅིག་ལས་དོ་རུང་གཏམ་ཤིང་གི་རོགས་གྲོང་སྡེ་ནགས་ཚལ་གྱིས་སྦེ་བདག་འཛིན་འབད་བས་ལགས་ཆུ་འདི། ཁོང་གིས་བདག་འཛིན་འཐབ་པས་ལགས། ཏེ་ཨ་ནཱ་ལས་མར་སྦེ་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཏེ་མར་ཨ་ནི་ཆུ་འདི་མར་ལྕམ་མཁར་ཆུ་ནང་ཐོན་འོང་པ་ལགས། ཨ་མི་ནང་ཚུན་ཚོད་ལུ་ཏེ་ཨ་ནི་ང་བཅས་ཕར་པད་གླིང་དགེ་འདུན་སློབ་གྲྭ། གྲྭ་ཚང་གི་སློབ་གྲྭ་དང་ནཱ་བཤད་གྲྭ་ཁོང་གཉིས་ཀྱིས་བསྡོམས་ཏེ་གིས་སྦེ་ཏེ་ད་ཏེ་ཆུའི་མཐའམ་བདའ་སྟེ་གཙང་སྦྲ་བཞག་ནི་དང་འདི་ཚུ་ཁོང་གིས་སྦེ་སེལ་ཡོད་ལགས། ལོ་རེ་རེ་ལུ་ཚར་རེ་རེ་གཉིས་གཉིས་ཁྲེ་ཁྲེ་ཚར་གཉིས་གཉིས་གསུམ་གསུམ་རེ་སེལ་དགོཔ་ཐོནམ་མས། ཨ་ནི་འབད་ནི་འདི་གིས་ད་ལྟོ་གནམ་མེད་ས་མེད་ཨ་ནི་སྦེ་ཁམས་ལོག་སི་སི་དང་འདི་ཚུ་མེད་པར་ཨ་ཙི་ཧིང་སངས་ས་སྦེ་ཡོད་མི་འདི་ཨིན་ལགས། ཆུ་ཤོག་ར་རོ་ཨ་ནི་ཚུ་ཡོད་ཚད་ཅིག་ཁོང་གིས་འཐུ་བཀོ་ཨ་ནི་སྦེ་ཧིང་སངས་ས་སྦེ་བཞག་སྟེ་ལགས། ད་ཡར་མགུ་ལས་གཡུས་དང་འདི་ཚུ་མེད། ཨ་ནི་འབད་ནི་འདི་གིས་ཨ་ཙི་ཧིང་སངས་ས་སྦེ་ར་ཏེ་ཆུ་འདི་ང་བཅས་ཁམས་ལོག་སི་སི་དང་འདི་ཚུ་མིན་ནུག་པ་ལགས། འདི་འབད་ནི་འདི་གིས་ཏེ་ད་མར་ལྷ་ཁང་ནང་ལས་ཕར་མཆོདཔ་ཕུལ་ནི་དང་འདི་ཚུ་ལུ་ཨ་ནི་ཆུ་འདི་ར་འགྱོ་འབད་དོ་པ་ལགས། མར་ནཱ་ལས་ར་ཕུལ་འབད་དོ་ལགས། ཏེ་ཕྱིའི་ཚན་རིག་གི་ཁ་ཐུག་ལས་ཆུའི་རྐ་འཛིན་སྐྱོང་འབད་ཐངས་གལ་ཆེ་བའི་གི་སྐོར་ལས་ཡོདཔ་མ་ཚད་ཆོས་དང་ལམ་སྲོལ་གྱི་ཧོངས་ལས་འབད་རུང་ཆུ་འབབ་འཛིན་སྐྱོང་འབད་བའི་གི་ཕན་ཡོན་མི་རྐྱངམ་ཅིག་ལུ་མེན་པར་མནོ་མེད་དུད་འགྲོ་སེམས་ཅན་ཚུ་གི་དོན་ལུ་ཡང་ཨིནམ་སྦེ་བཤདཔ་ཨིན་མས། འདི་ལུ་ང་བཅས་ར་ཆུའི་རྐ་འདི་ཚུ་འཛིན་སྐྱོང་འཐབ་དགོ། འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་ཀྱིས་ཡང་ཏེ་ཆུའི་རྐ་འདི་ཚུ་འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་གནས་སྐབས་ང་བཅས་ར་ལུ་ཏེ་ལོ་ཐོག་དང་ཨ་ནེམ་འདི་ཚུ་ལུ་ཕན་ཐོགས་ཡོད་པ་གིས་མ་ཚད་ ཏེ་མཐར་ཐུག་འདི་ནང་ལུ་ཡོད་མི་གི་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཆུ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཆུ་འདི་ནང་ལུ་ང་བཅས་ར་སྲོག་ཆགས་སེམས་ཅན་ཏེ་འབུམ་ཕྲག་སྦེ་འོང་ཟེར། ཏེ་ཨ་ནི་འབུམ་ཕྲག་འདི་ཚུ་གིས་ང་བཅས་ར་གི་སྲོག་སྐྱབས་པའི་གི་ཏེ་ཕན་འོང་ཟེར། ཏེ་འདི་ནང་ལུ་ཤིང་མས། ཤིང་འདི་ལུ་ཡང་ཏེ་ང་བཅས་ར་སྲོག་ཆགས་ཏེ་འབུམ་ཕྲག་སྦེ་འོང་། ཏེ་ཨ་ནི་ཤིང་ཅིག་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཏེ་ཤིང་འདི་ལུ་བརྟེན་པའི་གི་སྲོག་ཆགས་འབུམ་ཕྲག་ཅིག་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས་འོང་ཟེར། ཏེ་ཨ་ནི་སྦེ་འབདཝ་ད་ར་འདི་ནང་ལུ་ཡོད་མི་གི་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབད་ནགས་ཚལ་དང་ཆུའི་རྐ་འདི་ཚུ་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལཱ་ཁག་སྦེ་ང་བཅས་ར་ཏེ་ནཱ་གཡུས་ཁ་ལས་ཕར་རོ་ཁྱི་ལུ་འདྲོག་སྟེ་ནཱ་འོང་མ་དགོ། མི་གིས་བསད་ནི་མས་བརྡུང་ནི་མས་ཟེར་བའི་གི་ཚ་གྱང་འབག་སྟེ་ཁོང་ཏེ་ནཱ་ལུ་ང་བཅས་ར་ལཱ་ཁག་སྦེ་ང་བཅས་ར་གི་ལོ་ཐོག་བཅོམ་པར་འོང་མ་དགོ། ཁོང་ཁོང་ར་ཏེ་ཆུ་འཐུང་དགོ་ས་ལུ་ཆུ་རྩྭ་ཟ་དགོ་ས་ལུ་རྩྭ་ཁོང་ར་ཡར་འགྱོ་འགྱོཝ་སྦེ་ཡོད་པ་ཅིན་ཁོང་འོང་ར་མི་འོང་ཟེར། ང་བཅས་ར་མི་འབད་རུང་ཏེ་རང་སྡོད་ས་ལུ་མཐུན་རྐྱེན་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཡོད་པ་ཅིན་ཏེ་ལཱ་ཁག་སྦེ་ཉེན་ཁ་འབག་སྟེ་ས་ཆ་གཞན་ཁར་འགྱོ་དགོཔ་མེད་ཟེར། ཨ་ནི་བཟུམ་སྦེ་ཁོང་ཡང་དེ་སྦེ་ར་ཨིན་ཟེར། ཏེ་དཀོན་མཆོག་གསུམ་ལྷ་ཁང་གི་རྩ་བ་ར་སྤྱིར་བཏང་རྟ་མགྲིན་རོང་ཆུ་ཟེར་གཏེར་སྟོན་པདྨ་གླིང་པ་གིས་ངོས་འཛིན་གནང་མི་གི་འབྱུང་ཁུངས་ཆུ་འདི་རྒྱུན་མ་ཆད་པར་ཧེ་མ་ག་ཨིནམ་བཟུམ་སྦེ་བཞག་ནི་གི་དོན་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ལམ་ལུགས་ཚུ་ཆོས་དང་ལམ་སྲོལ་གྱི་ཐོག་ལས་འགོ་བཙུགས་ནུག། ཀླུ་བུམ་ཀླུ་ཁང་ཟེར་རུང་འདྲ་གནས་ཁང་ཟེར་རུང་འདྲ་ཨ་ནི་བཟུམ་ཅིག་བཟོ་སྟེ་ཡོད་པས་ལགས། ད་འདི་ད་རེས་ང་བཅས་ད་རེས་ནངས་པ་གསརཔ་ཅིག་བཟོ་བཟོཝ་ཨིན་ན་ཟེར་བ་ཅིན་གསརཔ་མེན་ལགས། ཨ་ནི་སྐབས་ལུ་ར་ཨ་ནཱ་ཕར་ཚུ་ལུ་ཏེ་ད་ཁོང་གིས་ཨ་ནི་གི་མིང་འདི་ཕོ་ལྷ་སྤོང་ཟེར་སླབ་མས་ལགས། ད་ལྟོ་ཨ་ནི་སྤོག་ཏོ་འདི་གི་མིང་ལུ་ཕོ་ལྷ་སྤོང་ཟེར། ཨ་ནི་ཕོ་ལྷ་སྤོང་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ནཱ་ང་བཅས་ནཱ་བུམ་ཐང་གི་བསེ་རུ་ཨ་ནཱ་གཏམ་ཤེས་དང་དེ་ལས་ཨ་ནཱ་ཕར་ཚུ་གཡུས་ཚན་འདི་ཚུ་གི་ཡུལ་ལྷ་འདི་ཨ་ཡ་ཡ་རོ་བ་ཕོ་ལྷ་ཟེར་ཕོ་ལྷ་ཅིག་ཡོད་པས་ལགས། ལགས་སོ། ཨ་ནི་གསོལ་ས་གི་ས་གོ་འདི་ཨ་ནཱ་ལས་སྦེ་ལོ་ལྟར་བཞིན་དུ་གསོལ་མཆོད་འདི་ཨ་ནཱ་ལས་ཕུལཝ་མས་པ་ལགས། ཏེ་འདི་སྒང་ལས་ཨ་ནི་པདྨ་གླིང་པ་ཁོང་ར་ཞལ་བཞུགས་པའི་གི་སྐབས་སུ་ར་ཨ་ནི་གཡུས་ཆབ་པ་སྟེང་གི་མི་སེར་ཚུ་ཏེ་ཨ་ནཱ་ལུ་འཛོམས་ཨ་ནཱ་ལས་སྦེ་གསོལ་མཆོད་ཕུལ་ཏེ་ཡོདཔ་མས་ལགས། ཨ་ནི་སྐབས་ལུ་ཨ་ནཱ་ཕར་ཚུ་གནས་ཁང་ཆུང་ཀུ་ཅིག་འདུག་ལགས། ཏེ་ཨ་ནི་འདི་རམ་སྦེ་ཡར་སོང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ལོག་སྟེ་ར་ད་ཏེ་ད་ང་བཅས་ཨ་ནི་བཟོ་བཟོཝ་ཨིན་ལགས། ཨ་ནི་འདི། ཏེ་ད་རེས་ནངས་པ་དུས་ཀྱི་འགྱུར་བ་འགྱོ་མི་དང་འབྲེལ་ཏེ་འཛམ་གླིང་ཡོངས་ལུ་ར་ཆུ་དང་འབྲེལ་བའི་གི་དཀའ་ངལ་བྱུངམ་གིས་མ་ཚད་མཇུག་ལས་མཇུག་སུ་འདི་བཟུམ་མི་འབྱུང་ནི་གི་དོན་ལས་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་མཁན་པོ་དང་སློབ་དཔོན་ཚུ་གིས་འགོ་འདྲེན་འཐབ་སྟེ་དཀོན་མཆོག་གསུམ་ལྷ་ཁང་གི་གྲྭ་བུ་སློབ་ཚུ་མཉམ་རུབ་ཀྱི་སྒོ་ལས་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་གྱི་ཐོག་ལུ་ཆུ་འབབ་འཛིན་སྐྱོང་གི་ལས་རིམ་འདྲ་མིན་སྣ་ཚོགས་འགོ་འདྲེན་འཐབ་དོ་ཡོདཔ་ཨིན་མས། བུམ་གཏེར་འདི་ཚུ་ག་ཅི་བཙུགས་འདུག་ཟེར་བ་ཅིན་ལ་ལུ་ཅིག་ནང་ལུ་ས་བཅུད་བུམ་གཏེར་བཙུགས་པས་ལགས། ལ་ལུ་ཅིག་ནང་ལུ་བཀྲ་ཤིས་གཏེར་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་ཀླུ་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་གཡང་བུམ་ཡང་བཙུགས་པས་ལགས། ད་དཔེར་ན་འབད་བ་ཅིན་ཨ་ནི་ནང་ཨ་ནི་གི་ནང་ན་ལུ་ས་བཅུད་བུམ་གཏེར་དང་བཀྲ་ཤིས་གཏེར་བུམ་གཡང་བུམ་འདི་གསུམ་ཆ་ར་བཙུགས་ཏེ་ཡོད་ལགས། ད་འདི་ཚུ་གིས་ད་ག་དེ་སྦེ་ཨ་ནི་སྦེ་ས་གོ་དང་འཁྲིལ་ཏེ་གིས་སྦེ་ཆུའི་ཀ་ཁོ་ཡོད་ས་ཨ་ནི་འདི་ཚུ་ནང་ལུ་ཕར་ང་བཅས་ཀླུ་བུམ་འདི་ཚུ་བཙུགས་དོ་ལགས། ལགས། ཏེ་འདི་ཡང་མ་པ་ཏེ་ས་བཅུད་བུམ་གཏེར་དང་དེ་ལས་ད་ང་བཅས་ར་གཏེར་བུམ་ལགས། ཏེ་འདི་ཚུ་བཙུགས་ནི་གི་དོན་ལུ་ཏེ་ཕྱི་ལྟ་ས་བུམ་པ་རྐྱངམ་ཅིག་ང་བཅས་ར་གིས་ཏེ་ད་ཨ་ནི་སྦེ་བལྟ་བ་ཅིན་བུམ་པ་རྐྱངམ་ཅིག་ཏེ་ག་ཅི་ཅིག་ཨིན་ན། ཏེ་ནང་ན་ལུ་ལེ་ཤ་སྒྲུབ་དགོཔ་ཡོད་ལགས། ཏེ་སྦེ་ཡར་གྱི་ཁོང་ར་ཡར་ཨོ་རྒྱན་གུ་རུ་རིན་པོ་ཆེ་ཡར་ལས་མར་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་གཏེར་སྟོན་དང་འདི་ཚུ་ལུ་མར་བརྒྱུད་པ་སྦེ་བརྒྱུད་པ་འབད་ནི་གི་དེ་ལས་ད་གཏེར་ཆོས་འདི་ཚུ་ནང་ལས་ཐོན་ཐོན་མི་གི་ཏེ་ཡར་ལས་མར་གྱི་ཞལ་གདམས་དང་འཁྲིལ་ཏེ་གིས་སྦེ་རྫས་ག་ཅི་དགོཔ་ཨིན་ན་འདི་ཚུ་ག་ར་ཏེ་ད་བཅུད་ཀྱི་རིགས་འདི་ཚུ་ཏེ་ག་ར་ད་གཏེར་གྱི་བཅུད་ཀྱི་རིགས་འདི་ཚུ་ཏེ་ད་མ་ཉམས་པ་སྦེ་ཡོད་མི་འདི་ཚུ་ག་ར་བསྡོམས་ཏེ་གིས་སྦེ་ཕར་ཡི་གུ་ནང་ལུ་བསམ་འཆར་ནང་ལུ་ག་ཅི་ཡོད་མི་འདི་ཏེ་བསྡུ་སྒྲུབ་འབད་དེ་གིས་སྦེ་བྱིན་ན་འདི་འབདཝ་མ་ཚད་དོ་རུང་ཏེ་གཏེར་བུམ་འདི་སྒྲུབ་ནི་ཡོད་ལགས། གཏེར་བུམ་འདི་ཞག་ལེ་ཤ་སྒྲུབ་སྟེ་གིས་སྦེ་ད་འདི་ཡར་བཙུགས་པའི་གནས་སྐབས་འདི་ནང་ལུ་གང་བྱུང་མང་བྱུང་སྦེ་ཡར་བཙུགས་སྦེ་དེ་སྦེ་མེན་པར་ཞིན་ན་ཏེ་དེ་རུ་ཁོ་ར་ཐོབ་ཐང་ཏེ་དཔེར་ན་ཀླུ་བུམ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རྩི་ས་ལ་སོགས་པ་ཏེ་འགྱིབ་ཀྱི་རིགས་ལ་སོགས་པ་འདི་ཚུ་མ་པ་ལས་མ་བཏུབ་ཨིན་ལགས། ཏེ་ཕྱིའི་ཚན་རིག་གི་ཧོངས་ལས་ཡང་ཆུའི་རྐ་འཛིན་སྐྱོང་ཐབས་དང་དེང་སང་འཕྲུལ་རིག་གི་སྒོ་ལས་ལེ་ཤ་ཡོད་པའི་གུ་ང་བཅས་རའི་འབྲུག་རྒྱལ་ཁབ་འདི་སྔོན་མི་ལོ་ལེ་ཤ་གི་ཧེ་མ་ལས་ར་ལམ་སྲོལ་བཟང་མི་རྒྱལ་ཁབ་ཅིག་ཨིནམ་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ཐབས་ཤེས་ལེ་ཤ་ཡོདཔ་ཨིན་མས། ད་ཨ་ནི་ཚུ་བཙུགས་ཏེ་གིས་སྦེ་འདི་གིས་ཐད་ཀར་དུ་ཆུ་ཐོན་ནི་ལུ་ཕན་པ་ག་ཅི་ཡོད་ག་ཟེར་བ་ཅིན་ལགས། ད་ཆུ་འདི་ཚན་རིག་གི་ཐོག་ལས་འབད་རུང་དེ་སྦེ་ཨིན་པས་པ་ལགས། ཆུ་ངོ་མ་འདི་ར་ག་ཏེ་ལས་འབབ་སྨོ་ཟེར་བ་ཅིན་གནམ་གྱི་ཆརཔ་ལས་བརྟེན་ཏེ་ར་ཨིན་པས་པ་ལགས། ཆརཔ་ལས་བརྟེན་ཏེ་གིས་སྦེ་ཁོང་གི་ཨ་ནི་ཆུ་ས་འདམ་ས་གི་ས་ཁོངས་འདི་ཚུ་གནམ་མེད་ས་མེད་ཉེན་སྲུང་འབད་མས་པ་ལགས། ཉམས་སྲུང་བདག་འཛིན་འཐབ་མས་པ་ལགས། ཨ་ནི་ཆརཔ་ལས་བརྟེན་ཏེ་གིས་སྦེ་ཆུ་ས་འདམ་ས་གི་ས་ཁོངས་འདི་ཚུ་ནང་ལུ་བསགས་ཞིན་ན་ཨ་ནཱ་ལས་སྦེ་ཏེ་གནམ་དགུན་ཆུ་མེད་པའི་གི་སྐབས་སུ་ཨ་ནཱ་ལས་བསགས་ཏེ་གིས་སྦེ་ཏེ་ཨ་ནི་ཆུ་འབབ་ཀྱི་ས་ཁོངས་འདི་ཚུ་ནང་ལས་སྦེ་ཐོན་ཏེ་གིས་སྦེ་རོང་ཆུ་འདི་ཚུ་ནང་འགྱོཝ་ད་ལུ་རོང་ཆུ་སྦོམ་ཐལ། རོང་ཆུ་གིས་སྦེ་གཙང་ཆུ་ནང་འགྱོཝ་ད་ལུ་གཙང་ཆུ་སྦོམ་ཐལ་བས་ཟེར། དེ་རུང་ཚན་རིག་གི་ཐོག་ལས་འབད་རུང་དེ་ཨིན་པའི་གི་ལོ་རྒྱུས་སླབ་དེས་ལགས། ལགས། དེ་བཟུམ་སྦེ་ར་ཨིན་ལགས། ད་ལྟོ་ཚུན་ཚོད་མེད་ཚུན་ནི་སྨོ་ལགས། ཏེ་ཤིང་ཅིག་ག་ཚོད་རེ་བཙུགས་དགོ་པའི་ལས་རིམ་འདུག། དེ་ལས་ཨ་ནི་ང་བཅས་ཀྱི་ཏེ་ནང་པ་གི་ཆོས་དང་འབྲེལ་བའི་གི་ཨ་ནི་བཟུམ་རྒྱབ་སྐྱོར་འབད་དགོཔ་དེ་ཁྱོད་ར་ཨ་ནི་བཟུམ་སྦེ་འདུག། ཨ་ནི་བཟུམ་འདི་ཚུ་ཏེ་དེ་ལས་ཅིག་ཏེ། ཏེ་སྔོ་ཤིང་གི་རིགས་ཚུ་མེད་པ་ཅིན་ཆུའི་རྒྱུན་ཆད་ནི་གི་ཉེན་ཁ་ཡོདཔ་ལས་ཆུ་མ་འོངམ་ལས་གཡོ་བ་དང་ནད་མ་འོངམ་ལས་རིམ་གྲོ་ཟེར་སླབ་པའི་གི་སྲོལ་ཡོད་དོ་བཟུམ་སྦེ་བུམ་ཐང་དཀོན་མཆོག་གསུམ་ལྷ་ཁང་གི་ཧོངས་ལས་ཆུ་འབབ་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་པའི་སྐབས་ལྷ་ཁང་གི་ཉེ་འདབས་ལས་ཕར་ཡོད་མི་མི་སེར་ཚུ་གིས་ཡང་སྤྲོ་བ་གི་ཐོག་ལས་ཆུའི་རྐ་འཛིན་སྐྱོང་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་རིས་ནཱ་ང་བཅས་ཆུ་གི་རྐ་འཛིན་སྐྱོང་འབད་འོང་ཡི་ཟེར་ཞུ་ནི་ལགས། ཏེ་རྐ་གི་ཆུ་གི་རྐ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཆུ་གི་རྐ་རྐྱངམ་ཅིག་སྦེ་ཨ་ནི་སྦེ་བཟོ་བཞག་འབད་ཞིནམ་ལས་ད་ཨ་ནི་ཅིག་འབད་བ་ཅིན་ཏེ་ཨ་ནི་ཀླུ་གི་ཕོ་བྲང་གི་ཨ་ནི་བཟུམ་ཨ་ནི་འདི་ཚུ་ཡང་མཐའ་མ་ལས་ག་ཅི་ཡང་མེདཔ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་རིན་པོ་ཆེ་གི་བཀའ་སློབ་ཡང་དེ་སྦེ་ཡོད། ཏེ་ང་བཅས་ཀྱིས་ག་དེ་དྲག་དྲག་ཆོས་ཀྱི་ཁ་ཐུག་ལས་ཏེ་ཆ་རོགས་འབད་དགོཔ་སྦེ་ཡོད། ཏེ་ཁྱོད་ར་ཡང་ཏེ་ཁྱོད་ར་སྒེར་གྱིས་ར་ཨ་ནི་བཟུམ་འབད་ནི་ཡོད་རུང་ཡང་ཏེ་ང་བཅས་ལུ་ཕྲང་ཕྲང་ས་ར་ཏེ་བཀའ་གནང་ད་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་ཁོང་ལུ་དེ་སྦེ་སླབ་ད་ཏེ་ཁྱོད་བླམ་ཆོསཔ་ཁ་ཐུག་ལས་ར་ཏེ་ཨ་ནི་བཟུམ་མའི་གི་ཏེ་ང་བཅས་གཡུས་སྒོ་ལུ་ཕན་ཐོགས་པའི་གི་ཏེ་ལཱ་ཨ་ནི་བཟུམ་ཕྱག་ལཱ་ཨ་ནི་བཟུམ་ཅིག་ཏེ་རིན་པོ་ཆེ་གི་བཀའ་བཞིན་དུ་སྦེ་ཁྱོད་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་སྤྲོ་བ་ཐེབས་ཅིག་ར་འགྱོཝ་མས། ཏེ་ང་བཅས་ཧེ་མ་ཨ་ནི་སྦེ་ཤིང་འདི་ཚུ་ག་ཐོབ་སྦེ་བཏོག་ནི་མེད་མི་འདི་ཏེ་ང་བཅས་ཀྱིས་ཤིང་ཏོག་བཙོང་སྟེ་ཆུ་འདི་ཚུ་རང་གི་སྟབས་བདེ་དོན་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་བདེཝ་ཅིག་འགྱོཝ་མས་མནོ་སྟེ་ཨིན། ཨིན། ཏེ་ཨ་ནི་སྦེ་ཨིནམ་འདི་བཟུམ་མའི་གི་ཏེ་གནོད་པ་ཡོདཔ་ཏེ་ལེགས་ཤོམ་སྦེ་འབད་བ་ཅིན་ཕན་ཐོགས་ཡོདཔ་ཏེ་ང་བཅས་ཀྱིས་ཧ་གོ་ར་མ་གོ་ཟེར། ཏེ་ཨ་ནི་སྦེ་ཁྱོད་ཀྱིས་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ཁོང་གིས་ཡང་དེ་སྦེ་བཤདཔ་མས་ཟེར་ཞུ་ནི་ཨིན། ད་རིས་ང་བཅས་གཡུས་ཁ་གི་མི་འདི་ཚུ་ག་ར་ཁེན་འཆམ་གཅིག་ཁར་སྦེ་འོང་ཞིནམ་ལས་ད་རིས་ནཱ་གནས་བདག་གི་དོན་ལས་ཕོ་བྲང་ཅིག་ཡང་བཞེངས། དེ་ལས་ཆུ་གི་ཨ་ནི་མཐའ་འཁོར་ལས་མར་ཡོད་མི་ཨ་ནི་རག་རོག་འདི་ཚུ་ཡང་ག་ར་ང་བཅས་ཀྱིས་གསར་པ་རྐྱབ། དེ་ལས་ཐེམ་ཐེ་ཁ་ལས་མར་མི་འདི་ཚུ་གིས་ཨ་ནི་ཤིང་འདི་ཚུ་བཏབ་མེད་པ་ནི་གི་དོན་ལས་ཀྱིས་སྦེ་ང་བཅས་ཀྱིས་ག་ར་ང་བཅས་ཀྱི་ས་གོ་ཨིན་ཟེར་ཐེམ་ཐེ་ཁ་ལས་མར་ང་བཅས་ཀྱིས་ག་ར་ཨ་ནི་བྲག་རྩི་འདི་ཚུ་བཏང་སྦེ་ང་བཅས་ཀྱི་ས་གོ་འདི་ཚུ་ཡང་འཛིན་སྐྱོང་འབད་ནི་གི་དོན་ལས་སྦེ་ག་ར་ངོས་འཛིན་སྦེ་བཞག་ཡི་ཟེར་ཨ་ནི་གི་དོན་ལས་སྦེ་འོང་ཡི་ཟེར་ཞུ་ནི་ལགས། ཏེ་དུས་ནམ་ར་འབད་རུང་རང་གི་ཆོས་སྐྱོང་སྲུང་མ་དང་ཡུལ་ལྷ་གཞི་བདག་ཚུ་ལུ་བསང་དང་གསེར་སྐྱེམས་ས་ཆུ་བུམ་གཏེར་ཚུ་བཙུགས་ཏེ་གསོལཝ་བཏབ་ཚུགས་པ་ཅིན་ལོ་ཕྱུགས་རྟག་ཏུ་ལེགས་ཆར་ཆུ་དུས་ལུ་འབབ་དོ་ཡོད་པའི་གི་ཡིད་ཆེས་བསྐྱེད་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ཨ་ནི་ས་གོ་འདི་ནང་ལུ་བཙུགས། ཁོང་གིས་ཕོ་བྲང་བཞེངས། ཁོང་ལུ་བྱིན་པའི་གི་སྐབས་སུ་ཁོང་ཡང་སེམས་དགའ་ཡི་པ་ལགས། ཡ་ད་འདི་གིས་ཁོང་སེམས་དགའ་བའི་སྒང་ལས་ཁོང་གིས་ང་བཅས་ལུ་ད་ཁྱོད་ཀྱིས་ང་བཅས་ལུ་ཨ་ནི་སྦེ་འབད་དེ་ལེགས་ཤོམ་ཡར་སོ་ཡི་བཀའ་དྲིན་ཆེ། ཁྱོད་ལུ་ཨ་ནི་འབག་ཤིག་ཟེར་ཏེ་དང་ཕུ་གི་གསུང་རེ་འདི་འདུག་ལགས། གཟི་གནང་གནང་བའི་ལུ་བྱུ་རུ་གནང་གནང་བའི་ལུ་ཟེར། ད་འདི་ངོ་མ་གནང་ནི་འདི་ད་རེས་ནངས་པ་མིན་ནུག་པ་ལགས། མེདཔ་ད་ལུ་ཁོང་གིས་ང་བཅས་ལུ་ག་ཅི་སྨོ་ཟེར་བ་ཅིན་ལྟ་བུ་ན་བུ་ང་བཅས་ནང་པ་སངས་རྒྱས་ཀྱི་ཆོས་ནང་ལུ་ག་ཅི་ཐོནམ་སྨོ་ཟེར་བ་ཅིན་ལོ་ཕྱུགས་རྟག་ཏུ་ལེགས། ལོ་ཕྱུགས་རྟག་ཏུ་ལེགས་དགོ་པ་ཅིན་ཆར་ཆུ་དུས་སུ་འབབ་དགོ་ཟེར། ཆར་ཆུ་དུས་སུ་འབབ་མི་འབབ་འདི་གཅིག་རྟེན་འབྲེལ་ལུ་རག་ལསཔ་མས། གཅིག་ཁོང་ཆ་ཁྱབ་ཀྱི་མཐུ་དང་ནུས་པ་འདི་ལུ་རག་ལསཔ་མས་པ་ལགས། ལགས། ད་ཁོང་སེམས་དགའ། ཁོང་གནམ་མེད་ས་མེད་བློ་བདེ་བག་ཕབ་སྦེ་སེམས་དགའ་ཏོག་ཏོ་སྦེ་སྡོད་པའི་གི་སྐབས་སུ་རང་བཞིན་གྱིས་ར་ཆརཔ་དགོ་པའི་གི་དུས་སུ་ལུ་ཆརཔ་འབབ། མ་དགོ་པའི་དུས་སུ་ལུ་ཉིམ་ཤར་འབད་ནི་དུས་སུ་བརྒྱ་ཆ་100་འདི་ཁོང་ལུ་ཡང་དབང་ཟེར་མེདཔ་སྦེ་སོང་། ཏེ་ང་བཅས་ནང་པ་སངས་རྒྱས་ཀྱི་ཆོས་འདི་རྟེན་འབྲེལ་ལུ་རག་ལས་པ་ལས་བརྟེན་ཏེ་དེ་ལུ་ཡང་འཁྲིལ་དགོ། དེ་འབདཝ་ད་ལུ་ཨ་ཙི་རེ་ཡར་དང་མར་འགྱུར་ནི་དང་འདི་ཚུ་ལུ་ཏེ་ཁོང་ལུ་ཁྱད་པར་དང་ནུས་པ་ཡོདཔ་འདི་ང་བཅས་ག་ར་གིས་མཁྱེན་པས་པ་སྨོ་ལགས། ད་འདི་འབབ་ནི་གི་རིམ་གྲོ་ཅིག་འབད་བའི་སྐབས་སུ་ཆརཔ་འབབ་དེས་པ་དེ་ལགས། ལགས། ད་འདི་ཆརཔ་འདི་ནམ་མཁའ་ལས་འབབ་འབབ་ཨིན། ས་སྨུག་ནང་ལས་འབབ་འབབ་ཨིན་ཟེར་ཏེ་ང་བཅས་སྤྱིར་བཏང་ག་ཅི་ལོ་ཚན་རིག་གི་ཐོག་ལས་དེ་སླབ་ཨིན། དེ་འབདཝ་ད་ནམ་མཁའ་ལས་ས་སྨུག་ནང་ལས་འབབ་འབབ་ཨིན་པ་ཅིན་གཡུས་སྒོ་གཅིག་ནང་ལུ་འབབ་གཅིག་ནང་ལུ་མ་འབབ་སྦེ་སྡོད་ནི་ཡོད་པ་དེ་ལགས། ལགས། ད་འདི་ཚུ་ང་བཅས་ར་ཨ་ནི་ཚུ་གི་ནུས་པ་ལས་བརྟེན་ཏེ་ཨིན་པས་པ་ལགས། ཁོང་ཆ་ཁྱབ་ཀྱི་ནུས་པ་ལས་བརྟེན་ཏེ། ཏེ་དུས་ཚོད་ཀྱི་གནས་སྟངས་དང་བསྟུན་ཏེ་རང་སོའི་གི་གཡུས་སྒོ་ཚུ་ནང་ལས་ཕར་ཡོད་པའི་ཡུལ་ལྷ་གཞི་བདག་ཚུ་ལུ་ཁྲུས་གསོལ་དང་བསང་གསོལ་གྱི་མཆོད་པ་མ་ཆད་པར་ཕུལ་ཚུགས་པ་ཅིན་དཔེ་དེ་བཟུམ་སྦེ་ཆུ་དགོ་ས་ལུ་ཆརཔ་དང་ཉིམ་དགོ་ས་ལུ་ཉིམ་གྱི་མཐུན་རྐྱེན་ཚུ་འབྱུང་ནི་ཨིནམ་ལས་དད་པ་ཡིད་ཆེས་ཀྱི་སྒོ་ལས་མཆོད་པ་ཨ་རྟག་ར་ཕུལ་དགོཔ་གལ་ཆེ་ནི་ཨིན་མས། བསང་མཆོད་ཀྱི་ནང་ལས་ཚིག་ཅིག་ཞུ་བ་ཅིན་དུ་བ་གནམ་དུ་སོང་བ་ཡི་ཟེར་ཨ་ནི་དུ་པ་དེ་གནམ་དུ་སོང་བ་ཡི་ནམ་མཁའ་གང་བའི་ལྷ་རྣམས་ཟེར། ནམ་མཁའ་ལུ་ང་བཅས་ར་གི་ད་བཙོག་གྲིབ་བག་གྲིབ་ཏེ་ག་ཅི་ལོ་ང་བཅས་ར་གི་ད་འདམ་བིས་ལ་སོགས་པ་འགྱིབ་ཀྱི་རིགས་དེ་ལས་འདྲ་བ་སྦེ་དེ་ད་ཁྲག་གི་སྣོད་ལ་སོགས་པ་དེ་ཚུ་གང་བྱུང་མང་བྱུང་ང་བཅས་ར་གིས་མེ་བཏང་ད་མི་འབད་ནི་དེ་གིས་ལྷ་དེ་ཚུ་འཁྲུགས། ཏེ་ཨ་ནི་འབད་ལྷ་དེ་ཚུ་འཁྲུགས་ནི་གི་བསང་ནི་དེ་ག་ཅི་བསང་སྨོ་ཟེར་བ་ཅིན་དུ་བ་གནམ་དུ་སོང་བ་ཡི་ནམ་མཁའ་གང་བའི་ལྷ་རྣམས་བསང་ཟེར། ཏེ་མེ་ལྕེ་དེ་བར་སྣང་གང་བ་ཡི་བར་སྣང་གང་བའི་གི་གཉན་དེ་ཚུ་ཡང་འཁྲུགས་མི་དེ་ཚུ་བསང་ཟེར། མེ་སྟག་དེ་ས་ལུ་བབས་པ་ལ་བརྟེན་ནས་ས་གཞི་གང་བའི་གི་ཀླུ་དེ་ཚུ་བསང་ཟེར། གཞན་ཡང་འཛམ་བུ་གླིང་འདི་ནང་ལུ་ཏེ་ད་ཤིང་ལ་གནས་པའི་གི་ལྷ། བྲག་ལུ་གནས་པའི་གི་བཙན། ཆུ་ལ་གནས་པའི་གི་ཀླུ། ཁྱད་པར་གཡུས་སྒོ་ག་ཏེ་ཨིན་ན་ཡུལ་ཕྱོགས་དེ་ནང་ལུ་གནས་པའི་གི་ལྷ་ཀླུ་གཉན་གསུམ་ག་ར་བསང་ཟེར། ཏེ་དེ་ཡང་ཏེ་བསང་དགོ་མི་དེ་ཕར་ང་བཅས་ར་མི་དང་མི་སླབ་དོ་བཟུམ་སྦེ་ཁ་སང་ཁ་ཡི་ཉི་མ་ལ་བདག་ཅག་དཔོན་སློབ་ཡོན་མཆོད་ཀྱིས་ཟེར། ཏེ་མི་གཙང་ཟས་སུ་ཟོས་པ་བསང་། མི་གཙང་གོས་སུ་གྱོན་པ་བསང་། སྨད་གྲིབ་བཙོན་གྲིབ་ཤོར་གྲིབ་བསང་། བག་གྲིབ་གཡུ་གྲིབ་མཛེ་གྲིབ་བསང་། ཐབ་ཤོར་གཞོབ་ཤོར་གནོད་སྦྱོར་བསང་། ཉམས་གྲིབ་སྐྱོན་རྣམས་ཐམས་ཅད་བསང་ཟེར། ཨ་ནི་བཟུམ་གྱི་ཏེ་བསང་མཆོད་ཀླུ་གཏོར་ཀླུ་བསང་ཨ་ནི་ཚུ་ཕུལཝ་ལས་བརྟེན་ཏེ་ལོག་ཁོང་ཐུགས་དགྱེས་ཏེ་གི་སྦེ་ད་ང་བཅས་ར་གིས་མིག་ཏོ་སྦེ་མ་མཐོངམ་འོང་། ཏེ་ད་དཔེ་ཆ་གི་ཕར་བརྡ་བརྒྱུད་རྐྱབ་སྟེ་གི་སྦེ་ཏེ་ད་གསོལ་མི་དེ་ཡང་རང་ཡི་དམ་གྱི་ལྷ་ལུ་གསལ་སྦེ་འབད་ཞིནམ་ལས་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁོང་ཐུགས་དགྱེས་ཏེ་གི་སྦེ་ཏེ་ང་བཅས་ར་འཇིག་རྟེན་གྱི་ཁམས་ལུ་ལོག་ཨ་རྟག་ཧ་ལུ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། ཨ་ནི་བཟུམ་གྱི་དགོས་པ་ཡོད། ཏེ་གསུང་སྤྲུལ་རིན་པོ་ཆེ་གི་ལམ་སྟོན་བཀའ་སློབ་ཀྱི་ཐོག་ལས་དཀོན་མཆོག་གསུམ་ལྷ་ཁང་གི་སློབ་དཔོན་དང་དགེ་སློང་ཚུ་གིས་ཆུའི་རྐ་ཡོད་སའི་གི་ས་གོ་ནང་བྱོན་ཞིནམ་ལས་འཕྲལ་འཕྲལ་ར་རི་ལུང་ཁྲུས་གསོལ་གནང་དོ་ཡོདཔ་མ་ཚད་ཆོས་དང་ལམ་སྲོལ་གྱི་སྒོ་ལས་ཆུ་འབབ་འཛིན་སྐྱོང་ལྟ་རྟོག་ཡང་འབདཝ་ཨིན་མས། དུས་ཅི་དང་ན་ཧིང་གི་ནང་ན་ལུ་ནད་རིམས་ཨ་ནེམ་ཅིག་ཐོན་པའི་སྐབས་སུ་སྐྱབས་རྗེ་རིན་པོ་ཆེ་གིས་བཀའ་གཙོ་བོ་ག་ཅི་གནང་ཡི་ལགས། གཙོ་བོ་འདི་ར་མ་ཎི་བགྱང་ཟེར། སྤྱན་རས་གཟིགས་ལུ་གསོལཝ་བཏབ་ཟེར། གུ་རུ་རིན་པོ་ཆེ་ལུ་གསོལཝ་བཏབ་ཟེར། དེ་གི་འོག་ལས་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་ཞིནམ་ལས་རི་ལུང་ཁྲུས་གསོལ་འདི་ག་དེ་མང་མང་འབད་ཟེར་བཀའ་གནང་སྟེ་འབྲུག་རྒྱལ་ཁབ་ནང་ལུ་བླམ་ཆོསཔ་ཡོད་ཚད་ཅིག་རི་ལུང་ཁྲུས་གསོལ། རི་ལུང་ཁྲུས་གསོལ་ཟེར་མི་འདི་ར་ཨ་ནི་ཨིན་ལགས། རི་དང་ལུངམ་ནང་ལུ་ཡོད་པའི་གི་གནས་བདག་གཞི་བདག་འདི་ཚུ་ལུ་གྲིབ་ཕོག་ཕོགཔ་ཨ་ནི་སྦེ་མི་གཙང་བ་འདི་ཚུ་ཕོག་ཕོག་མི་འདི་ཚུ་བསང་བཅུག་ནི་གི་དོན་ལས་ཁྲུས་ཕུལ་མི་འདི་ཨ་ནཱ་ལས་བརྟེན་ཏེ་གི་སྦེ་ཨ་ནི་བཟུམ་འབདཝ་ད་ལུ་ར་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཡུལ་ལྷ་གཞི་བདག་འདི་ཚུ་ཐུགས་མཉེས་པའི་སྐབས་ལུ་ར་ལྷ་ཀླུ་བཙན་བདུད་རྒྱལ་པོ་ལུ་ཟེར་མི་འདི་ཚུ་ཐུགས་མཉེས་པའི་སྒང་ལས་ར་ཆརཔ་འདི་ཚུ་དུས་ཚོད་ཁར་བབས། དུས་ཚོད་ཁར་བབས་ད་ར་དྲག་མ་དྲག་ཉུང་མ་དྲག་སྦེ་བབས་པའི་སྐབས་སུ་ར་འདི་ཚུ་གིས་ས་རུད་ཆད་ནི་དང་འདི་ཚུ་ཡང་མེདཔ་མ་ཚད་རྩྭ་ཤིང་མེ་ཏོག་འདི་ཚུ་ལེགས་ཤོམ་སྦེ་སྐྱེ། འདི་ཚུ་སྐྱེཝ་ད་ལུ་ཕྱི་ཁ་ལས་རླུང་མ་གིས་འབག་འོང་བའི་གི་ནད་རིམས་འདི་ཚུ་ཁོང་ཤིང་དང་འདི་ཚུ་གིས་འབད་ཞིནམ་ལས་ཏེ་ང་བཅས་མི་སེར་ལུ་མ་མི་གིས་སྲོག་སྐྱབས་རྐྱབ་པའི་གི་ཕན་ཡོན། དེ་ལས་ཨ་ནི་བཟུམ་སྦེ་ང་བཅས་མི་སེར་འདི་ཚུ་ལུ་ཏེ་ད་ཤིང་དང་འདི་ཚུ་ལས་བརྟེན་ཏེ་གི་སྦེ་ཏེ་ད་འོང་འབབ་བཟོ་ནི་དང་འདི་ཚུ་ག་ཅི་གི་ཐོག་ལས་འབད་རུང་ལེགས་ཤོམ་སྦེ་འགྱོ་མི་འདི་ཏེ་ད་ཨ་ནི་གཙོ་བོ་འདི་ཅིག་ཨ་ནི་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་དགོ་པས་ལགས། ཡུལ་ལྷ་གཞི་བདག་འདི་ཚུ་གི་གནས་ཁང་ཕོ་བྲང་ཨ་ནི་འདི་ཚུ་ལེགས་ཤོམ་སྦེ་བཟོ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ནཱ་གི་ཏེ་ལས་འགུལ་འདི་ཡང་ཏེ་ད་སྤྱིར་གྱིས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གིས་ད་མ་ཤེས་མ་མཐོང་མི་ག་ར་ཨ་ནི་བཟུམ་སྦེ་ད་རེས་ནངས་པ་གི་ནད་ཡམས་འདི་ཚུ་ཡང་མ་ཤེས་མ་མཐོང་པ་ལས་ཨིན། ང་བཅས་ར་གི་ལཱ་ངན་པ་མནོ་ཚད་ཅི་ཚད་མནོ་ཚད་དྲན་ཚད་ཆོས་ཁས་མི་ལེན་མི་འདི་ཚུ་ཆོས་ཁས་ལེན་ཏེ་འབད་ས་ཅིག་རུང་འདི་ཚུ་ལག་ལེན་བསྟར་མ་ཚུགས་མི་འབདཝ་ལས་བརྟེན་ཏེ་གི་སྦེ་འཇིག་རྟེན་གྱི་ཁམས་ལུ་ཨ་ནི་བཟུམ་སྦེ་སྟབས་མ་བདེཝ་བྱུངམ་ཨིན། ཏེ་འདི་ཚུ་ག་ར་ཕན་ནི་དང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷག་པར་དུ་ང་བཅས་ར་འབྲུག་གི་རྒྱལ་ཁབ་འདིའི་ནང་འཁོད་ཉིད་ལུ་གཡུས་སྒོ་ས་གོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་ཆུ་སྒོ་འདི་ཚུ་ལུ་ཏེ་རྐ་འགོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་གཏེར་བུམ་འདི་ཚུ་བཙུགས་ཇི་སྲིད་ཡུན་གནས་བར་དུ་ཏེ་གནང་ནི་དང་དེ་ལས་ནཱ་ལས་ཕར་ག་ཅི་འབད་དགོ་ནི་ན་ད་རུང་རིན་པོ་ཆེ་གིས་བཀའ་ག་ཅི་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་སྦེ་སྡོད་པས་ཟེར་ཞུ་དོ་ལགས། ཏེ་ཧེ་མ་ལས་ཡོངས་གྲགས་ལུ་གཏམ་ཞིང་རོང་ཆུ་ཟེར་འབྱུང་ཁུངས་ཆུ་དུམ་གྲ་ཅིག་ཆུང་སུ་འགྱོ་ཡོད་མི་འདི་ཡང་དཀོན་མཆོག་གསུམ་ལྷ་ཁང་གི་ལྟག་ལས་ཕར་ཡོད་པའི་ཤིང་རིགས་ཚུ་འཛིན་སྐྱོང་འཐབ་ཐོག་ལས་གཡང་བུམ་དང་ས་ཆུ་བུམ་གཏེར་ཚུ་བཙུགས་མི་ལས་བརྟེན་རྒྱུན་མ་ཆད་པར་ཨ་རྟག་ཧ་ལུ་མི་སེར་ཚུ་གིས་ལོངས་སྤྱོད་ཚུགས་པའི་གི་ནོརབུ་ཅིག་ལུ་གྱུར་ཡོདཔ་སྦེ་བཤདཔ་ཨིན་མས། བཀའ་དྲིན་ཆེ་ལགས། ང་བཅས་ནཱ་དཀོན་མཆོག་གསུམ་གྱི་ཆུ་འདི་ ཧེ་མ་འདི་ན་ཧིང་ལས་ཚུར་འདི་ས་ཅིག་འདི་ཆུ་འཐུང་ནི་ར་མེད་ལགས། ག་ར་སྐམ། ཏེ་ཆུ་འཐུང་ནི་ཡང་མ་ལང་སྦེ་མེདཔ་འགྱོ། ཏེ་དང་ཤ་ལས་འབདཝ་ད་ནཱ་ང་བཅས་ནཱ་སློབ་དཔོན་གྱིས་ཏེ་ཆུ་འདི་ཚུ་འགྱོ་ཁ་རྐྱབ་སྟེ་ཡར་རྐ་མགུ་འདི་ཚུ་ག་ར་ཨ་ནི་ཀླུ་བུམ་འདི་ཚུ་བཟོ། ཏེ་ཀླུའི་བུམ་གཏེར་འདི་ཚུ་བཙུགས་སྦེ་ཏེ་པ་ཡབ་འདི་ཚུ་བཙུགས་གནང་འབད་ནི་དེ་ག་ནི་ད་ཏེ་གནམ་མེད་ས་མེད་དཀའ་ངལ་མེད་པར་ལེགས་ཤོམ་སྦེ་ར་ཡོད་ལགས། ཏེ་ཆུ་འཐུང་དོ་ལགས་ནི། ཏེ་ད་ལས་ཕར་འབད་རུང་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་བླམ་དང་མཁན་པོ་སློབ་དཔོན་ཚུ་གིས་འཕྲོ་མཐུད་དེ་ར་འགོ་འདྲེན་འཐབ་ནི་མ་ཚད། དེ་བཟུམ་སྦེ་ང་བཅས་རའི་འབྲུག་མི་ཡོངས་ཀྱི་ཁ་ཐུག་ལས་ཡང་རང་སོའི་གཡུས་སྒོ་དང་ཉེ་འདབས་ལས་ཕར་ཡོད་མི་ཤིང་རིགས་ཚུ་འཛིན་སྐྱོང་འཐབ་སྟེ་གནས་བདག་གཞི་བདག་ཚུ་ལུ་བསང་གསུར་དང་ས་ཆུ་བུམ་གཏེར་གཏེར་བུམ་དང་གཡང་བུམ་ཚུ་བཙུགས་ཏེ་འབད་བ་ཅིན་ང་བཅས་མི་ལུ་དགོ་པའི་གི་ནོར་བུ་ཟེར་རུང་ཆུ་འདི་ཨིནམ་ལས་རྒྱུན་མ་ཆད་པར་ལོངས་སྤྱོད་ཚུགས་པའི་གི་ཕན་ཡོན་ལེ་ཤ་འདུག་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་སྒེར་སྡེ་ཚོང་མགྲོན་པ་ཚུ་གིས་སིང་ག་པོར་ལུ་སྦེ་སྤྱི་ཟླ་10པའི་གི་སྤྱི་ཚེས་28ལས་སྤྱི་ཟླ་11པའི་གི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Agri Food Tech Expo Asia Trade Fair ཤོ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་གི་སྐབས་ལུ་གནམ་གྲུའི་ཤོག་འཛིན་དང་ས་གོའི་གླ་ཆ་འགྲོ་འགྲུལ་ཚོང་ཆས་ཁྱབ་སྤེལ་ཚུ་ལས་ཁུངས་ཀྱིས་གཟིགས་རྟོག་བཏང་ནི་ཨིན་རུང་སྡོད་གནས་དང་བཟའ་འཐུང་ཚུ་མི་ངོམ་རང་རྐྱང་གིས་འགྲོ་སོང་བཏང་དགོ་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་གི་སྤྱི་ཚེས་27གྱི་ནང་འཁོད་ལུ་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་རྣམ་རྒྱལ་དབང་འདུས་དང་གཅིག་ཁར་77732132དང་www.damc.gov.bt གི་ནང་ལུ་འབྲེལ་བ་འཐབ་ནི་དང་རང་སོའི་ཞུ་ཡིག་འབྲི་ཤོག་ཚུ་རྣམ་རྒྱལ་w@moal.gov.bt ནང་ལུ་བཏང་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འབྲུག་ཞི་བའི་མཁའ་འགྲུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་ཞི་བའི་མཁའ་འགྲུལ་དབང་འཛིན་གྱི་བཅའ་ཁྲིམས་2016ཅན་མི་གི་དོན་ཚན་144ལས་146ཚུན་དང་Unmanned Aircraft System Regulations་2017ཅན་མ་དང་འཁྲིལ་བ་ཅིན་འབྲུག་པའི་ས་གོ་ནང་ལུ་ངོས་འཛིན་དང་དབང་ཚད་བྱིན་ཏེ་མེད་པའི་ཌོརོནསི་དང་UAS ཚུ་ལག་ལེན་འཐབ་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་བྱ་ངན་འདི་བདའ་ཟུན་པ་ཅིན་ཁྲིམས་ལུགས་དང་འཁྲིལ་ཏེ་ངོས་ལེན་དམ་དམ་འབད་ནི་ཟེར་ཨིནམ་ད་ག་ར་གིས་ཁྱབ་བསྒྲགས་འདི་ལུ་ངོས་ལེན་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bcaa.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུད་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Indo Venture Private Limited གིས་རང་མགོ་རང་འདྲོངས་ཀྱི་དོན་ལུ་སོ་ནམ་ཐོན་སྐྱེད་ཚུའི་སྐོར་ཡོངས་འབྲེལ་indob2bt.com གཞི་བཙུགས་འབད་ཡི་ཟེར་ཨིན་མས། དེ་ནང་ལུ་པ་ཝར་ཊི་ལརསི་དང་སོན་བཏབ་ནི་གི་ཌོརོནསི་དེ་ལས་རེན་ཝ་ཊར་ཧར་ཝེསི་ཊིང་སིསི་ཊེམ་དང་ཝ་ཊར་སི་པིརིང་ཀལསི་ཨིས་ཊོབ་ཤེ་ཌིང་འཕྲུལ་ཆས་ཀོརན་པི་ལརསི་དེ་ལས་བསིལ་རྫས་ཚུ་ཡོདཔ་མ་ཚད་བཟོ་གྲྭ་དང་ཚོང་ལས་ཚུ་ནང་ལུ་དགོ་པའི་འཕྲུལ་རིག་ལེ་ཤ་ར་ཡོད་ཟེར་ཨིན་མས། དེ་སྦེ་གཞི་བཙུགས་འབད་དགོ་མི་འདི་ཡང་ཕྱིའི་རྒྱལ་ཁབ་ལས་ནང་འདྲེན་མ་ཕབ་དང་མི་སེར་ཚུ་རང་མགོ་རང་འདྲོངས་བཟོ་ཐབས་ལུ་དམིགས་ཏེ་ཨིན། ང་བཅས་ཀྱི་ལས་སྡེ་ནང་ལུ་ལོ་ངོ་20ལྷག་སྟེ་ཉམས་མྱོང་དང་ཁྱད་རིག་ལྡན་པའི་ལས་བྱེདཔ་ཚུ་གིས་ཞབས་ཏོག་ཚུ་ག་དེ་དྲག་དྲག་ལེགས་ཤོམ་སྦེ་ཕུལ་ཏེ་འཕྲུལ་ཆས་ཚུ་བཀྲམ་སྤེལ་འབད་དོ་ཡོདཔ་ཨིན། ཁ་གསལ་སྦེ་མཁྱེན་ཐབས་ལུ་indob2bt.com དང་ཡང་ན་17914444ནང་ལུ་འབྲེལ་བ་འཐབ་གནང་། ག་ར་གིས་ང་བཅས་དང་གཅིག་ཁར་མ་འོངས་སོ་ནམ་གྱི་ལཱ་འདི་ཡུན་བརྟན་སྦེ་གནས་ཏེ་མི་སེར་རང་མགོ་རང་འདྲོངས་བཟོ་ཐབས་ལུ་བརྩོན་ཤུགས་བསྐྱེད་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བི་ཨར་ཨེཕ་སིས་ཊམ་དང་བི་ཨེཆ་ཨེཕ་མོ་ཊོ་རོ་ལ་རི་པི་ཊར་ཨི་ཀུའིབ་མེནཊ་དེ་ལས་ 2TR AC སིས་ཊམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་འཐུས་185,000སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་སྦེ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་མཇུག་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དྲང་ཁྲིམས་ལྷན་སྡེ་གི་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་པདྨ་རིག་འཛིན་དང་དྲང་དཔོན་ཚེ་རིང་རྡོ་རྗེ་གཉིས་ཤེས་བྱའི་མཐོང་ཆེན་ར་དྲང་ཁྲིམས་ལོག་སྤྱོད་འབད་མི་ལུ་བརྟེན་ཏེ་དེ་འཕྲོ་ལས་གཡོག་ནང་ལས་བཏོན་བཏང་ནུག། སྤ་རོ་དབང་གསལ་སྤེལ་ཁང་གིས་ཏེ་སློབ་དཔོན་ཚུ་གིས་སླབ་མི་ནང་ཨ་ལུ་ཚུ་རྣམ་ཅོ་མ་གོ་མི་ཚུ་གི་དོན་ལས་ཏེ་ཨ་ལུའི་བཅོས་སྐྱོང་དང་གོང་འཕེལ་ལྟེ་བ་ཚུ་ལོགས་སུ་སྦེ་ར་བཙུགས་དགོཔ་ཁག་ཆེ་ཟེར་ཨིན་མས། འབྲུག་པའི་རྒྱུག་འགྲོ་གི་ལུས་རྩལཔ་ཚུ་གིས་ཏེ་དུས་ཅི་རྒྱ་ནག་ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་19པའི་ནང་གྲལ་ཁར་གཏོགས་ནི་གི་དོན་ལས་གྲ་སྒྲིག་ཚུད་དེ་འདུག། ད་གནས་ཚུལ་ཁ་གསལ། དྲང་ཁྲིམས་ལྷན་སྡེ་གི་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་པདྨ་རིག་འཛིན་དང་ཏེ་དྲང་དཔོན་ཚེ་རིང་རྡོ་རྗེ་གཉིས་ཀྱིས་ཤེས་བྱའི་མཐོང་ཆེན་ར་ཏེ་དྲང་ཁྲིམས་ལོག་སྤྱོད་འབད་མི་ལུ་བརྟེན་དེ་འཕྲོ་ལས་གཡོག་ནང་ལས་བཏོན་བཏངམ་སྦེ་ཐག་བཅད་ནུག། ཏེ་ད་རེས་མངོན་མཐོ་ཁྲིམས་ཀྱི་འདུན་ས་ལས་གནས་ཚུལ་གསར་བཏོན་ཅིག་གནང་མི་ནང་ལུ་དྲང་དཔོན་གཉིས་ཀྱིས་ཏེ་གཡོ་སྒྱུ་ཅན་གྱི་ལཱ་འབད་མི་ལུ་བརྟེན་ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་ཁག་གཉིས་ཕོག་མི་ཏེ་འཕྲིན་ལས་ནོར་བུ་དང་རྟ་མགྲིན་དཔལ་འབྱོར་གཉིས་ལུ་བཙོན་ཁྲིམས་ལོ་5རེ་ཏེ་བཀལ་ཡོད་མི་འཁྲུན་ཆོད་འདི་ཆེ་མཐོ་ཁྲིམས་ཀྱི་འདུན་ས་གིས་བསྒྱུར་བཅོས་འབད་ནུག་ཟེར་ཨིན་མས། དྲང་དཔོན་གཉིསཔོ་དེ་ཡང་དྲང་ཁྲིམས་ལོག་སྤྱོད་ཀྱི་གནད་དོན་ནང་འབྲེལ་བ་ཡོད་མི་ལུ་བརྟེན་དུས་ཅི་སྤྱི་ཟླ་8པའི་ནང་དགོངས་ཕོག་བཏང་ཡོདཔ་ཨིན། གནད་དོན་དེ་ཡང་དྲང་ཁྲིམས་ལྷན་སྡེ་ལུ་ཁོང་ཆ་ཁྱབ་མགུ་འཐོམས་ཏེ་ཡོད་པའི་སྐོར་ལས་ཉོགས་བཤད་ལྷོད་པའི་ཤུལ་ཧ་གོ་ཡོདཔ་ཨིན་མས། མངོན་མཐོ་ཁྲིམས་ཀྱི་འདུན་ས་ལས་གནང་མི་གནས་ཚུལ་གསར་བཏོན་དེ་ནང་ཁོང་དྲང་དཔོན་གཉིས་ཀྱིས་ཤེས་བྱའི་མཐོང་ཆེན་ར་ཁག་ཉེས་ཕོག་མི་འཕྲིན་ལས་ནོར་བུ་གུ་ཕུལ་ཡོད་མི་གྲུབ་རྗེས་ཁག་ཆེ་ཏོག་ཏོ་ཚུ་གནང་མི་བཅུག་བཞག་ནུག་ཟེར་ཨིན་མས། དྲང་དཔོན་ཚུ་གིས་རྟ་མགྲིན་དཔལ་འབྱོར་དང་ཀི་ལེ་ལྷུན་གྲུབ་དེ་ལས་འཇིགས་མེད་བསམ་གྲུབ་ཚུ་གིས་སྨྱོ་རྫས་ཨེསི་པི་པ་ལཱསི་དང་ཊེབ་ལེཊ་ཚུ་བཀྲམ་མི་གི་སྐོར་ལས་ངག་བརྗོད་ཕུལ་མི་ཚུ་ཆ་གནས་མ་འབདཝ་མ་ཚད་དངུལ་ཁང་གི་ཏི་རུ་གཏོང་ལེན་ཚུ་ཡང་གནང་མི་བཅུག་ནུག་ཟེར་ཨིན་མས། གནས་ཚུལ་གསར་བཏོན་དེ་ནང་གྲུབ་རྗེས་ཚུ་དེ་སྦེ་ཡོད་དེ་འབད་རུང་དྲང་དཔོན་ཚུ་གིས་སེམས་ཁམས་འཁྲུག་རྫས་དང་ཟས་རིགས་ལོག་སྤྱོད་ནག་ཚོང་གི་ཉེས་འཛུགས་དེ་བསྒྱུར་བཅོས་འབད་ཞིནམ་ལས་ཁག་ཉེས་ཕོག་མི་འཕྲིན་ལས་ནོར་བུ་དེ་སྨྱོ་རྫས་ཨེསི་པི་པ་ལཱསི་སྤྱོད་དེ་ཡོད་པའི་ཐོན་སོངམ་ལས་སྨྱོ་རྫས་ལོག་སྤྱོད་ཀྱི་ཉེས་འཛུགས་གུ་མར་ཕབ་འབད་ནུག་ཟེར་ཨིན་མས། ད་རུང་དྲང་དཔོན་གཉིས་ཀྱིས་བཙོན་ཁྲིམས་དེ་ཉེས་ཅན་གྱི་དབྱེ་རིམ་ལས་ཉེས་ཁྲ་གུ་ཕབ་ནིའི་དོན་ལུ་ཨེསི་པི་པ་ལཱསི་ཕུད་རྡོག་44དེ་མི་ངོམ་བཞི་གུ་བགོ་བཤའ་རྐྱབ་ནིའི་དོན་ལས་རྩོད་བཤེར་ཚུ་འགོ་འདྲེན་འཐབ་ནུག་ཟེར་ཨིན་མས། གནས་ཚུལ་གསར་བཏོན་དང་འཁྲིལ་བ་ཅིན་ཁོང་དྲང་དཔོན་གཉིས་ཀྱིས་གཡོ་སྒྱུའི་ལཱ་ཚུ་ཡང་རྩོད་དཔོན་ཡོངས་ཁྱབ་གྲོས་ལུང་བསྟན་འགྲུབ་འགྱུར་དང་རྩོད་གཞི་ནང་ཁག་ཉེས་ཕོག་མི་ཅིག་གི་ཨ་པ་དང་ཆ་མགུ་འཐོམས་ཞིནམ་ལས་འབད་ནུག་ཟེར་ཨིན་མས། མངོན་མཐོ་ཁྲིམས་ཀྱི་འདུན་ས་ལས་ཧེ་མའི་གནས་ཚུལ་གསར་བཏོན་དེ་ནང་མ་གཞི་འཁྲུན་ཆོད་ཚུ་བསྒྱུར་བཅོས་འགྱོ་བའི་སྐབས་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་ཞུ་དོ་ཡོད་རུང་རྩོད་གཞི་དེ་གི་ཐད་ཁར་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་མ་ཞུ་བས་ཟེར་ཨིན་མས། ཏེ་རྩོད་དཔོན་ཡོངས་ཁྱབ་དེ་ཡང་ཁ་ཙ་ཁ་ཉིནམ་གཡོག་ནང་ལས་བཏོན་བཏང་ཡོདཔ་ཨིན། རྩོད་དཔོན་ཡོངས་ཁྱབ་དང་དྲང་དཔོན་གཉིསཔོ་དེ་གཡོག་ནང་ལས་བཏོན་བཏང་བཏངམ་འབདཝ་ལས་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་དང་འཐུས་མི་ལྷན་འཛིན་ཚུའི་ཐོབ་ཐང་དང་ལཱ་གཡོག་ཆ་རྐྱེན་གྱི་བཅའ་ཁྲིམས་2010ཐམ་ཅན་མ་དང་འཁྲིལ་ཁོང་ལུ་དགོངས་ཞུའི་ཐོབ་ཐང་ཚུ་ག་ནི་ཡང་མི་ཐོབ་ནི་ཨིན་མས། ད་རུང་གནས་ཚུལ་གསར་བཏོན་ནང་ལུ་གནད་དོན་འདི་ནང་ལུ་ཞིབ་དཔྱད་ཧེང་སྐལ་འབད་ནི་དང་ཁྲིམས་ཀྱི་རྩོད་བཤེར་ཐེབས་འབད་དགོ་པའི་ཁྱབ་ཚད་ཡང་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཧེ་མའི་ཟླཝ་གི་སྤྱི་ཚེས་14གི་ཚེ་ཏེ་ཐིམ་ཕུག་ཁ་རི་ཕུག་ལུ་ཨམ་སྲུ་ཅིག་བསད་ཡོད་མི་གི་གནད་དོན་འདི་རྩོད་ཞིབ་ཕྱེ་ནི་གི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ད་རུང་ཁྲིམས་སྲུང་འགག་པ་གིས་ཏེ་ཁོང་གིས་ཞིབ་དཔྱད་འབད་མི་དང་ཚེ་འདས་ཨམ་སྲུ་དེ་གི་ཏེ་ཕུངམ་བརྟག་དཔྱད་འབད་མི་གི་སྙན་ཞུ་དེ་བཟུམ་སྦེ་གཞན་མི་སྒྲུབ་བྱེད་ཚུ་ཡང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ཏེ་ཁྲིམས་སྲུང་འགག་པ་གིས་སྐྱེས་ལོ་38ལང་མི་ཚེ་འདས་ཀྱི་དགའ་མཐུན་དེ་བྱ་ངན་འབད་ཡོད་པའི་དོགས་པ་ལུ་བརྟེན་ཏེ་སྦེ་ཏེ་ཨམ་སྲུ་དེ་གི་ཕུངམ་མ་ཐོབ་པའི་ཧེ་མ་ལས་ར་དོ་དམ་ནང་བཞག་ནུག། ཏེ་ད་རུང་ཨམ་སྲུ་དེ་ག་སོབ་མེདཔ་སྦེ་ཏེ་མ་འགྱོ་བའི་གི་ཧེ་མ་འབྲེལ་བ་མཇུག་དེ་ར་ཏེ་མོ་གི་དགའ་མཐུན་དེ་དང་འཐབ་སྟེ་ཡོདཔ་ཨིན་པས། ཏེ་ཕུངམ་བརྟག་དཔྱད་འབད་མི་གི་སྙན་ཞུ་ནང་ལུ་ཡང་ཏེ་ཨམ་སྲུ་དེ་ཨོལ་ལྐོག་བསྡམ་མི་ལུ་བརྟེན་ཏེ་སྦེ་ཤི་རྐྱེན་བྱུང་ཡོདཔ་ཨིན་རུང་ཏེ་ད་ལྟོ་ཚུན་ཚོད་དོགས་པ་ཡོད་མི་ཕོ་སྐྱེས་དེ་གིས་ཨམ་སྲུ་བསད་མི་དེ་ཁོ་མེན་ཟེར་ར་སླབ་ནུག། ཨིན་རུང་གནད་དོན་དེ་གུ་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཏེ་བསྐྱར་ཞིབ་ཚུ་འབད་དོ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་གྱི་མི་སྡེ་འགོ་ཁྲིདཔ་ཚུ་གིས་འབད་བ་ཅིན་ཏེ་ཀེ་ཧང་ཚུ་སྨན་གྱི་དོན་ལུ་བཙོང་ཆོགཔ་སྦེ་བཟོ་དགོཔ་ཨིན་པས། ཏེ་ཁ་ཙ་ཁ་ཉིནམ་བསམ་གྲུབ་ལྗོངས་མཁར་གྱི་རྫོང་ཁག་ཚོགས་འདུ་གིས་རྒྱལ་ཡོངས་ཚོགས་འདུ་ལུ་ཏེ་ད་རེས་ཡོད་པའི་གི་ཁྲིམས་ལུགས་ཚུ་འཕྲི་སྣོན་འབད་ནི་གི་འོས་འབབ་ཚུ་གཟིགས་དགོཔ་སྦེ་ཞུ་ཡིག་ཕུལ་ནི་སྦེ་ཐག་བཅད་ནུག། ཏེ་ད་རེས་རྒྱལ་ཁབ་ནང་ལུ་ཀེ་ཧང་གི་ལཱ་འབད་ནི་དང་ཏེ་སྤྱོད་ནི་ཚུ་ཁྲིམས་འགལ་སྦེ་ཡོདཔ་ཨིན། དེ་ཡང་ཏེ་ཀེ་ཧང་གི་ལཱ་འབད་ནི་དེ་ཚན་རིག་ཞིབ་འཚོལ་གྱི་དོན་ལུ་འབད་ཆོགཔ་སྦེ་ཨིན་རུང་ཏེ་སྨན་གྱི་དོན་ལུ་ལག་ལེན་འཐབ་མ་ཆོགཔ་སྦེ་ཨིན་མས། ལའུ་རི་དང་གསེར་ཐིག་རྒེད་འོག་ཚུ་ནང་ཀེ་ཧང་ཚུ་འབོལ་དྲགས་སྦེ་ཐོབ་དོ་ཡོདཔ་ལས་མི་སེར་ཚུ་གིས་འབད་བ་ཅིན་ཧེ་མ་ཚར་གཅིག་ཀེ་ཧང་དེ་ཚུ་ས་མཚམས་ཕྱི་ཁར་བཙོང་ཞིནམ་ལས་འོང་འབབ་ཡང་ཨོ་ཏོག་ཏོ་རེ་བཟོ་ཚུགས་ཅི་ཟེར་ཨིན་མས། ཨིན་རུང་ཀེ་ཧང་དེ་སེམས་ཁམས་འཁྲུག་རྫས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་ཟས་རིགས་ལོག་སྤྱོད་ཀྱི་བཅའ་ཁྲིམས་དང་འཁྲིལ་བ་ཅིན་མི་ངོ་གཅིག་གིས་ཀེ་ན་བིས་དང་དེ་ལས་བཟོ་བའི་རིགས་ཚུ་བཅའ་ཁྲིམས་ཀྱི་ཟུར་དེབ་ནང་འཁོད་དེ་ཡོད་པའི་ཚད་གཞི་ལས་ལྷག་སྟེ་བདག་བཟུང་དང་ནང་འདྲེན་ཕྱིར་ཚོང་དང་བསགས་བཞག་ཉོ་བཙོང་ཉོ་སྒྲུབ་སྐྱེལ་འདྲེན་བགོ་བཀྲམ་ཡང་ཅིན་བཀྲམ་སྤེལ་འབད་བ་ཅིན་ཁོའམ་མོ་ལུ་ཀེ་ན་བིས་དང་དེ་ལས་བཟོ་བའི་རིགས་ནག་ཚོང་འཐབ་པའི་གནོད་འགེལ་གྱི་ཉེས་སྐྱོན་ཕོག་དགོ་ཟེར་འཁོད་དེ་འདུག། རྫོང་ཁག་ཚོགས་འདུའི་སྐབས་ལའུ་རི་རྒཔོ་གིས་ཀེ་ཧང་དེ་སྨན་སྦེ་ལག་ལེན་འཐབ་ནིའི་ཁེ་ཕན་ཚུ་ཡོདཔ་ལས་ད་རེས་ཡོད་པའི་ཁྲིམས་ལུགས་ཚུ་བསྐྱར་ཞིབ་འབད་དགོཔ་འདུག་ཟེར་ཞུ་ནུག། ད་ལྟོ་རྒྱལ་ཁབ་ཡང་ཏེ་དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས་ཅིག་ཨིན་འདི་གིས་ཏེ་ང་བཅས་ཕར་བཟུམ་ཅིག་ར་འབད་རུང་ར་ཏེ་རྒྱ་གར་ཨ་རུ་ནཱ་ཅལ་གྱི་ས་མཚམས་ནང་ལུ་སྦེ་ཏེ་ཡང་འདི་ནང་དོན་འདི་ལས་ང་བཅས་རྒེད་འོག་འདི་གནམ་མེད་ས་མེད་མཐའ་ཟུར་ཅིག་འབད་ནི་འདི་གིས་ཏེ་འདི་ནང་ལུ་ཚོང་འབྲེལ་ཕྲང་ཕྲང་ཏེ་གྱེན་ལྷང་སྦེ་བཙོང་མ་ཆོག་རུང་ར་འདི་གི་བའི་པོ་རོ་ཌག་ཅིག་བཟོ་སྦེ་ང་བཅས་ཚོང་འབྲེལ་འཐབ་ནི་གི་གོ་སྐབས་ཅིག་ཏེ་ཁྲིམས་མཐུན་སྦེ་ཏེ་ཚོང་འབྲེལ་འཐབ་ནི་གོ་སྐབས་ཅིག་གནང་ཚུགས་པ་ཅིན་ཏེ་ང་བཅས་དཔལ་འབྱོར་ལུ་གནམ་མེད་ས་མེད་ཁེ་ཕན་འབྱུང་ནི་མས་ཟེར། ད་ཕྱི་རྒྱལ་ཁབ་ནང་ལས་ཕར་འབད་བ་ཅིན་ཏེ་ད་ལྟོ་ཁོང་གིས་ཁྲིམས་འགལ་མེན་པར་ཁྲིམས་དང་འཁྲིལ་ཏེ་གིས་སྦེ་ཁོ་ར་ལག་ལེན་འབད་ཐབས་འདུག་ཟེར་ཞུ་ནི་ལགས། འདི་དང་ཅོག་ར་གཅིགཔ་སྦེ་ང་བཅས་ནཱ་མི་སྡེ་ནང་ལུ་ཨ་ནི་བཟུམ་ཅིག་བཟོ་ཚུགས་པ་ཅིན་ཏེ་ལགས། ཏེ་འདི་ང་བཅས་ར་མཐུན་རྐྱེན་འདི་ག་ར་འདུག་ཟེར་ཞུ་ནི་ལགས། ནཱ་ག་ར་སྐྱེ་བཏུབ་པས་ལེགས་ཤོམ་སྦེ། ཨ་ནི་འདི་མེན་པར་ང་བཅས་ར་ཕྱིར་ཚོང་འབད་བ་ཅིན་ཏེ་དམ་ཟེརཝ་ད་ལུ་མི་སེར་གྱི་འོང་འབབ་སྦེ་བཟོ་ཚུགས་པས། རྒྱལ་ཁབ་ནང་ང་བཅས་ར་ཕྱིར་ཚོང་འབད་འབདཝ་ད་ལུ་ཚོང་འབྲེལ་འཐབ་འབདཝ་ད་ལུ་ང་བཅས་ར་རྒྱལ་ཁབ་ལུ་ཡང་འོང་འབབ་བཟོ་ཚུགས་ནི་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་བཟུམ་སྦེ་མི་ཚུ་གིས་སླབ་མིའི་ནང་ཀེ་ཧང་འདི་ཁྲིམས་མཐུན་བཟོ་ད་པ་ཅིན་ཁོང་ལུ་ཕན་ཐོགས་འོང་ཟེར་ཨིནམ་ད་དེ་ཡང་ཁོང་གི་ས་གནས་འདི་ཐག་རིང་ས་འབདཝ་ལས་ཚོད་བསྲེ་གི་ལཱ་འབད་རུང་འོང་འབབ་བཟོ་མི་ཚུགས་པས་ཟེར་ཨིན་མས། ཨ་ཐ་ལའུ་རི་གྱོག་ཀ། ཀེ་ཧང་འདི་བཙོང་ཆོགཔ་སྦེ་བཟོ་བ་ཅིན་ང་བཅས་ལུ་ཕན་ཐོགས་འོང་། ཏེ་ནཱ་ལུ་ཚོད་བསྲེ་གི་ལཱ་འབད་རུང་བཙོང་ས་མེདཔ་ལས་འོང་འབབ་བཟོ་མི་ཚུགས་པས། ཏེ་ཀེ་ཧང་འདི་འབད་བ་ཅིན་འོང་འབབ་ཀྱི་གཞི་གསརཔ་ཅིག་འོང་ནི་མས། གོང་བུ་ཨོབ་ཏོར་ནོང་པུ་མ་ལ་ཨ་ཞིན་ཅ། ཧེ་མའི་ལོ་ལྔ་ནང་ལའུ་རི་དང་གསེར་ཐིག་རྒེད་འོག་གི་མི་25དེ་ཅིག་ཁྲིམས་འགལ་ཐོག་ལས་ཀེ་ཧང་ནག་ཚོང་འཐབ་པའི་གནད་དོན་དང་འབྲེལ་བཟུང་ཡོདཔ་ཨིན་མས། དེ་གཞན་ཧིང་གནམ་བྱཱར་གྱི་སྤྱི་ཚོགས་ནང་དངུལ་རྩིས་བློན་པོ་གིས་གཞུང་གི་ཧོངས་ལས་ཀེ་ཧང་འདི་སྨན་གྱི་དོན་ལུ་ལག་ལེན་འཐབ་ཚུགསཔ་བཟོ་ནི་དང་ཀེ་ཧང་ལས་བརྟེན་པའི་དཔལ་འབྱོར་གྱི་ཁེ་ཕན་སྤྱོད་ནིའི་ཐབས་ལམ་ཚུ་བལྟ་དོ་ཡོདཔ་སྦེ་ཞུ་ཡི། ད་རེས་འཛམ་གླིང་ནང་རྒྱལ་ཁབ་30དེ་ཅིག་གིས་ཀེ་ཧང་ཚུ་སྨན་གྱི་དོན་ལུ་ལག་ལེན་འཐབ་ཆོགཔ་སྦེ་བཟོ་སྟེ་ཡོདཔ་ཨིན། འཛམ་གླིང་ནང་ཀེ་ཧང་འདི་གཟུགས་སྐྱོང་དང་བཀྲམ་སྤེལ་དེ་ལས་སྤྱོད་ནི་ཚུ་ཁྲིམས་མཐུན་བཟོ་མི་རྒྱལ་ཁབ་དང་པ་ར་སྤྱི་ལོ་2013ལུ་ཡུ་རུ་ཀུཝའེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་ཀྱི་བདུན་ཕྲག་འདི་རྒྱལ་སྤྱིའི་རྣམ་ཅོ་མ་གོ་མི་ཚུ་གི་ཏེ་བདུན་ཕྲག་སྦེ་བརྩི་སྲུང་འབདཝ་དང་བསྟུན་ཏེ་སྤ་རོ་དབང་གསལ་སྤེལ་ཁང་གིས་སློབ་དཔོན་ཚུ་གིས་སླབ་མི་ནང་ཨ་ལུ་རྣམ་ཅོ་མ་གོ་མི་ཚུ་གི་དོན་ལས་ཏེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ལོགས་སུ་སྦེ་ར་ཏེ་བཙུགས་དགོཔ་འདི་ཁག་ཆེ་བས་ཟེར་ཨིན་པས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་རྣམ་ཅོ་མ་གོ་མི་ཨ་ལུ་ཚུ་གི་དོན་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ཡོད་པ་ཅིན་ཏེ་ཨ་ལུ་ཆ་ཁྱབ་ཁ་སླབ་ནི་ལུ་ཏེ་ཕན་སྦོམ་སྦེ་ར་ཐོགས་ཚུགས་ཟེར་བཤད་ཅི། དབང་གསལ་སྤེལ་ཁང་ནང་ལུ་རྣམ་ཅོ་མ་གོ་མི་ཚུ་གི་སློབ་དཔོན་ཅིག་ཨིན་མི་སྐྱེས་ལོ་33ལང་མི་ཨོ་རྒྱན་དབང་འདུས་འདི་ཧེ་མ་སྤེལ་ཁང་འདི་ནང་གི་སློབ་ཕྲུག་ཅིག་ཨིན་མས། ཁོ་ལུ་ཁ་སྐད་ལྷབ་ནི་གི་གོ་སྐབས་ཧ་སུ་ཅིག་སྦེ་ཐོབ་མ་ཚུགསཔ་ལས་ད་རེས་ཡང་ལཱ་ཁག་བཏང་དོ་ཡོདཔ་ཨིན་མས། རེས་མནོ་བསམ་བཏངམ་ད་ཧེ་མ་རྣམ་ཅོ་མ་གོ་མི་ཨ་ལུ་ཚུ་གི་དོན་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ཡོད་རུང་བཏུབ་པས་ཟེར་མནོཝ་མས། དེ་སྦེ་ཡོད་པ་ཅིན་ང་བཅས་ཀྱིས་བརྡ་སྐད་ཚུ་ལྷབ་ཞིནམ་ན་ཧ་གོ་ཚུགས་ནི་ཨིན་མས། ཧེ་མ་དཔེ་ཁང་འདི་ནང་ལུ་སྐྱེས་ལོ་22ལང་མི་སློབ་ཕྲུག་ཚུ་ཡང་ལེན་དོ་ཡོདཔ་ཨིན་རུང་ད་རེས་ནངས་པ་ཕམ་ཚུ་གིས་ཨ་ལུ་ཚུ་ལོ་5དེ་ཅིག་ལས་ར་བཙུགས་དོ་ཡོདཔ་ཨིན་མས། ཨིན་རུང་མཁས་མཆོག་ཚུ་གིས་སླབ་མི་ནང་ཁ་སྐད་ལྷབ་ནི་འདི་དེ་བ་ཧའུ་སྦེ་ལོ་5གི་མན་ཆད་ར་འགོ་བཙུགས་དགོ་ཟེར་བཤད་ཅི། 90% of the deaf children are རྣམ་ཅོ་མ་གོ་མི་ཨ་ལུ་90%དེ་ཅིག་ར་རྣམ་ཅོ་གོ་མི་ཕམ་ཚུ་ལས་སྐྱེཝ་ཨིན་མས། ཏེ་རྣམ་ཅོ་གོ་མི་ཕམ་ཚུ་གིས་བརྡ་སྐད་ཚུ་མི་ཤེས་དོ་ཡོདཔ་ལས་ཨ་ལུ་ལུ་སྟོན་མི་ཚུགས་པས། དེ་འབདཝ་ལས་རྣམ་ཅོ་མ་གོ་མི་ཨ་ལུ་ཚུའི་དོན་ལས་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་དགོཔ་ཁག་ཆེཝ་སྦེ་ཐོན་ཏེ་ཡོད། Language. ད་རུང་མོ་གིས་སླབ་མི་ནང་རྣམ་ཅོ་མ་གོ་མི་ཨ་ལུ་ཚུའི་དོན་ལས་གཅེས་སྐྱོང་དང་གོང་འཕེལ་ལྟེ་བ་བཙུགསཔ་དང་བསྟུན་འབྲུག་པའི་བརྡ་སྐད་སྟོན་མི་མང་སུ་སྦེ་དགོཔ་ཡོད་ཟེར་ཨིན་མས། ད་རེས་དཔེ་ཁང་འདི་ནང་སློབ་ཕྲུག་110གི་དོན་ལུ་འབྲུག་པའི་བརྡ་སྐད་སྟོན་མི་དྲུག་ལས་བརྒལ་མེདཔ་ཨིན་མས། We need to have the deaf instructors or the deaf teachers in the classroom, because when we have the deaf སློབ་ཁང་ཚུ་ནང་ལས་ཕར་རྣམ་ཅོ་མ་གོ་མི་ཨ་ལུ་ཚུ་ཡོད་པ་ཅིན་ཁོང་གི་དོན་ལུ་བརྡ་སྐད་ཀྱི་སློབ་དཔོན་ཚུ་དགོཔ་ཁག་ཆེ། དེ་འབདཝ་ལས་རྣམ་ཅོ་མ་གོ་མི་ཨ་ལུ་ཚུ་གི་དོན་ལུ་གཅེས་སྐྱོང་དང་གོང་འཕེལ་ལྟེ་བ་བཙུགས་པ་ལུ་ཞབས་ཏོག་དང་མཐུན་རྐྱེན་དགོཔ་ལེ་ཤ་ར་ཡོད། Support services that we need in order to start off the ECCs for the deaf children. དུས་ཅི་གི་རྒྱལ་སྤྱིའི་རྣམ་ཅོ་མ་གོ་མི་ཚུའི་བདུན་ཕྲག་འདི་གིས་ཕར་ཚུར་འབྲེལ་བ་འཇམ་ཏོང་ཏོ་སྦེ་འཐབ་ཚུགས་ནིའི་དོན་ལུ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་དགོཔ་ཁག་ཆེ་བའི་སྐོར་ལས་གསལ་སྟོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་གིས་ཏེ་གཡུས་ཚན་གསུམ་གྱི་ནང་ལུ་བྱ་ལཱ་ལུ་ཤུགས་བཏོན་ཚུགས་མི་དང་ཏེ་གནམ་དགུན་ལུ་ཚོད་བསྲེ་གི་ལཱ་འབད་དེ་འོང་འབབ་བཟོ་ཚུགས་ནི་དེ་གིས་གཡུས་ཁའི་མི་ཚུ་སེམས་དགའ་སྟེ་འདུག། དེ་ཡང་སྤྱི་ལོ་2021ལུ་ར་ཏི་ཁོ་ལ་གིས་ཏེ་ཞིང་ཆུའི་ཡུར་བ་བཏོན་ཡོད་མི་དེ་མཇུག་བསྡུ་ཡོད་ནི་དེ་གིས་ཨིན་མས། ཞིང་ཆུའི་ཡུར་བ་འདི་མ་བཏོན་པའི་ཧེ་མ་བདེ་སྐྱིད་གླིང་རྒེད་འོག་གི་ཆོས་འཁོར་གླིང་སྟོད་དང་བར་མ་དེ་ལས་མེན་ཏེ་ཀ་གཡུས་ཁ་ལུ་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ཨིན་མས། དེ་གིས་སྦེ་གནམ་བྱཱར་གཡུས་ཚན་འདི་ཚུ་ནང་ལྕང་ལཱ་རྐྱབ་ནི་གི་དོན་ལུ་བིས་ཁོ་ལ་ཆུའི་རྐ་ལུ་བཏོན་དོ་ཡོད་རུང་ཆརཔ་མ་རྐྱབ་པ་ཅིན་ཆུའི་རྐ་འདི་སྐམ་དོ་ཡོདཔ་སྦེ་ཨིན་མས། ཏེ་ད་རེས་ཞིང་ཆུ་འདི་གིས་སྦེ་མི་ཚུ་གིས་ལྕང་ལཱ་ཚ་ནི་རྐྱབ་ཚུགས་དོ་ཡོདཔ་མ་ཚད་དགུན་ཚོད་བསྲེ་གི་ལཱ་ཡང་ཆུའི་དཀའ་ངལ་མེད་པར་འབད་ཚུགས་དོ་ཡོདཔ་སྦེ་བཤད་ཅི། ཆརཔ་རྐྱབ་ད་ཙམ་ཅིག་ཆུ་ཐོན་མི་ཅིག་ཨ་ནི་གིས་སྦེ་ཡོད་རུང་མེད་རུང་གནམ་བྱཱར་ཏེ་ཨ་ནི་བྱཱར་གྱི་ལྕང་ལཱ་རྐྱབ་ནི་གི་ཙམ་ཅིག་དེ་ལས་ད་རུང་ཚོད་རནམ་ད་སྐམ་འགྱོ། དེ་ལས་ཏེ་ཐོན་སྐྱེད་འདི་ཚུ་ག་ནི་བ་ཉུངམ་སྦེ་ཚོད་སྦེ་ནེ་སྦེ་ར་ལོ་དག་པ་ཅིག་ཡར་སོ་ཡི་ལགས། ཏེ་ན་ཧིང་གནམ་ལོ་2021ལས་འགོ་བཙུགས་ཏེ་གི་སྦེ་པྲོ་ཇེཀཊ་འགོ་བཙུགས་ཏེ་ཞིནམ་2021ལས་ཏེ་ང་བཅས་གཡུས་ཚན་གསུམ་འདི་གནམ་མེད་ས་མེད་ཐོན་སྐྱེད་འདི་ཚུ་ལེགས་ཤོམ་ཡར་སོང་ཡར་སོང་ཟེར་ཞུ་ནི་ལགས། पहिलाको भन्दा त डबलै भयो जस्तो पनि। ཧེ་མ་དང་ཕྱདཔ་ད་ད་རེས་ང་བཅས་ཀྱི་བྱཱར་ལཱ་འདི་ལོག་ཐབས་ཀྱི་རྩིས་འབད་དོ། དེ་གིས་སྦེ་ཨ་རྟག་ངེའི་བྱཱར་ཞིང་ཚུ་ནང་ལས་བྱཱར་གྱི་ཐོན་ཤུགས་ཆུམ་ཕལ་ཆེར་7དེ་ཅིག་ལས་བརྒལ་ཏེ་ཐོན་མ་ཚུགས་རུང་ད་རེས་ཕལ་ཆེར་13དེ་ཅིག་ཐོན་མས། དེ་བཟུམ་སྦེ་དགུན་ཚོད་བསྲེ་གི་ལཱ་ཡང་འབད་དོ། सब्जीमा लाउन हुँदैछ, सबै राम्रो भयो। अहिले त निकै फाइदा भएको छ, पानी आएर सब। ཞིང་ཆུ་ཐོབ་པའི་ཤུལ་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། ཚོད་བསྲེ་གི་ལཱ་ཡང་འབད་དོ་ཡོདཔ་མ་ཚད་བྱཱར་གྱི་ཐོན་ཤུགས་ཡང་ལེགས་ཤོམ་འདུག། ཏེ་ཨ་རྟག་འབད་བ་ཅིན་བྱཱར་བསྡུ་མ་རནམ་ལས་སྐམ་འགྱོཝ་མས། किन दाना एउटै नभई। ར་ཏི་ཁོ་ལ་ཞིང་ཆུའི་ཡུར་བ་འདི་ཡང་བཟའ་འཐུང་ཉེན་སྲུང་དང་སོ་ནམ་ཐོན་སྐྱེད་ལས་འགུལ་གྱིས་མ་དངུལ་ས་ཡ་35ལྷགཔ་ཅིག་རྒྱབ་སྐྱོར་འབད་དེ་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། ཨ་རྟག་འབད་བ་ཅིན་བསམ་རྩེ་ཁྲོམ་འདི་ཁུ་སིམ་སི་ཚར་ཅིག་སྦེ་ར་ལུས་དོ་ཡོད་རུང་ཏེ་ད་རེས་བསམ་རྩེ་ཨོ་པཱན་ཟེར་མི་གི་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་དོ་ཡོདཔ་ལས་ཏེ་ཁྲོམ་ཁ་ལུ་མི་ཨ་རུར་བཏང་སྟེ་སྦེ་འཛོམས་དོ་ཡོདཔ་ཨིན་པས། ཏེ་ཕྱི་རུ་ཁམས་ཨ་རྟག་ར་རྩེད་ཐང་གི་ནང་ལུ་ལྟདམོ་བལྟ་མི་སྟོང་ཕྲག་མ་ལངམ་རེ་འཛོམས་དོ་ཡོདཔ་ད་ཏེ་འགྲན་བསྡུར་འདི་ནང་ཁྱིམ་ཚང་རྒྱ་གར་གྱི་ཁྲོམ་ཁ་ལས་སྡེ་ཚན་གཉིས་བརྩིས་ཏེ་སྦེ་བསྡོམས་ཀྱིས་སྡེ་ཚན་13གྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། རྩེད་འགྲན་ཚུ་འགོ་བཙུགསཔ་དང་བསྟུན་ཏེ་སྐད་རྐྱབ་མི་འདི་རྐང་རྩེདཔ་ཚུ་རྐྱངམ་ཅིག་མེན་པར་ལྟདམོ་བལྟ་མི་ཚུ་གིས་ཡང་སྐད་རྐྱབ་སྟེ་ཁོང་ར་གིས་གདམ་ཁ་རྐྱབ་སྟེ་ཡོད་མི་སྡེ་ཚན་དེ་ལུ་རྒྱབ་སྐྱོར་འབདཝ་ཨིན་མས། ཏེ་བསམ་རྩེ་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་མི་ལོ་ལྟར་གྱི་འགྲན་བསྡུར་འདི་ལུ་བསམ་རྩེ་ལུ་སྡོད་མི་ཚུ་གིས་དང་སྣང་སྦོམ་སྦེ་ར་བསྐྱེད་དོ་ཡོདཔ་ཨིན་མས། རྩེད་འགྲན་ཚུ་བལྟ་བར་ས་ཐག་རིང་ས་བསྟན་འབྲུག་དང་རྡོ་ར་ཁ་ལས་ཡང་མི་ཚུ་འོང་དོ་ཡོདཔ་ཨིན་མས། ཏེ་དེ་གི་ནང་ལས་ཡང་འགྲན་བསྡུར་དེ་ནང་ལུ་རྒྱ་གར་ལས་སྡེ་ཚན་གཉིས་ཀྱིས་གྲལ་ཁར་གཏོགས་དོ་ཡོདཔ་ལས་ཧེང་སྐལ་ར་སྤྲོ་བ་ཆེ་ཏོག་ཏོ་ཅིག་ལུ་གྱུར་ཡོདཔ་ཨིན་མས། आज हामी भुटानमा खेल्न ང་བཅས་ནཱ་ལུ་འགྲན་བསྡུར་ནང་གྲལ་ཁར་གཏོགས་པར་འོང་ཡི། ཏེ་མི་སེར་ཚུ་ལས་ངོས་ལེན་ལེགས་ཤོམ་སྦེ་ཐོབ་སྟེ་ཡོདཔ་ལས་སེམས་དགའ་ཡི། ཏེ་རྩེད་རིགས་འདི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་ཧེང་སྐལ་ར་ཡར་དྲག་བཏང་ཚུགས་པའི་རེ་བ་ཡོད། ང་ར་གི་ཊིམ་འབད་བ་ཅིན་མར་རྒྱ་གར་ནང་ལས་རྩེད་འགྲན་འབད་མི་ཁོང་ཧ་ཡར་ནང་ལུ་པླེ་ཡརསི་གཉིས་དང་སི་ཀིམ་ལས་ཁོང་ལྔ་དེ་ཅིག་འཁྱིད་འབག་ཡི་ཟེར་ཞུ་དོ་ལགས། ཏེ་ད་རིས་ད་རྩེད་འགྲན་ནང་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་རིས་འབད་བ་ཅིན་ད་ལྟདམོ་བལྟ་མི་འདི་ཚུ་འབད་རུང་གནམ་མེད་ས་མེད་ཀྲའུཌ་འབོར་ཆེ་ཏོག་ཏོ་སྦེ་འདི་ཏེ་ཨ་ནི་ག་ར་ལུ་ཏེ་ནཱ་རྫོང་ཁག་བསམ་རྩེ་རྫོང་ཁག་ལུ་ཡང་ག་ར་ང་བཅས་རའི་ཧོངས་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་དོ་ལགས། རྫོང་ཁག་གི་ཧོངས་ལས་འགྲན་བསྡུར་འགོ་འདྲེན་འཐབ་དགོ་མི་འདི་གཙོ་བོ་ར་ས་གནས་ཀྱི་མི་ཚུ་ལུ་དགའ་སྤྲོ་འབྱུང་བཅུག་ནི་དང་རྫོང་ཁག་ནང་ལུ་རྩེད་རིགས་གོང་འཕེལ་བཏང་ནི་གི་དོན་ལུ་ཨིན་མས། ང་བཅས་ཀྱིས་འགྲན་བསྡུར་འདི་འགོ་བཙུགས་ཏེ་སྦེ་ཉིནམ་15་དེ་ཅིག་ཡར་སོང་ཟེར་ཞུ་ནི། ད་རུང་ད་ལས་ཕར་ཏེ་མཇུག་བསྡུ་ནི་གི་དོན་ལུ་ཉིནམ་20་དེ་ཅིག་འགོར་ནི་མས་ཟེར་ཞུ་ནི། ཏེ་བསམ་རྩེ་རྫོང་ཁག་ནང་ལུ་དུས་ཅི་འབདཝ་ད་ལུ་རྐང་རྩེད་ཀྱི་ཏེ་རྐང་རྩེད་ཕུཊ་བོལ་འདི་ཏེ་ཨ་རྟག་དང་མ་འདྲཝ་སྦེ་ར་འགོ་འདྲེན་འཐབ་ནུག་ཟེར། ཏེ་དེའི་ཐོག་ཁར་ལུ་ཏེ་རྐང་རྩེད་ཀྱི་སི་ཊེན་ཌརཌ་ཞུ་མི་ཏེ་སྤུས་ཚད་འདི་ཏེ་ན་ཧིང་དང་ཕྱདཔ་ད་དུས་ཅི་ཏེ་གནམ་མེད་ས་མེད་རྩེད་འགྲན་པ་འབད་དེ་འབད་རུང་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ད་རེས་འགྲན་བསྡུར་འདི་སྡེ་ཚན་གྱི་དབྱེ་ཁག་སྦེ་རྩེད་དོ་ཡོདཔ་ད་དེ་ནང་ལས་སྡེ་ཚན་བརྒྱད་ཀྱིས་ཀོ་ཊར་ཕའི་ནཱལ་ནང་ལུ་ལྷོད་ནི་ཨིན་མས། ཏེ་འགྲན་བསྡུར་འདི་ཤུལ་མའི་ཟླཝ་ནང་ལུ་མཇུག་བསྡུ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་ཇུ་ཌོ་གི་ལུས་རྩལཔ་ཚུ་གིས་ཏེ་དུས་ཅི་རྒྱ་ནག་ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་19པའི་གི་ནང་ལུ་གྲལ་ཁར་གཏོགས་ནིའི་དོན་ལས་གྲ་སྒྲིག་ཚུད་དེ་འདུག། ཏེ་ཇུ་ཌོ་གི་ལུས་རྩལཔ་གསུམ་དང་ཁོང་ཆ་ཁྱབ་ཀྱི་སློབ་སྟོན་པ་གཅིག་ད་རེས་ཏེ་རྒྱ་ནག་ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་སོང་ཡོདཔ་ཨིན་པས། ཏེ་གནས་ཚུལ་དེ་གི་སྐོར་ལས་ཁ་གསལ་འདི་ཏེ་ཆུ་ཚོད་9གི་གནས་ཚུལ་ནང་ལུ་ཕུལ་འོང་ཟེར་ཞུ་ནི། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། དྲང་ཁྲིམས་ལྷན་སྡེ་གིས་ཆེ་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་པདྨ་རིག་འཛིན་དང་དྲང་དཔོན་ཚེ་རིང་རྡོ་རྗེ་གཉིས་ཤེས་བྱའི་མཐོང་ཆོས་ར་ཏེ་དྲང་ཁྲིམས་ལོག་སྤྱོད་འབད་མི་ལུ་བརྟེན་ཏེ་དེ་འཕྲོ་ལས་གཡོག་ནང་ལས་བཏོན་བཏང་ནུག། སྤ་རོ་དབང་གསལ་སྤེལ་ཁང་གི་སློབ་དཔོན་ཚུ་གིས་སླབ་མིའི་ནང་ཨ་ལུ་རྣམ་ཅོ་མ་གོ་མི་ཚུ་གི་དོན་ལུ་ཏེ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ལོགས་སུ་སྦེ་བཙུགས་དགོཔ་འདི་ཁག་ཆེ་ཟེར་ཨིན་པས། འབྲུག་པའི་ཇུ་ཌོ་གི་ཏེ་ལུས་རྩལཔ་ཚུ་གིས་དུས་ཅི་རྒྱ་ནག་ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་19པའི་ནང་གྲལ་ཁར་གཏོགས་ནིའི་དོན་ལུ་གྲ་སྒྲིག་ཚུད་དེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ཏེ་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་8པའི་ཚེས་5་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐྱོན་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། གཞན་ཁྱིམ་ཐོག་བཀབ་ནི་དང་དརཔ་འཕྱར་ནི་ཏེ་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དྲོ་པ་ཆུ་ཚོད་7དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་8པའི་ཚེས་6་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐྱོན་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལྷ་སྲུང་གསོལ་ནི་དང་གཉེན་རྐྱབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་7དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་སྒེར་སྡེ་ཚོང་མགྲོན་པ་ཚུ་གིས་སིང་ག་པོར་ལུ་སྦེ་སྤྱི་ཟླ་10པའི་གི་སྤྱི་ཚེས་28ལས་སྤྱི་ཟླ་11པའི་གི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Agri Food Tech Expo Asia Trade Fair ཤོ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་གི་སྐབས་ལུ་གནམ་གྲུའི་ཤོག་འཛིན་དང་ས་གོའི་གླ་ཆ་འགྲོ་འགྲུལ་ཚོང་ཆས་ཁྱབ་སྤེལ་ཚུ་ལས་ཁུངས་ཀྱིས་གཟིགས་རྟོག་བཏང་ནི་ཨིན་རུང་སྡོད་གནས་དང་བཟའ་འཐུང་ཚུ་མི་ངོམ་རང་རྐྱང་གིས་འགྲོ་སོང་བཏང་དགོ་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་གི་སྤྱི་ཚེས་27གྱི་ནང་འཁོད་ལུ་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་རྣམ་རྒྱལ་དབང་འདུས་དང་གཅིག་ཁར་77732132དང་www.damc.gov.bt གི་ནང་ལུ་འབྲེལ་བ་འཐབ་ནི་དང་རང་སོའི་ཞུ་ཡིག་འབྲི་ཤོག་ཚུ་རྣམ་རྒྱལ་w@moal.gov.bt ནང་ལུ་བཏང་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འབྲུག་ཞི་བའི་མཁའ་འགྲུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་ཞི་བའི་མཁའ་འགྲུལ་དབང་འཛིན་གྱི་བཅའ་ཁྲིམས་2016ཅན་མི་གི་དོན་ཚན་144ལས་146ཚུན་དང་Unmanned Aircraft System Regulations་2017ཅན་མ་དང་འཁྲིལ་བ་ཅིན་འབྲུག་པའི་ས་གོ་ནང་ལུ་ངོས་འཛིན་དང་དབང་ཚད་བྱིན་ཏེ་མེད་པའི་Drones དང་UAS ཚུ་ལག་ལེན་འཐབ་མི་ཆོག་ཟེར་ཨིན་མས། ག་དེ་ཅིག་སྦེ་བྱ་ངན་འདི་བདའ་ཟུན་པ་ཅིན་ཁྲིམས་ལུགས་དང་འཁྲིལ་ཏེ་ངོས་ལེན་དམ་དམ་འབད་ནི་ཟེར་ཨིནམ་ད་ག་ར་གིས་ཁྱབ་བསྒྲགས་འདི་ལུ་ངོས་ལེན་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bcaa.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་མཛོད་ཁང་གི་ཐེངས་བཞི་དང་ལས་བྱེད་པའི་གི་དུས་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་སྤྱི་ཟླ་10པའི་གི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Indo Venture Private Limited གིས་རང་མགོ་རང་འདྲོངས་ཀྱི་དོན་ལུ་སོ་ནམ་ཐོན་སྐྱེད་ཚུའི་སྐོར་ཡོངས་འབྲེལ་indob2bt.com གཞི་བཙུགས་འབད་ཡི་ཟེར་ཨིན་མས། དེ་ནང་ལུ་power tillers དང་སོན་བཏབ་ནི་གི་drones། དེ་ལས་rain water harvesting system དང་water sprinklers། Straw shredding འཕྲུལ་ཆས། Corn peelers དེ་ལས་བསིལ་རྫས་ཚུ་ཡོདཔ་མ་ཚད་བཟོ་གྲྭ་དང་ཚོང་ལས་ཚུ་ནང་ལུ་དགོ་པའི་འཕྲུལ་རིག་ལེ་ཤ་ར་ཡོད་ཟེར་ཨིན་མས། དེ་སྦེ་གཞི་བཙུགས་འབད་དགོ་མི་འདི་ཡང་ཕྱིའི་རྒྱལ་ཁབ་ལས་ནང་འདྲེན་མར་ཕབ་དང་མི་སེར་ཚུ་རང་མགོ་རང་འདྲོངས་བཟོ་ཐབས་ལུ་དམིགས་ཏེ་ཨིན། ང་བཅས་ཀྱི་ལས་སྡེ་ནང་ལུ་ལོ་ངོ་20ལྷག་སྟེ་ཉམས་མྱོང་དང་ཁྱད་རིག་ལྡན་པའི་ལས་བྱེདཔ་ཚུ་གིས་ཞབས་ཏོག་ཚུ་ག་དེ་དྲག་དྲག་ལེགས་ཤོམ་སྦེ་ཕུལ་ཏེ་འཕྲུལ་ཆས་ཚུ་བཀྲམ་སྤེལ་འབད་དོ་ཡོདཔ་ཨིན། ཁ་གསལ་སྦེ་མཁྱེན་ཐབས་ལུ་indob2bt.com དང་ཡང་ན་17914444ནང་ལུ་འབྲེལ་བ་འཐབ་གནང་། ག་ར་གིས་ང་བཅས་དང་གཅིག་ཁར་མ་འོངས་སོ་ནམ་གྱི་ལཱ་འདི་ཡུན་བརྟན་སྦེ་གནས་ཏེ་མི་སེར་རང་མགོ་རང་འདྲོངས་བཟོ་ཐབས་ལུ་བརྩོན་ཤུགས་བསྐྱེད་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF system དང་VHF Motorola repeater equipment དེ་ལས་two-tier AC system ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Tibet Tour གིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ Facebook page Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་སྐར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་རྒྱལ་སྤྱིའི་རྣ་བའི་དབང་པོ་ལུ་ཏེ་དོ་ཕོག་མི་གི་ད་བདུན་ཕྲག་གི་ཏེ་བརྩི་སྲུང་ཞུ་དོ་ཨིནམ་ལས་བརྟེན་ཏེ་གིས་སྦེ་ད་འདི་གཙོ་བོ་ར་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་སྤ་རོ་ཏེ་དབང་གསལ་སྤེལ་ཁང་གི་ཁ་ཐུག་ལས་སྦེ་དེ་ནང་ལུ་ཏེ་ང་བཅས་ར་དེ་བཟུམ་མའི་གི་ཏེ་དབང་པོ་ལུ་དོ་ཕོག་མི་གི་བདུན་ཕྲག་གི་ཏེ་བརྩི་སྲུང་འདི་དེ་སྦེ་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་འདི་ནང་ལུ་འདི་དང་འབྲེལ་བའི་གི་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལྟོ་གནས་སྟངས་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ནཱ་ལས་མར་གྲོས་བསྡུར་འདི་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ཏེ་སྤ་རོ་དབང་གསལ་སྤེལ་ཁང་ནང་ལས་ཏེ་སློབ་དབུ་འཛིན་བདེ་ཆེན་ཚེ་རིང་དང་དེ་ལས་ཏེ་ང་བཅས་ར་ནཱ་ཏེ་མེ་ཌམ་བདེ་ཆེན་ལགས་ཏེ་འདི་ནང་ལུ་ཏེ་དོར་ཁ་བསྒྱུར་མི་ཨིན་མས་ཟེར་ཞུ་ནི་ལགས། དེ་ལས་རྣམ་རྒྱལ་དབང་ཕྱུག་ཏེ་ལག་བརྡ་ཁ་སྐད་ཀྱི་ཏེ་སློབ་སྟོན་པ་ཁོང་གསུམ་ནང་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་སློབ་དབུ་འཛིན་ལུ་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་ཏེ་རྒྱལ་སྤྱི་གི་རྣ་བའི་དབང་པོ་ལུ་དོ་ཕོག་མི་གི་བདུན་ཕྲག་འདི་ཏེ་བརྩི་སྲུང་ཞུ་སྦེ་འབདཝ་ད་ལུ་ད་འདི་ནང་ལུ་ཏེ་ང་བཅས་ར་ད་རིས་བདུན་ཕྲག་འདི་ནང་ལུ་ལས་རིམ་ཁག་མ་འདྲཝ་ཏེ་ག་ཅི་ག་ཅི་བཟུམ་ཅིག་ར་ཏེ་འགོ་འདྲེན་འཐབ་སྟེ་གིས་སྦེ་མཛད་དོ་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ། ལགས་ལགས། ད་དང་པ་ར་རྒྱང་བསྒྲགས་གཟིགས་མི་ག་ར་ལུ་ང་རའི་ཧོངས་ལས་གནམ་མེད་ས་མེད་སྐུ་གཟུགས་བཟང་པོ་དང་བཅས་པའི་ཏེ་བྱོན་པ་ལེགས་སོ་ཟེར་ཞུ་ནི། ད་ནཱ་གི་དྲི་བ་འདི་གི་ལན་ཐད་ཀར་དུ་ཞུ་དགོཔ་འབད་བ་ཅིན་ད་ང་བཅས་ར་འཛམ་བུ་གླིང་ནང་ལུ་རྣམ་ཅོ་མ་གོ་མི་མི་གནམ་མེད་ས་མེད་ལེ་ཤ་ར་སྦེ་འདུག་ཟེར་ཞུ་ནི་ལགས། དེ་ནང་དེ་ཉིད་ལས་ང་བཅས་རྒྱལ་ཁབ་ནང་ལུ་འབད་དེ་འབད་ཟེར་རུང་ར་ཏེ་རྣམ་ཅོ་མ་གོ་མི་གི་མི་ལེ་ཤ་ར་ཡོད། ཏེ་ཨ་ནི་སྦེ་འབདཝ་ད་ལུ་ད་རུང་རྒྱལ་སྤྱི་གི་བདུན་ཕྲག་རྣམ་ཅོ་མ་གོ་མི་ཉིནམ་སྦེ་བརྩི་སྲུང་འབད་དགོ་མི་འདི་ར་ད་ང་བཅས་ར་མི་སྡེ་ནང་ལུ་ཏེ་མི་ཨ་ནི་འདི་ཚུ་ང་བཅས་ར་མི་སྡེ་ནང་ལུ་མི་ཨ་ནི་འདི་ཚུ་མང་སུ་མང་སུ་ཐོན་སྦེ་འབདཝ་ད་ལུ་ད་ཁོང་ལུ་ཁག་ཆེ་ཏོག་ཏོ་ག་ཅི་ག་ཁོང་ལུ་རྒྱབ་སྐྱོར་ག་ཅི་འབད་དགོཔ་ཡོད་ག་གི་ལེགས་ཤོམ་སྦེ་མཁྱེན་ནི་གི་དོན་དག་ལུ་ཏེ་བརྩི་སྲུང་འབད་དགོ་མི་འདི་དེ་ཨིན་མས་ཟེར་ཞུ་ནི། ལགས། ད་ང་བཅས་སློབ་གྲྭ་གིས་ག་ཅི་འབད་དོ་ཟེར་བ་ཅིན་ང་བཅས་བདུན་ཕྲག་གཅིག་ག་ར་ལས་རིམ་ཆུང་ཀུ་ཆུང་ཀུ་འདི་ཚུ་ཁོང་ར་གི་བརྗོད་དོན་ཉིནམ་རེ་བརྗོད་དོན་སོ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 ་འདུག། ཨ་ནི་བརྗོད་དོན་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ལས་རིམ་འདི་ཚུ་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་ད་རིས་ཀྱི་འདི་ང་བཅས་ཀྱི་ནཱ་རྒྱང་བསྒྲགས་ལྷན་ཁག་ནང་ལུ་བཅར་ཞིནམ་ད་སྦེ་ད་ང་བཅས་ཀྱི་བདུན་ཕྲག་གི་སྐོར་ལས་ཏེ་ག་དེ་སྦེ་ཨིན་ན་རྣམ་ཅོ་མ་གོ་མི་གི་མི་འདི་ཚུ་ལུ་རྒྱབ་སྐྱོར་དང་དེ་ཚུ་ག་ཅི་བཟུམ་འབད་དགོཔ་ཕུལ་དགོཔ་བྱིན་དགོཔ་འདུག་ག་ཨ་ནི་ཚུ་ཤེས་ནིའི་དོན་ལུ་ད་རིས་ནཱ་བཅར་ཡི་ཟེར་ཞུ་ནི། ལགས། ཏེ་ད་ཨ་ནི་བཟུམ་སྦེ་ང་བཅས་བདུན་ཕྲག་གཅིག་ག་ར་ང་བཅས་ཀྱི་ལས་རིམ་འདི་ཚུ་མ་འདྲཝ་མ་འདྲཝ་སྦེ་ར་ལགས། བཟོ་སྟེ་ཡོད་ཟེར་ཞུ་ནི། ད་ད་རིས་ཀྱི་ནང་ལུ་ཏེ་ང་བཅས་ར་ཏེ་རྒྱལ་སྤྱི་གི་རྣ་བའི་དབང་པོ་ལུ་དོ་ཕོག་མི་གི་བདུན་ཕྲག་འདི་བརྩི་སྲུང་ཞུ་བའི་གི་ནམ་དུས་ལུ་ད་བརྗོད་དོན་འབད་བ་ཅིན་བརྗོད་དོན་མ་པ་ལེ་ཤ་ར་བཞག་སྟེ་གི་ཡོད་ཟེར་གསུངས་ཏེ་ལགས། ཨ་ནི་འབདཝ་ད་བརྗོད་དོན་ག་ཅི་ག་ཅི་བཟུམ་ཅིག་ར་བཞག་སྟེ་ཡོདཔ་ཨིན་ན། དེ་ལས་ཅིག་ད་ར་ང་བཅས་ར་གི་ལག་བརྡ་གི་སྐད་ཡིག་གི་སྐོར་ལས་ཅིག་ཞུ་དགོ་པས་ལགས། ད་རིས་ང་བཅས་ར་རྣ་བའི་དབང་པོ་ལུ་དོ་ཕོག་ང་བཅས་ར་གི་ཏེ་རྣམ་ཅོ་མ་གོ་བའི་ལས་བརྟེན་ཏེ་གིས་སྦེ་དེ་ནང་ལུ་ང་བཅས་ར་གི་ཏེ་ལག་བརྡ་དང་འབྲེལ་བའི་གི་ཏེ་ཁོ་ར་གི་ཏེ་ཁ་སྐད་འདི་དེ་གི་ཐོག་ལས་སྦེ་འབད་དགོ་པས་ལགས། ད་ཨ་ནི་འབདཝ་ད་དེ་གི་གནས་སྟངས་ཅིག་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ག་དེ་ག་དེ་སྦེ་ཡོད་ག་ཨ་ནི་ཅིག་ལགས། ལགས། ད་དང་པ་ར་ང་བཅས་བརྗོད་དོན་འདི་ད་བརྗོད་དོན་ཆུང་ཀུ་ཆུང་ཀུ་ལེ་ཤ་ཡོད། དེ་འབདཝ་སྤྱིར་བཏང་གི་བརྗོད་དོན་འདི་འབད་བ་ཅིན་འཛམ་གླིང་འདི་ང་བཅས་ར་རྣམ་ཅོ་མ་གོ་མི་མི་འདི་ཚུ་གིས་ག་ཏེ་ར་ལག་བརྡ་འདི་ལག་ལེན་འཐབ་རུང་འཐབ་ཆོག་ཆོག་སྦེ་བཟོ་དགོ་ཟེར་ཨིན་མས་ལགས། ལགས་ལགས། ད་ཨིང་སྐད་ནང་འབད་བ་ཅིན་A world where deaf people can sign anywhere ཟེར་ཨིན་མས་ལགས། ལགས་ལགས། ད་ཨ་ནི་འདི་བརྗོད་དོན་ངོ་མ་འདི་ཨ་ནི་ཟེར་ཞུ་ནི། ད་ཨ་ནི་བརྗོད་དོན་འདི་བཟོཝ་ད་ལུ་ཨ་ནཱ་ལས་ང་བཅས་ཧ་གོ་དགོཔ་ག་ཅི་འདུག་ཟེར་བ་ཅིན་ད་ང་བཅས་ར་རྣམ་ཅོ་མ་གོ་མི་འདི་ཚུ་ག་ཏེ་ར་འགྱོ་སྟེ་ར་འབད་རུང་ཁོང་གིས་ལག་བརྡ་གི་ཁ་སྐད་འདི་ལག་ལེན་འཐབ་པའི་སྒང་ལས་ང་བཅས་མི་སྡེ་དང་གཅིག་ཁར་ལུ་འབྲེལ་བ་འཐབ་ཚུགསཔ་ཅིག་སྦེ་གི་འཛམ་བུ་གླིང་བཟོ་དགོཔ་མས་པ་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ག་ར་མཁྱེན་དགོཔ་འདི་ད་ལག་བརྡ་གི་ཁ་སྐད་འདི་ཁ་སྐད་ཅིག་ར་ཨིན། ཨ་ནི་འབདཝ་ད་ང་བཅས་ག་ར་གིས་ཤེས་དགོཔ་འདི་ཁག་ཆེ་ཟེར་སྤྲོ་སྟོན་འདི་སྦེ་ལྷབ་དགོཔ་ཁག་ཆེ་ཟེར་གྱི་བརྗོད་དོན་ཨིན་པས་ཟེར་ཞུ་ནི། ལགས་ལགས་སོ། བཀའ་དྲིན་ཆེ་ལགས། ད་རྣམ་རྒྱལ་དབང་ཕྱུག་ལུ་ཞུ་དགོ་པས་ལགས། ད་ང་བཅས་ར་ལག་བརྡ་ཁ་སྐད་ཀྱི་སློབ་སྟོན་པ་ཨིན་མས་ཟེར་ཞུ་ནི་ལགས། ད་རྣམ་རྒྱལ་ཁྱོད་ར་ད་ཆུང་ཀུ་སྒང་ལས་ར་ད་ལྟོ་འབད་ས་མ་པ་སློབ་སྟོན་པ་ཨིན་མས་པ་ལགས། ཨིན་རུང་ཆུང་ཀུ་སྒང་ལུ་ཁྱོད་ར་གིས་ཡང་ཉམས་མྱོང་ཅིག་ཞུ་དགོ་པས་ལགས། ཁྱོད་སློབ་གྲྭ་ནང་ལུ་དབང་གསལ་སྤེལ་ཁང་ནང་ལུ་ག་དེ་སྦེ་ལྷོད་ཅི་ག། ད་ཁྱོད་ར་ལོ་ན་ཚོད་འབད་བ་ཅིན་ག་དེམ་ཅིག་ཏེ་ལོ་ག་དེམ་ཅིག་ཡོདཔ་ད་ལུ་དབང་གསལ་སྤེལ་ཁང་ནང་ལུ་ལྷོད་ཅི་ག། སྔོན་མ་གཡུས་ཁ་ནང་ལུ་ག་དེ་སྦེ་སྡོད་ག། ཨ་ནི་གི་གནས་སྟངས་ཅིག་སླབ་གནང་སྦེ་དང་པ་ར། ལགས་ལགས། ད་ང་ར་གི་མི་ཚེ་གི་གནས་སྟངས་ཅིག་ཞུ་བ་ཅིན་ཧེ་མ་ང་སྤུ་ན་ཁ་ལུ་སྦེ་སྐྱེས་ནུག་ལགས། ཏེ་ཨ་ནི་ང་རྣམ་ཅོ་མ་གོ་སྦེ་མེན་མས་ལགས། ང་རྣམ་ཅོ་གོ་ཡི་ལགས། ཏེ་ལོ་བཞི་ལང་ཞིནམ་ལས་ཏེ་ང་ར་ནཱ་འབད་ཞིནམ་ལས་ཏེ་དེ་ལས་ཨ་ནཱ་ལས་རྣམ་ཅོ་མ་གོ་མི་ཐལ་ནུག་ལགས། དེ་ལས་ང་ར་ཨའི་དང་ཨ་པ་གིས་སྦེ་ཏེ་ང་སྨན་ཁང་ནང་བསྐྱལ། དེ་ལས་བྱོན་ལས་ཅིག་ཅིག་སླབ་ད་ལུ་ཧ་མ་གོ། དེ་ལས་གནམ་མེད་ས་མེད་རྩེད་མོ་ལང་དབུགས་སྐམ། ཏེ་ཨ་ནི་སྦེ་སྡོད། དེ་ལས་ང་ར་གི་སྤུན་ཆ་འདི་ཚུ་ག་ར་སློབ་གྲྭ་ནང་འགྱོ། ཏེ་དེ་ལས་ང་ར་གཅིག་ཁྱིམ་ནང་ལུ་དེ་སྦེ་ར་སྡོད་དགོཔ་ཐལ་ཟེར། ཏེ་མི་ཚུ་ག་ར་རུང་སློབ་གྲྭ་ནང་འགྱོ་ས་ང་ཡང་མཐོང་ཡི་ལགས། དེ་ལས་ཝའི་ང་ཡང་སློབ་གྲྭ་ནང་འགྱོ་ནི་ཡོད་པ་ཅིན་དགའ་ཡི་སྨོ་ཟེར་ང་ཨ་པ་ལུ་སླབ་ད་ཏེ་ཨ་པ་གིས་སློབ་གྲྭ་ར་མིན་ནུག་སྡོད་ཟེར་སླབ་སྦེ་སྦེ། ཏེ་ང་ལོག་ཁྱིམ་ནང་ལུ་དེ་སྦེ་ར་སྡོད་སྦེ། ཡུདཔ་ཅིག་ཁ་ལས་འབད་སྒང་ལས་དེ་ལས་ཨ་པ་དང་ཨའི་གིས་སྦེ་ཏེ་དེ་ལས་ཕར་སློབ་གྲྭ་སྤ་རོ་ལུ་སློབ་གྲྭ་ཅིག་འདུག་ཟེར། འགོ་འབད་ཞིནམ་ལས་ཏེ་དེ་ལས་ང་བཅས་ཕར་གྱི་སློབ་དཔོན་ཀེ་བི་སར་ཟེར་མི་དེ་དང་ཕྱད་སྦེ་ཏེ་དེ་ལས་འབྲེལ་བ་འཐབ། ཆུ་ཕྲན་གྱི་ཐོག་ལས་འབྲེལ་བ་འཐབ་སྦེ་ཏེ་ང་གནམ་ལོ་2004ལུ་ཏེ་ང་དབང་གསལ་སྤེལ་ཁང་ནང་ལུ་དེ་སྒང་ལོ་བརྒྱད་སྦེ་ཏེ་ང་ཕར་དབང་གསལ་སྤེལ་ཁང་ནང་འཛུལ་ཡི། དེ་སྒང་གནམ་མེད་ས་མེད་གནས་སྟངས་ལཱ་ཁག་འདུག་ལགས། ག་ཅི་སྨོ་ཟེར་བ་ཅིན་ཁ་སྐད་འདི་ཚུ་ཧ་མ་གོ། འབྲི་དགོཔ་བཅའ་དགོཔ་ལེ་ཤ་འབད། ཏེ་ཡོདཔ་ཅིག་ཁ་ལས་དུས་ཅི་དུས་ཅི་ཏེ་ལྷབ་འབད་ཞིནམ་ལས་ད་ང་ར་གིས་འབད་ཚུགསཔ་དེ་ལས་ང་བཅས་ར་གི་ལག་བརྡའི་ཐོག་ལས་ཁ་ཁ་ག་ང་ABC ཚུ་ཨ་ནི་སྦེ་ལྷབ་འབད་ཞིནམ་ལས་ཏེ་ང་གིས་འབད་ཚུགསཔ་ཅིག་ལགས། དེ་ལས་ཡོདཔ་ཅིག་ལས་དེ་ལས་ང་མར་འབྲུག་གི་སློབ་གྲྭ་གི་གཞུང་པ་སྦེ་མར་ལུ་སྡོད་ཡི་ལགས། དབང་གསལ་སྤེལ་ཁང་ནང་ལུ་མར་ལུ་སྡོད་ཡོདཔ་ཅིག་ཁ་ལས་དེ་ལས་ང་ར་སློབ་རིམ་བརྒྱད་པ་ནང་ལྷོད། ཏེ་ང་ར་སློབ་རིམ་དགུ་པ་མཇུག་བསྡུ་སློབ་རིམ་བརྒྱད་པ་མཇུག་བསྡུ་འབད་ཞིནམ་དེ་ལས་ང་ར་ག་ཅི་འབདཝ་དྲག་པས་ག་ཟེར་དེ་ལས་ང་ར་ནཱ་བཟོ་རིག་ཐིམ་ཕུག་བཟོ་རིག་13ནང་འོང་ཡི་ལགས། ཏེ་ནཱ་སྡོད་དེ་བཟོ་རིག་13ནང་ལས་བཟོ་རིག་འདི་ཚུ་ལྷབ་སྟེ་འབདཝ་ད་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ་ནི་གནམ་མེད་ས་མེད་ལཱ་ཁག་འདུག། ག་ཅི་སྨོ་ཟེར་བ་ཅིན་ལག་བརྡ་ཁ་སྐད་མ་ཤེས་ཏེ་སློབ་དཔོན་ཚུ་གིས་ཧ་མ་གོ་འབད་ནི་དེ་གིས་ཏེ་དེ་སྒང་ང་ཕར་པ་ཏྲ་བརྐོ་མི་གི་སྡེ་ཚན་ནང་སྡོད་ཡི་ལགས། ཏེ་ཨ་ནི་ད་འབད་འབད་ང་ལུ་གནམ་མེད་ས་མེད་ལཱ་ཁག་རྐྱབ་ཅི་ལགས། དེ་ལས་ཡོདཔ་ཅིག་ལས་སློབ་དཔོན་ཚུ་ཡང་ང་གི་ནི་སློབ་དཔོན་ཚུ་ཡང་དགོངསམ་ཁྲེལ། ང་བཅས་ཀྱིས་ལགས་ཁ་སྐད་མེད། དེ་ལས་ཕར་ད་ལྷབ་མ་ཤེས། ཏེ་ཡོདཔ་ཅིག་ཁ་ལས་འབྲུག་གི་མི་ཤེས་ན་དེ་ལས་རང་དེ་ཤུགས་མི་ཚུད། ཏེ་རུང་ལོག་སྟེ་ར་ང་གནམ་ལོ་2016ལུ་ཏེ་ང་ལོག་སྟེ་ར་ཕར་དབང་གསལ་སྤེལ་ཁང་ནང་སློབ་རིམ་དགུ་པ་དང་10པ་ཡང་མཇུག་བསྡུ་ཡི་ལགས། ཕར་ལུ་མཇུག་བསྡུ། ཏེ་ལོག་སློབ་དཔོན་དབུ་འཛིན་གྱིས་སྦེ་ཏེ་དེ་ལས་ང་བཅས་མར་སློབ་སྟོན་པ་འདི་ཚུ་གིས་དྲི་བ་དྲིས་ལན་ཡོད་ཟེར་ཨ་ནི་ཚུ་མི་འདུག་ལགས། ཏེ་ཨ་ནི་དོན་ལས་དོ་རུང་ང་ར་སྦྱང་བ་འདི་ཚུ་འབད་གནམ་མེད་ས་མེད་ལྷབ། ཏེ་ལོག་ཤུལ་མ་ཏེ་གནམ་ལོ་2021ལུ་འབད་སྒང་ལས་ཏེ་དེ་ལས་ང་བཙག་འཐུ་གྲུབ་ནུག་ལགས། ཏེ་ང་ར་གནམ་མེད་ས་མེད་སེམས་དགའ་སྟེ་སྡོད་ཡི་ལགས། ཏེ་ང་ར་ཡོདཔ་ཅིག་ཁ་ལས་ང་ར་དངུལ་ཕོགས་ཅིག་ཡང་ཐོབ། ཏེ་ང་ར་ཕམ་ལས་དངུལ་ཕོགས་ཨ་ཙི་རེ་རྒྱབ་སྐྱོར་འབད་དོ་ལགས། ཏེ་2002ལུ་ཏེ་དབྱིན་ཟླ་དྲུག་པ་དེ་ཅིག་ཁ་ལུ་ཏེ་དེ་ལས་ང་ར་གཉེན་ཅིག་རྐྱབ། ཏེ་ང་ར་ཨམ་སྲུ་དེ་ཁ་སླབ་མི་ཤེས་ལགས། ཏེ་དེ་ལས་མོ་ར་ད་ལྟོ་ཕར་ཚེམ་ཁང་ཅིག་བཙུགས་སྦེ་ཏེ་གོ་ལ་འདི་ཚུ་བཙོང་སྦེ་ཏེ་ང་བཅས་གཉིས་ཀྱི་གནས་སྟངས་འདི་དགའ་ཏོག་ཏོ་སྦེ་ཡོད་ཟེར་ཞུ་ནི་ལགས། ལགས་སོ། ད་རྣམ་རྒྱལ་དབང་ཕྱུག་ཁ་ཐུག་ལས་ཏེ་གནམ་མེད་ས་མེད་འདི་ནང་ལུ་ཏེ་སྤྲོ་བ་ཆེ་ཏོག་ཏོ་སྦེ་ད་ལྟོ་ཁོ་ར་ཆུང་ཀུ་སྒང་ལས་ར་ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་ཁོ་ར་གི་མི་ཚེ་ནང་ལུ་ག་དེ་སྦེ་འོང་ཡི་ག་དེ་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཡང་ཁ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཁྱེད་ར་གི་ཨ་ནི་བཟུམ་མའི་གི་ད་ང་བཅས་ར་གི་དབང་གསལ་ཏེ་སྤ་རོ་དབང་གསལ་སྤེལ་ཁང་འདི་མེདཔ་འདྲཝ་ཅིག་བཟུམ་ཅིག་འབད་བ་ཅིན་ཁྱེད་ར་གིས་འདི་གི་སྐོར་ལས་མ་ཤེསཔ་འདྲཝ་ཅིག་འབད་བ་ཅིན་ད་རིས་ཁྱེད་ར་གི་གཡུས་སྒོ་ནང་ལུ་གནས་སྟངས་ག་ཅི་བཟུམ་ཅིག་ནང་ལུ་སྡོད་དོ་བཟུམ་ཅིག་མནོ་བསམ་བཏང་བས་ལགས། ཏེ་ད་རིས་དབང་གསལ་ནང་ལྷོད་ཞིནམ་ལས་ཚུར་ཁྱེད་ར་གིས་ཆོས་ཡོན་ཏན་འདི་ཚུ་ལྷབ། དེ་ལས་ཁྱེད་ཀྱི་རིག་རྩལ་ནང་ལུ་ཏེ་ལྷབ་སྟེ་གི་སྦེ་ད་ལྟོ་སློབ་སྟོན་པ་སྦེ་ཏེ་ཕར་ལྷོད་སྦེ་ད་ཁྱེད་ར་གི་དཔའ་ཉམས་ཅིག་ཡང་ག་དེ་སྦེ་སྐྱེཝ་མས། ཨ་ནི་ཅིག་ལགས། ལགས་སོ། ད་ཧེ་མ་ད་དབང་གསལ་སྤེལ་ཁང་མེད་པའི་སྐབས་སུ་ད་ང་ར་གཡུས་ཁ་ལུ་ནོར་འདི་ཚུ་འཚོ། ཏེ་ལཱ་འདི་ཚུ་འབད། ཏེ་ང་ར་ག་ཅི་ཡང་མ་ཤེས། ཏེ་ག་ར་ང་ལུ་བཀོད་རྒྱ་བཏང་ཆོག་ཆོག་སྦེ་ར་ཡོད་ལགས། ཏེ་དེ་སྒང་འདི་ཏེ་རང་གིས་ག་ཅི་ཡང་མི་ཤེས་པས། ག་ར་གིས་ཏེ་ང་བྱ་རོག་བཟུམ་སྦེ་བཀོད། ཁོང་ཆ་ཁྱབ་འགོ་དཔོན་བཟུམ་སྦེ་སྡོད། ཏེ་ག་ར་ལཱ་འདི་ཚུ་ང་ལུ་འབད་བཅུག། ལོག་ཤུལ་མ་སློབ་གྲྭ་དབང་གསལ་སྤེལ་ཁང་འདི་འགོ་བཙུགས་འབད་ཞིནམ་ལས་ཨིང་ལིཤ་དང་རྫོང་ཁ་འདི་ཚུ་ལྷབ་ནི་འདུག། དེ་ལས་ང་ར་དེ་ནང་ལྷབ་འབད་སྒང་ལས་ཏེ་ད་ལྟོ་ང་ར་གི་ཕམ་འདི་ཚུ་ཡང་ང་ར་ད་དཔའ་ཉམས་སྐྱེས། ཏེ་ང་ར་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་སློབ་བུ་ཚུ་ལས་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཏེ་ཁོང་ཏེ་ཕར་སྤ་རོ་དབང་གསལ་སྤེལ་ཁང་གི་དེ་ནང་ལུ་ཏེ་རྩ་གཞུང་གི་སྐོར་ལས་ཅིག་ཞུ་དགོ་པས་ལགས། དེ་ཨ་རྟག་ལྷབ་མི་ང་བཅས་ར་ཏེ་སློབ་གྲྭ་ནང་ལུ་ལྷབ་མི་གི་སློབ་ཕྲུག་ཨ་ལུ་ཚུ་དང་གཅིག་ཁར་ལུ་རྩ་གཞུང་དང་ད་རིས་ཁོང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་ཏེ་དེ་ནང་ལུ་རྩ་གཞུང་འདི་ཚུ་ཏེ་ཁྱད་པར་ཡོད་ག་ལགས། ག་དེ་སྦེ་དོན་ལྡན་སྦེ་ཡོད་པ་ཅིན་འདི་ཚུ་ང་བཅས་ཀྱིས་ཏེ་འབད་ཚུགས་པས་ལཱ་ཁག་བཏང་ནི་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་རྩ་གཞུང་གི་ཐད་ཁར་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་པ་ཅིན་ལགས། ལགས་ལགས། ད་རྩ་གཞུང་གི་མ་ཞུ་ཧེ་མ་ལུ་གཙོ་བོ་ར་དབང་གསལ་སྤེལ་ཁང་ནང་ལུ་ལས་རིམ་ག་དེ་སྦེ་ཡོད་ག་ང་མདོར་བསྡུས་ཏེ་སྦེ་ཞུ་གེ། ལགས་ལགས། སོ་དབང་གསལ་སྤེལ་ཁང་གི་ང་ཕར་ལུ་ད་ལས་རིམ་ལེ་ཤ་ཡོད་པའི་གི་ནང་ལས་ང་བཅས་ད་ལྟོ་དམིགས་གཏད་འདི་ངོ་མ་ག་ཏེ་ལུ་བསྐྱེད་དོ་ཟེར་བ་ཅིན་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། གཅིག་འདི་ད་རྩ་གཞུང་དང་འབྲེལ་བ་ཡོད་པའི་ང་བཅས་ར་ཤེས་རིག་གི་དཔེ་ཆ་ལྷབ་ནི་གི་དོན་དག་ནང་ལུ་གཅིག་གཙོ་བོ་དེ་ཐོན་དོ། ལགས། གཉིས་པ་ཟེརཝ་ད་ལུ་འདི་ང་བཅས་ཀྱི་ད་ཨ་ལུ་རྣམ་ཅོ་མ་གོ་མི་ཚུ་ཡོན་ཏན་ལྷབ་ཚརཝ་ཙམ་ཅིག་གིས་གཡོག་ཐོབ་པ་ལུ་ལཱ་ཁག་འདུག། ཨ་ནི་འབདཝ་ད་ལུ་ཁོང་གིས་གཡོག་ཐོབ་ནི་གི་དོན་དག་ལུ་ཁོང་གི་ལག་རྩལ། ལགས། ཝོ་ཀེ་ཤ་ནཱལ་སླབ་མི་ལག་རྩལ་གྱི་ལྷབ་ས་གི་གཅིག་ཡོད། ཨ་ནི་གཅིག་གི། དེ་ལས་གསུམ་པ་ཟེརཝ་ད་ལུ་ང་བཅས་ར་ད་ལྟོ་ལག་བརྡ་གི་ཁ་སྐད་འདི་གསརཔ་སྦེ་འབདཝ་ད་ལུ་མི་མང་ཤོས་ཅིག་གིས་དེ་སྐོར་ལས་དང་པ་ཅིག་གིས་ཧ་ཡང་མི་གོ། གཉིས་པ་ཟེརཝ་ད་ལུ་ད་ལྟོ་ང་བཅས་ར་ནཱ་ལུ་དེ་ཚུ་ག་ར་ཞིབ་འཚོལ་འབད་དགོཔ་འདི་ཁག་ཆེ་ཟེར་འབད་ཞིནམ་ད་ཞིབ་འཚོལ་འབད་ནི་གི་ལས་རིམ་ཅིག། སོ་ལས་རིམ་སྦོམ་འདི་ཁག་གསུམ་ཡོད་ཟེར་ཞུ་ནི། ལགས་ལགས། ད་ཐད་ཀར་དུ་རྩ་གཞུང་གི་སྐོར་ལས་ཞུ་བ་ཅིན་རྩ་གཞུང་འདི་ ད་མི་སྡེ་ར་མེད་པ་ཅིན་ཁ་སྐད་ཚུན་ཚོད་གསལ་དགོ་མིན་ནུག་པ། ཏེ་ད་ལྟོ་ཚུན་ཚོད་འདི་ང་བཅས་ར་རྣམ་ཅོ་མ་གོ་མི་གི་མི་སྡེ་འདི་སོ་སོ་སྦེ་མེད་ནི་འདི་གིས་ད་ལྟོ་ཚུན་ཚོད་ལ་དྭགས་ཀྱི་ཁ་སྐད་ཐོན་མ་ཚུགས་མི་འདི་ཨ་ནི་ཟེར་ཞུ་ནི་ལགས། ཏེ་ད་རེས་འབདཝ་ད་ལུ་ད་ང་བཅས་ར་རྣམ་ཅོ་མ་གོ་མི་ཨ་ལུ་འདི་ཚུ་མང་ཤོས་ཅིག་ར་ཕར་དབང་སོ་སྤེལ་ཁང་ནང་འཛོམས་པའི་ངང་ལས་དེ་ལས་མི་སྡེ་སྦེ་ཡར་སོ་ཡི་པ་ལགས། སོ་ཨ་ནི་རྣམ་ཅོ་མ་གོ་མི་མི་སྡེ་ནང་ལས་ལ་དྭགས་ཀྱི་ཁ་སྐད་འདི་ཐོན་དགོ་པས་ལགས། ཏེ་ཨ་ནི་ཐོནམ་ད་ལུ་ང་བཅས་ཞིབ་འཚོལ་པ་འདི་ཚུ་གིས་ད་ལྟོ་ང་བཅས་ཀྱིས་བཟོཝ་མེན་པར་ཞིནམ་ད་ཁོང་གི་མི་སྡེ་ནང་ལས་ལ་དྭགས་ཀྱི་ཁ་སྐད་འདི་ཚུ་ཐོནམ་ད་ཐོནམ་ད་ར་ང་བཅས་ཀྱིས་དེ་ཚུ་ག་ར་བསྡུ་ཞིནམ་ད་སྦེ་ཏེ་ཨིན་ན་མེན་ན་ལེགས་ཤོམ་སྦེ་ཞིབ་དཔྱད་རྐྱབ་ཞིནམ་གིས་སྦེ་ཏེ་ལ་དྭགས་ཀྱི་ཁ་སྐད་ངོ་མ་ཨིན་པ་ཅིན་དེ་ལས་ང་བཅས་ཨ་ནི་འདི་ཚུ་ག་ར་ཐོ་བཀོད་འབད་ཡི་ལགས། ཌོ་ཀུ་མེན་ཊེ་ཤཱན། ལགས། སོ་ཨ་ནི་འབདཝ་ད་ལྟོ་ཞིབ་འཚོལ་པ་འདི་ཚུ་གི་འགན་ཁུར་འདི་ར་ཕར་མི་སྡེ་ལས་ཐོན་མི་གི་ལ་དྭགས་ཀྱི་ཁ་སྐད་འདི་ཚུ་ང་བཅས་ཀྱིས་ཕར་ལུ་ཐོ་བཀོད་འབད་ཞིནམ་ད་སྦེ་ཏེ་མ་འོངས་པ་ནང་ལུ་ང་བཅས་ཀྱིས་ལ་དྭགས་ཀྱི་ཁ་སྐད་ཨ་ནི་སླབ་པ་ཅིན་ཨ་ནི་ཨིན་ཟེར་གྱི་ང་བཅས་ཀྱིས་ཕར་ཞིབ་འཚོལ་འབད་འབདཝ་འདི་ཚུ་ག་ར་ཐོ་བཀོད་འབད་ཞིནམ་ད་སྦེ་བཞག་པའི་ཌོ་ཀུ་མེན་ཊེ་ཤཱན་འབད་དེ་སྦེ་བཞག་པའི་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་རྣམ་རྒྱལ་དབང་ཕྱུག་ལུ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ཁྱོད་ར་གིས་ཏེ་ད་ཅི་སླབ་མི་གི་ནང་ལུ་ཏེ་ཁྱོད་ར་ཆུང་ཀུ་སྒང་ལས་ར་ཏེ་ཆོས་ཡོན་ཏན་འདི་ཚུ་བལྟ་ནི་གི་གོ་སྐབས་ཐོབ། ཏེ་དབང་གསལ་སྤེལ་ཁང་ནང་ལུ་འཛུལ་ནི་གི་གོ་སྐབས་ཐོབ། ད་ལྟོ་ཨ་ནེམ་ཅིག་སྡོད་མི་འདི་ཏེ་དེ་ལས་བཀའ་དྲིན་ལས་ཨིན་ཟེར་ཏེ་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་ཅོག་འཐདཔ་སྦེ་ར་ང་བཅས་ར་གི་གཞན་ད་རྣ་བའི་དབང་པོ་ལུ་ཐོ་ཕོག་མི་གི་ཨ་ལུ་འདི་ཚུ་ཡང་འོང་མས་ལགས། གཡུས་སྒོ་ནང་ལས་ཕར་དེ་སྦེ་ལི་ལི་འོང་ལགས། ཁོ་ར་གི་ཏེ་ཨ་ནི་བཟུམ་མའི་གི་ཏེ་སློབ་གྲྭ་ཅིག་ཏེ་སྤེལ་ཁང་ཅིག་འདུག་ཟེར་ཁོང་གིས་མ་ཤེས། ཏེ་ཨ་ནི་སྦེ་འབདཝ་ད་ལུ་ལོ་ཡང་ཏེ་ཡར་ཡར་འགྱོ་ཡི་ལགས། གཡུས་ཁ་ལུ་ལུས་དོ་འོང་ལགས། ད་ཨ་ནི་འབདཝ་ད་ལུ་ཨ་ནི་ཚུ་གི་དོན་ལས་ཁྱོད་ཀྱིས་འབད་བ་ཅིན་ད་དེ་ནང་ལུ་གོ་བ་བརྡ་སྤྲོད་ཀྱི་ཅིག་ཏེ་ག་ཅི་བཟུམ་ཅིག་ཁོང་ལུ་བསླབ་བྱ་འབད་རུང་ཏེ་ཁོང་སློབ་གྲྭ་ནང་འོང་དགོཔ་ཁག་ཆེ་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་སླབ་གནང་ལགས། ལགས་ལགས། ད་ང་ར་གིས་མནོ་བསམ་བཟུམ་ཅིག་ཞུ་བ་ཅིན་ད་གཡུས་ཁ་ལས་ཕར་རྣམ་ཅོ་མ་གོ་མི་ཨ་ལུ་ལེ་ཤ་ཅིག་ར་ཡོདཔ་དེ་ཤ་ཤ་འོང་ཟེར་ང་ར་གི་དོགས་པ་ཨིན། ཏེ་ཨ་ནི་ཚུ་ད་དེ་སྦེ་མ་ཤེས་པར་འབད་ཞིནམ་ལས་ད་རྒེད་འོག་དེ་ལས་མར་དྲུང་འཚོ་ཏེ་ཨ་ནི་ཚུ་དང་གཅིག་ཁར་འབྲེལ་བ་འཐབ་འབད་ཞིནམ་ལས་ཏེ་རྒེད་འོག་རྫོང་ཁག་20གི་ཨ་ལུ་ཨ་ནི་ཚུ་མི་རྣམ་ཅོ་མ་གོ་མི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཡིག་ཚང་ཚུ་ནང་གཅིག་ཁར་འབྲེལ་བ་འཐབ། ཏེ་དེ་ལས་གནས་ཚུལ་འདི་ཚུ་བསྡུ་སྒྲིག་འབད། དེ་ལས་ཕམ་ཚུ་གིས་སྦེ་ང་བཅས་སློབ་དཔོན་དབུ་འཛིན་དང་གཅིག་ཁར་འབྲེལ་བ་འཐབ། བརྒྱུད་འཕྲིན་ཐོག་ལས་འབྲེལ་བ་འཐབ་འབད་ཞིནམ་ལས་ཏེ་ང་བཅས་སློབ་གྲྭ་ནང་ལུ་བཏང་གནང་བ་ཅིན་བཀའ་དྲིན་ཆེ་ནི་མས་ལགས། དེ་ལས་དེ་བཟུམ་སྦེ་དོ་རུང་ང་བཅས་ར་སློབ་དཔོན་ཚུ་གིས་ཏེ་ག་གིས་ར་ཨིན་ཏེ་འབད་དེ་འབད་ཞིནམ་ལས་ཏེ་ད་རྫོང་ཁག་སོ་སོ་དང་གཡུས་སྒོ་སོ་སོ་ནང་ལས་ཕར་རྣམ་ཅོ་མ་གོ་མི་ཨ་ལུ་ཚུ་མཐོངམ་འདྲཝ་ཅིག་འབད་བ་ཅིན་ཨ་ནི་ཚུ་ང་བཅས་ར་དབང་གསལ་སྤེལ་ཁང་ནང་ལུ་འཁྱིད་འབག་ཤོག། དེ་ལས་ང་བཅས་ར་ཕམ་ཚུ་ལས་བཤད་དེ་སླབ། ཏེ་ཕམ་ཚུ་གིས་ཉན་མ་བཏུབ་པ་ཅིན་ཨ་ཙི་ཙི་དུས་ཚོད་ཅིག་ཏེ་ལོག་ཤུལ་ལས་དབང་གསལ་སྤེལ་ཁང་ནང་འཁྱིད་དེ་འོང་ལགས། ལགས། ད་དྲི་བ་འཕྲོ་མཐུད་དེ་རྣམ་རྒྱལ་ལུ་ར་ཞུ་དགོ་པས་སྨོ་ཤིག་ལགས། ད་རིས་ད་ང་བཅས་ར་ལ་དྭགས་ཀྱི་སྐོར་ད་ལ་དྭགས་ཀྱི་ད་སྐད་ཡིག་གི་ཐོག་ལས་སྦེ་ནཱ་བུ་གི་ཁ་ཐུག་ལས་མི་འདི་ཚུ་ཁ་ལུ་འབྲེལ་བ་འཐབ་ད་ལུ་དེ་སྦེ་འཐབ་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་རྣ་བའི་དབང་པོ་ལུ་ཐོ་ཕོག་མི་འདི་ཚུ་ལུ་རྐྱངམ་གཅིག་གི་བར་ན་དེ་སྦེ་ལ་དྭགས་ཀྱི་སྐད་ཡིག་འདི་ལྷབ་ནི་མེན་པར་འབད་ཞིནམ་ལས་སྤྱིར་བཏང་མི་སྡེ་གི་ཁ་ཐུག་ལས་འབད་རུང་འདི་ཚུ་ལ་དྭགས་ཀྱི་སྐད་ཡིག་འདི་ལྷབ་འདྲཝ་འབད་བ་ཅིན་ཏེ་ནཱ་རྣ་བའི་དབང་པོ་ལུ་ཐོ་ཕོག་མི་འདི་ཚུ་ཁ་ལུ་འབྲེལ་བ་འཐབ་རུང་འཐབ་ཚུགས། བློ་སླབ་རུང་སླབ་ཚུགས། འདི་ནང་ལུ་ཏེ་ག་ཅི་ར་འབད་ནི་ཡོད་རུང་འབད་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་འདི་ཁག་ཆེ་ཅིག་ག་དེ་སྦེ་གཟིགས་མས། ད་སྤྱིར་བཏང་ང་བཅས་ར་མི་སྡེ་གི་ཁ་ཐུག་ལས་འདི་ཚུ་ལྷབ་སྟེ་གི་འབད་བ་ཅིན་ཏེ་ཁྱེད་ཚུ་གིས་འབད་རུང་མནོ་བསམ་ཅིག་ག་དེ་སྦེ་བཏང་སྟེ་ཁྱེད་ལུ་ཡང་ཕན་ཐོགས་ཅིག་ག་དེ་སྦེ་འབྱུང་ནི་ཨིན་མས་ལགས། ལགས་སོ་ལགས། ད་རྣམ་ཅོ་མ་གོ་མི་དང་ང་བཅས་ར་ཁ་སླབ་ཤེས་མི་ཚུ་ད་ཨ་ནི་གཉིས་ཀོ་འབྲེལ་བ་འཐབ་དགོ་པ་ཅིན་ད་དང་པ་ར་ང་བཅས་ར་གིས་ལ་དྭགས་ཁ་སྐད་འདི་འབྲེལ་བ་འཐབ་དགོ་པས། ཏེ་ག་དེམ་ཅིག་སྦེ་ད་ལ་དྭགས་ཁ་སྐད་འདི་བྲི་མ་འདི་ལ་དྭགས་ཁ་སྐད་འདི་མ་ཤེས་ཏེ་འབད་དེ་འབད་ཞུ་རུང་འབྲི་ཐོག་གི་ཐོག་ལས་ཨ་ཙི་རེ་ཨ་ཙི་རེ་བྲིས་སྦེ་ང་བཅས་ལུ་སྟོན་པ་ཅིན་ཏེ་ང་བཅས་ཀྱིས་ཨ་ཙི་རེ་ཨ་ཙི་རེ་ལྷག་ཚུགས་ནི་མས་ལགས། ཏེ་ཨ་ནི་འབདཝ་ལགས། ཏེ་དེ་འབདཝ་ད་ང་བཅས་ར་གི་མི་སྡེ་ག་ར་གིས་ད་ཁག་ཆེ་ཤོས་འདི་ལ་དྭགས་ཁ་སྐད་འདི་ར་ལྷབ་གནང་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ང་བཅས་ཕར་སློབ་གྲྭ་ཆེ་བ་དང་འབྲུག་གི་སློབ་གྲྭ་ཆེ་བ་དང་སློབ་གྲྭ་ཆུང་བ་ནང་ལུ་ཡང་ང་བཅས་སློབ་དཔོན་དང་སློབ་ཕྲུག་ཚུ་ལུ་སྟོན་ནི་ཨ་ནི་འབད་ནི་འདི་གིས་ཨ་ཙི་འཇམ་མས་ཟེར་ཞུ་དོ། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་སློབ་དབུ་འཛིན་ལུ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཏེ་ད་རེས་དབང་གསལ་ཏེ་སྤེལ་ཁང་བཟུམ་ཅིག་ནང་ལུ་འབད་བ་ཅིན་ལགས། དེ་ནང་ལུ་ཏེ་གཞན་སློབ་ཕྲུག་འདི་ཚུ་གིས་འབད་བ་ཅིན་ཏེ་ང་བཅས་ར་གི་ཏེ་སློབ་རིམ་10པ་12པ་ཚུན་ཚོད་ཏེ་15ཚུན་ཚོད་ར་དེ་སྦེ་མཐོ་རིམ་ཆེ་ཚད་ཚུན་ཚོད་ལྷབ་ཚུགས་མི་མས་ལགས། ཏེ་ད་རེས་ང་བཅས་ར་གི་རྣ་བའི་དབང་པོ་ལུ་ཐོ་ཕོག་མི་འདི་ཚུ་གིས་དེ་ལས་བཟུམ་ཅིག་འབད་བ་ཅིན་ཏེ་ཁོ་ར་གི་སློབ་རིམ་འབད་བ་ཅིན་ག་དེམ་ཅིག་གི་ཚུན་ཚོད་ཁོང་གིས་ཏེ་ལྟ་ཚུགསཔ་སྨོ་ལགས། ལགས་ལགས། ད་ཨ་ནི་ཐད་ཁར་ད་ལྟོ་ང་བཅས་ཀྱི་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ད་ཨ་ལུ་འདི་ཚུ་གསར་ཕར་བཙུགས་པར་འོངམ་ད་ར་ཁོང་ལུ་ཁ་སྐད་མེད་ལགས། ལགས། སྤྱིར་བཏང་གི་སློབ་གྲྭ་ནང་འབད་བ་ཅིན་ཨ་ལུ་འདི་ཚུ་ཕར་འོངམ་ལས་སློབ་གྲྭ་ཆུང་ཁོང་ར་ལོ་གཅིག་ལོ་གཉིས་ལས་འགོ་བཙུགས་ཏེ་སྦེ་ཧ་ལམ་སྦེ་ཕར་འོངམ་ལས་ཁ་སྐད་ཡོདཔ་སྦེ་ཐོན་འོང་ལགས། ལགས། ད་ཨིང་ལིཤ་དང་རྫོང་ཁ་མ་མཁྱེན་མ་ཤེས་ར་སྦེ་རང་རང་སོའི་ཁྱིམ་ནང་གི་ཁ་སྐད་འདི། ལགས། དཔེ་འབད་བ་ཅིན་རང་གི་ཁྱིམ་ནང་ག་བློ་སླབ་མི་འདི་ཤེསཔ་སྦེ་ཐོན་འོང་ལགས། ད་ཨ་ནི་གནས་སྟངས་འདི་སོ་སོ་ཨིན་ཟེར་ཞུ་ནི་ལགས། དབང་གསལ་སྤེལ་ཁང་ནང་བཟུམ་ཅིག་འབད་བ་ཅིན་ད་ཨ་ལུ་འདི་ཚུ་འགོ་དང་པ་ཕར་འོངམ་ད་ལུ་ཁོང་ལུ་མ་པ་ལས་ར་ཁ་སྐད་མེདཔ་སྦེ་ཐོན་འོང་ཟེར། ལགས། གཅིག་གིས་གཅིག་གི་རྒྱབ་སྐྱོར་འབད་དགོཔ་འདི་ཚུ་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་དེ་དང་འདྲཝ་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་ང་བཅས་ར་འབྲུག་གཞུང་ལུ་ཏེ་ང་བཅས་དབང་ཚད་སྤེལ་ཁང་འདི་བཟུམ་ཅིག་གཞི་བཙུགས་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ཧེ་མ་ང་བཅས་འདི་བཟུམ་མིན་ནུག། ད་ད་རེས་འབད་སྒང་ལས་ང་བཅས་རྣམ་ཅོ་མ་གོ་མི་ཚུ་ཡང་གནམ་མེད་ས་མེད་དཔེ་ཆ་འབྲི་ལྷག་འདི་ཚུ་བཟོ་རིག་འདི་ཚུ་ག་ར་ང་བཅས་ར་གི་ལྕོགས་གྲུབ་དང་བསྟུན་ཏེ་འབད་ཚུགསཔ་འདི་ཡོད། ཏེ་དེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་ཅིག་ནང་སློབ་དབུ་འཛིན་གྱི་ཁ་ཐུག་ལས་འབད་རུང་ཏེ་ད་རིས་ང་བཅས་ར་རྒྱལ་སྤྱི་གི་རྣ་བའི་དབང་པོ་ལུ་ཏེ་ཐོ་ཕོག་མི་གི་ད་བདུན་ཕྲག་སྦེ་བརྩི་སྲུང་ཞུ་བའི་གི་ཉིནམ་འདི་ཁར་ལུ་ཏེ་ནཱ་གི་ཁ་ཐུག་ལས་འབད་རུང་ཏེ་སྤྱིར་བཏང་ང་བཅས་ར་རྒྱལ་ཁབ་ནང་ལུ་ད་དེ་བཟུམ་སྦེ་གི་ཏེ་ང་བཅས་ར་རྣ་བའི་དབང་པོ་ལུ་ཐོ་ཕོག་མི་འདི་ཚུ་ཏེ་སློབ་ཕྲུག་ཨ་ལུ་འབད་རུང་འདྲ་ཕམ་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་རྒྱབ་སྐྱོར་གང་དྲག་མཛད་དེ་གིས་སྦེ་ད་རིས་གཡུས་ཁ་ལུ་དེ་སྦེ་ལུས་མི་རེ་ཡོད་པ་ཅིན་ཏེ་སློབ་གྲྭ་ནང་ལུ་ཏེ་དབང་ཚད་སྤེལ་ཁང་ནང་ལུ་འབག་འོང་སྟེ་གིས་སྦེ་བཙུགས་དགོཔ་འདི་ཁག་ཆེ་ག་དེ་སྦེ་ཡོདཔ་ཨིན་ན་གཞན་ག་ཅི་ར་གསུང་ནི་རུང་ཞུ་ཅི་ལགས། ལགས་སོ་ལགས། ད་མཇུག་ར་ང་གིས་ཞུ་དགོཔ་ཁག་དག་པ་ཅིག་ཏེ་ང་གིས་བཅུད་བསྡུ་བསྡུ་སྦེ་ཞུ་གེ། གཅིག་འདི་ཕམ་ལུ་ཞུ་ནི་འདི་མ་པ་རྣམ་རྒྱལ་དབང་ཕྱུག་མ་བཏུབ་པས་ཞུ་སྟེ། ད་ང་གིས་ཞུ་དགོཔ་འདི་ག་ཅི་འདུག་ཟེར་བ་ཅིན་ཨ་ལུ་འདི་ག་དེ་ཆུང་ཆུང་ལས་ར་དབང་ཚད་སྤེལ་ཁང་ནང་བཏང་གནང་ཟེར། ལོ་ན་ག་ཅི་སྨོ་ཟེར་བ་ཅིན་ལོ་ན་ཚོད་འདི་ལགས་ག་དེམ་ཅིག་ཆུང་ཀུ་ནང་ལས་ལྷོདཔ་ཅིག་ཨ་ནེམ་ཅིག་ཁོང་ལུ་གྲུབ་འབྲས་ལེགས་ཤོམ་ཐོནམ་མས་ཟེར་ཞུ་ནི་ལགས། དཔེ་བཟུམ་ཅིག་འབད་བ་ཅིན་ལོ་18ལུ་ལྷོད་པ་ཅིན་ཁོང་གིས་ལགས་ཁ་སྐད་མེད་པར་ལོ་18ཀྱི་ས་སྟོང་འདི་ང་བཅས་ཕར་བསུབ་མི་ཚུགས་པས་ལགས། གནམ་མེད་ས་མེད་ས་སྟོང་སྦོམ་སྦེ་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་སྤྱིར་བཏང་ཨ་ལུ་འདི་ཚུ་གིས་ལོ་2ལས་5གི་ནང་འཁོད་ནང་ལུ་ཁ་སྐད་འདི་ལྷབ་མས་པ་ལགས། ཏེ་ཨ་ནི་དུས་ཚོད་འདི་ཕྱིས་པའི་སྒང་ལས་ང་བཅས་ཁ་སྐད་སྟོན་གནམ་མེད་ས་མེད་ལཱ་ཁག་རྐྱབ་མས། ཨ་ནི་འབདཝ་ད་ཨ་ལུ་ག་དེ་དྲག་དྲག་ཅིག་ཆུང་ཀུ་སྒང་ལས་དབང་ཚད་སྤེལ་ཁང་ལུ་བསྣམས་བྱོན་གནང་ཟེར། ཕམ་ཡོདཔ་འདྲཝ་ཅིག་འབད་བ་ཅིན་ཨ་ལུ་རྣམ་ཅོ་མ་གོ་ཕམ་ཡོད་པ་ཅིན་ཨ་ནི་ཅིག་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་སྤྱིར་བཏང་སློབ་གྲྭ་གི་སློབ་དཔོན་དབུ་འཛིན་དང་དེ་ལས་ང་བཅས་སློབ་དཔོན་འདི་ཚུ་ལུ་ལོ་རྒྱུས་ཞུ་དགོ་པས། ཏེ་ང་བཅས་ཀྱི་གནས་སྟངས་བལྟ་འབདཝ་ད་ལུ་ཨ་ལུ་ལ་ལུ་ཅིག་ཧེ་མ་སློབ་གྲྭ་ནང་ལུ་རྣམ་ཅོ་གོ་ཡོད་རུང་ར་ཁོང་ལུ་རེ་ཅིག་རྣམ་ཅོ་མ་གོ་འགྱོ་མི་ལེ་ཤ་འདུག་པ་ལགས། ང་བཅས་ཕར་འོང་མི་ལེ་ཤ་ཡོད། ཏེ་སློབ་དཔོན་འདི་ཚུ་གིས་ཁོང་རྣམ་ཅོ་མ་གོ་ཧ་མ་གོ། དེ་ལས་ཨ་ལུ་འདི་གིས་ཁོང་ར་གི་རྣམ་ཅོ་མ་འགྱོ་རྣམ་ཅོ་ཐེམ་པོ་བཅུག་བྱ་དུ་ཨ་ནི་རྣམ་ཅོ་མ་གོ་མི་འགྱོ་བས་ལགས། ཨ་ཙི་རེ་ཨ་ཙི་རེ་འགྱོ་ནི་འདི་ཨ་ལུ་ཚུ་ཁོང་ར་ཧ་མ་གོ། ད་ཨ་ནི་བཟུམ་སྦེ་དཀའ་ངལ་ཐོན་མི་ལེ་ཤ་འདུག། ཨ་ནི་འབདཝ་ད་ལུ་ང་གིས་ད་སློབ་གྲྭ་ནང་ཕར་ཡོད་མི་འདི་ཚུ་ཨ་ལུ་འདི་ཚུ་གི་རྟགས་མཚན་འདི་ག་ཅི་སྟོན་འོང་ཟེར་བ་ཅིན་གཅིག་འདི་ཁོང་གིས་ཨ་ནི་ཆ་རོགས་འདི་ཚུ་གཅིག་ཁར་ལུ་འབྲེལ་བ་འཐབ་ནི་འདི་ཉུང་སུ་ཉུང་སུ་སྦེ་འགྱོ་འོང་ཟེར་ཞུ་ནི། ཨ་ནི་འབད་བ་ཅིན་ཝའི་ངེའི་ཨ་ལུ་ཨ་ནི་ལུ་རྣམ་ཅོ་སྐྱོན་མེད་ག་ཟེར་མི་ཅིག་ཚ་གྱང་ཅིག་ལང་དགོ་ཟེར། གཉིས་པ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཁོང་གིས་མཁྱེན་དགོཔ་འདི་ཁོང་གི་ཆ་རོགས་འདི་ཚུ་གིས་བློ་སླབ་ད་ལུ་མང་ཤོས་ཅིག་ཁ་བདེ་དྲགས་བལྟ་འོང་ལགས་ཁོང་གིས། ཁོང་གིས་ཨ་ནི་སྦེ་ཨ་ལུ་ཆ་རོགས་སློབ་དཔོན་གྱིས་བློ་ཅིག་སླབ་རུང་སློབ་དཔོན་ཁ་བདེ་རུང་ར་ནཱ་ཏེ་སྦེ་གིམ་སྦེ་འབད་བ་ཅིན་ཨ་ནི་རྟགས་མཚན་ཅིག་ཨིན། ཏེ་ཝའི་རྣམ་ཅོ་འདི་ལུ་ཨ་ཙི་སྐྱོན་ཞུགས་དོ་འདྲས་དེ་ཚུ་ལས་ཅིག་ཞིབ་དཔྱད་རྐྱབ་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་ཏེ་མཁྱེན་དགོཔ་ཡོད། ཨ་ནི་འབདཝ་ད་སློབ་དཔོན་འདི་ཚུ་གིས་ཨ་ནི་ཅིག་མཛད་བཀའ་དྲིན་བསྐྱང་གནང་། དེ་ལས་མཇུག་ར་ཅིག་ཞུ་དགོཔ་འདི་ག་ཅི་སྨོ་ཟེར་བ་ཅིན་ད་རྣམ་ཅོ་མ་གོ་མི་མི་སྡེ་འདི་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ལེགས་ཤོམ་སྦེ་ར་ཕར་གཞི་བཙུགས་འབད་དེ་ཡོད། ཨ་ནི་འབདཝ་ད་ལུ་ཨ་ལུ་རྣམ་ཅོ་མ་གོ་མི་ག་ཏེ་ར་ཡོད་དེ་ར་འབད་ཟེར་ཅི་རུང་ཕམ་དང་མི་སྡེ་ལས་ག་གིས་ར་མཐོང་རུང་འགན་ཁུར་ཅིག་འབག་སྟེ་སྦེ་ཨ་ལུ་འདི་ཚུ་ད་ལུ་ཡོན་ཏན་བྱིན་དགོཔ་འདི་འགན་ཁུར་ང་བཅས་ལུ་ཕོག་སྟེ་ཡོད། དེ་འབདཝ་ད་ཨ་ལུ་འདི་དབང་ཚད་ལུ་ལྷོད་མ་ཚུགསཔ་འདྲཝ་ཅིག་ང་བཅས་ཡོན་ཏན་བྱིན་ནི་གི་ཐབས་མིན་ནུག། ཨ་ནི་འབདཝ་ད་ག་ར་གིས་རྒྱབ་སྐྱོར་མཛད་ཞིནམ་ད་ཅིག་ཏེ་མཛད་གནང་ཟེར། ཏེ་མཇུག་ར་རྣམ་ཅོ་གོ་མི་ང་བཅས་ག་ར་གིས་རྣམ་ཅོ་གོ་མི་མི་སྡེ་འདི་ཚུ་གིས་ལག་བརྡ་གི་ཁ་སྐད་འདི་ག་དེ་དྲག་དྲག་ཅིག་ལྷབ་གནང་ཟེར། ག་ཅི་སྨོ་ཟེར་བ་ཅིན་ད་རིས་ང་རྣམ་ཅོ་གོཝ་ད་ང་ནངས་པ་ཁོང་གིས་རྣམ་ཅོ་གོ་མི་སྦེ་སྡོད་འོང་ག་སླབ་མི་ཤེས་ལགས། ང་བཅས་ལུ་ཨ་ནི་རྐྱེན་འདི་གནམ་མེད་བྱུང་སྲིད་པས་པ་ལགས། ཨ་ནི་འབདཝ་ད་ལུ་ལག་བརྡ་གི་ཁ་སྐད་རྩ་འགེངས་ལྷབ་ད་པ་ཅིན་ལག་བརྡ་རྣམ་ཅོ་མ་གོ་མི་མི་སྡེ་འདི་ཚུ་གཅིག་ཁར་ང་བཅས་འབྲེལ་བ་འཐབ་ནི་འདི་འཇམ་ཏོག་ཏོ་ཡར་འགྱོ། ཨ་ནི་ག་ར་གིས་སྤྲོ་བ་ཐོན་ཏེ་སྦེ་ལྷབ་གནང་ཟེར་ཞུ་ནི། ཏེ་མཇུག་ར་ད་དབང་ཚད་སྤེལ་ཁང་གིས་ང་བཅས་ཀྱིས་ད་རིས་སྐབས་ཅིག་འཕྲུལ་རིག་གི་ཐོག་ལས་འབད་ཞིནམ་ད་སའིན་ལེང་གུཨེཇ་ཨེཔ་ཟེར་མི་ཅིག་བཟོ་དོ། ད་ཨ་ནི་ཕྲན་འཇོག་ར་ང་བཅས་ཀྱིས་ཏེ་སྟོན་ཚུགས་པའི་རེ་བ་ཡོད། ཨ་ནི་འབད་བ་ཅིན་མི་སྡེ་འདི་ཚུ་ག་ར་གིས་ཨ་ནི་ཨེཔ་འདི་ནང་ལུ་ལག་ལེན་འཐབ་སྟེ་སྦེ་ལག་བརྡ་གི་ཁ་སྐད་ག་དེ་དྲག་དྲག་ཅིག་ལྷབ་སྟེ་བཀའ་དྲིན་བསྐྱང་གནང་ཟེར་གསོལཝ་བཏབ་ནི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་སྤྱིའི་རྣ་བའི་དབང་པོ་ལུ་ཏེ་ཐོ་ཕོག་མི་གི་བདུན་ཕྲག་གི་སྦེ་འདི་ནང་ལུ་བརྩི་སྲུང་ཞུ་བ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་གཙོ་བོ་ར་ད་ང་བཅས་ར་གི་ད་རིས་ཏེ་ནཱ་ཏེ་སློབ་དབུ་འཛིན་གྱིས་གསུངས་དོ་བཟུམ་སྦེ་ཨིན་ལགས། ང་བཅས་ར་ཕམ་ཚུ་གིས་འབད་རུང་འདྲ། དེ་ལས་ཏེ་འདི་ནང་ལུ་རང་རང་སོ་སོ་གི་ཏེ་ཨ་ལུ་འདི་ཚུ་འདི་ནང་ལུ་ཏེ་རྣ་བའི་དབང་པོ་ལུ་ཐོ་ཕོག་སྟེ་གིས་ཡོདཔ་འདྲཝ་ཅིག་འབད་བ་ཅིན་དེ་སྦེ་ང་བཅས་ར་གཡུས་ཁ་ལུ་ར་ཏེ་བཞག་ནི་མེན་པར་འབད་ཞིནམ་ལས་ག་དེ་མགྱོགས་མགྱོགས་ཁོང་སློབ་གྲྭ་ནང་ལུ་ལྷོད་ཚུགས་ཚུགས་ཨ་ནེམ་ཅིག་ཁོང་གིས་ཏེ་ང་བཅས་ར་ཆོས་ཡོན་ཏན་ལྷབ་ནི་གི་དོན་ལས་ཁྱད་པར་བཟོ་ཚུགས་དོ་ཡོད་པ་ལས་བརྟེན་ཏེ་གིས་སྦེ་འདི་ཚུ་རྒྱབ་སྐྱོར་ཏེ་གང་དྲག་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཉིན་གྲངས་22ཀྱི་རིང་ཏི་རུ་108500སྦེ་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་འཁྱིད་དོ་ཡོདཔ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་འབྱོན་འདོད་ཡོད་པ་ཅིན་བཀའ་དབང་བཙན་སྐྱོགས་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་དོ་བས། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བེ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱུར་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱིར་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, you're watching the English news with me, Kipchu. In the headlines. Judiciary confirms removal of two High Court justices involved in miscarriage of justice. International Week of the Deaf highlights need for ECCD for deaf children. And judokas determined to leave a mark as they depart to make Asian Games debut in China. Now the details. The judiciary has confirmed the immediate removal of two High Court judges, Pema Rinzin and Tshering Dorji, who were involved in a case of deliberate miscarriage of justice. According to the Supreme Court's news release issued today, the dishonest actions by the two justices led to the High Court overturning the Thimphu District Court's judgment that sentenced defendants Thinley Norbu and Tandin Penjo to 5 years in prison. In August this year, the judiciary suspended the two justices for overturning a judgment of a drug smuggling and possession case. The issue came into the limelight after the judiciary received complaints of collusion. The Supreme Court news release states that the two justices willfully ignored crucial evidence against one of the defendants, Thinley Norbu. The justices disregarded the statements by Tandin Penjo, Kinley Lhendup and Jigme Samdrup regarding the supply of SP Plus capsules and tablets and bank transactions, among others, were ignored. The news release states that despite the evidence, the justices altered the charge of illicit trafficking of narcotic drugs and psychotropic substances to a lesser charge of offence of substance abuse, as defendant Thinley Norbu tested positive for SP Plus. The justices also initiated trials to divide the 44 capsules of SP Plus among four individuals to reduce the sentencing from felony to a misdemeanor. According to the Narcotic Drugs, Psychotropic Substances and Substance Abuse Act, defendants are not guilty of a felony offence if the possession of drugs is less than 20 capsules. According to the news release, these dishonest actions of the justices emerged in a close association with the former Attorney General Lungten Dupjur and the father of one of the defendants. In an earlier news release, the Supreme Court stated that although the Office of the Attorney General normally appeals against such total reversal of judgments, the office did not appeal to the Supreme Court in this particular case. The Attorney General was removed from office recently. As the AG and the two justices were removed from office, they will not be entitled to retirement benefits as per the Entitlement and Service Conditions Act for the holders, members and commissioners of constitutional offices of Bhutan 2010. Meanwhile, the news release also states that there is no scope for further investigation or legal proceedings regarding the case. Kinzang Lhaden, BBS News. The Thimphu police have forwarded the case of a suspected murder that occurred on the night of 14th August to the Office of the Attorney General for prosecution. They have submitted the investigation report, the post-mortem report of the deceased women, and other circumstantial evidence. The boyfriend was detained shortly before the discovery of the woman's body near a bridge in Thimphu's Khariphu village. He was the last person the deceased spoke to before she went missing. The post-mortem report identifies the cause of death as neck pressure, resulting in death. The boyfriend has so far denied murdering the women. The OAG is currently reviewing the case. In Samdrup Jongkhar, local leaders want a legalization of the sale of marijuana for medicinal purposes. During the recent Dzongkhag Tshogdu, they decided to write to the National Assembly to look into amending relevant laws. Currently, cultivation and consumption of marijuana is illegal in the country. Cultivation is only allowed for medical and scientific research, but not for medical use. Marijuana is abundantly found in Lauri and Serthi gewogs. According to the people there, it once used to be a significant source of income for villagers in the two gewogs by selling it across the border. However, it is considered a psychotropic substance. According to the Narcotics Drugs, Psychotropic Substances and Substance Abuse Act of Bhutan, any individual in possession of less than or equal to 7 grams of cannabis and its derivatives shall be guilty of the offence of illegal possession. Any possession above 7 grams shall be guilty of the offence of illicit trafficking. Lauri Gup during the Dzongkhag Tshogdu emphasized the potential medical benefits of marijuana and the need to review the current laws. The country's economy is currently struggling and our gewogs are remote. Allowing the sale of marijuana as medicinal product could benefit both the country and villages. ཏེ་ཡང་འདི་ནང་དོན་འདི་ལས་ང་བཅས་རྒེད་འོག་འདི་གནམ་མེད་ས་མེད་མཐའ་ཟུར་ཅིག་འབད་ནི་འདི་གིས། ད་ཕྱི་རྒྱལ་ཁབ་ནང་ལས་ཕར་འབད་བ་ཅིན་འདི། In other countries, it is legalized. Similarly, if it is legalized here, it will benefit our people. Marijuana is available here, and its legalization in the form of a medicine will not only help farmers generate income, but also help the country's economy. ཨ་ནི་འདི་མེན་པར་ང་བཅས་ར་ཕྱིར་ཚོང་འབད་བ་ཅིན། Similarly, people said legalizing marijuana would help them as cultivating vegetables is not a profitable option due to their distant locations. If the sale of marijuana is allowed, it will benefit us. Cultivating vegetables is not profitable here due to the lack of markets, but marijuana could provide a new source of income. Over the past 5 years, about 25 villagers from Lauri and Serthi gewogs have been arrested in connection with illegal marijuana trafficking. Meanwhile, during the summer session of the parliament in 2021, the finance minister said that the government was exploring ways to legalize marijuana for medicinal use and to harness its economic benefits. Around 30 countries worldwide have legalized marijuana for medicinal purposes. Uruguay became the first country in the world to legalize the production, distribution, and consumption of marijuana in 2013. For Kinley Wangchuk in Samdrup Jongkhar, Kinzang Lhaden, BBS News. This week is observed as the International Week of the Deaf. The educators at Paro's Wangsel Institute of the Deaf say implementing early childhood care and development, ECCD programs tailored for deaf children is important. They say ECCD programs will play a vital role in equipping deaf children with better language skills, enabling them to thrive academically, socially, and emotionally. 33-year-old Ugyen Wangdi, a deaf instructor at the Wangsel Institute, was once a student there. To this day, he faces challenge of understanding basic concepts due to the lack of early language exposure. When I look back, I wish there were ECCDs for deaf children. It would be a place where we would learn sign language and have a language role model to understand concepts like fruits and their taste. In the past, the institute used to admit students as old as 22 years old. But today, parents are enrolling their children as young as 5. However, experts say language acquisition should begin even earlier, ideally in the 0 to 5 year age range. For deaf children, early intervention is particularly crucial as their brains are highly receptive to language input during this period. So 90% of the deaf children are born to hearing parents, and these hearing parents, they do not know sign language, so there is no language input from the family. So it has become quite crucial for us to think about the ECCDs for the deaf children who will come to the ECCDs and acquire language. She added that to initiate ECCDs for deaf children, there is a need for more Bhutanese Sign Language instructors who can serve as language role models for young deaf children. Currently, the institute has only six Bhutanese Sign Language instructor for about 110 students. We need to have the deaf instructors or the deaf teachers in the classroom, because when we have the young deaf children, they need a language role model, which is very important for them. So we need to have something in place where these deaf adults will be trained to become the teacher for the classroom. And then another would be obviously the infrastructure, and then there will be a lot more other support services that we need in order to start off the ECCDs for the deaf children. This year's theme for the International Week of the Deaf, a world where deaf people everywhere can sign anywhere, underscores the importance of ECCD programs for easier communication and equal opportunities for deaf individuals to thrive regardless of their hearing abilities. Samten Dolkar, BBS News. We'll bring you a program on the International Week of the Deaf after the news, so stay tuned. Now, farmers of three villages in Sarpang's Dekiling Gewog are celebrating increased paddy yields and thriving winter vegetable farming, all thanks to the Ratey Khola irrigation scheme, which completed in 2020. The scheme has addressed the long-standing irrigation water supply issues and allowed the villagers to earn extra income by cultivating winter vegetables. Farmers of Mendregang, Upper and Middle Chokoling villages were without a proper irrigation water facility for paddy cultivation before the Ratey Khola scheme. During summers, they relied on the Bis Khola water source, which often remains dry when there is no rainfall. However, the Ratey Khola irrigation scheme has been a game changer. It not only doubled their paddy production but ensured a year-round water supply for winter vegetable cultivation. ཨ་པར་ཆོས་འཁོར་གླིང་མི་ཌལ་ཆོས་འཁོར་གླིང་དེ་ལས་མེན་ཌི་སྒང་ཨིན་ཚན་གསུམ་འདི། The residents of Upper and Middle Choekhorling and Mendrigang used to depend on the Bis Khola water supply in the summer for paddy cultivation. Unfortunately, when our paddy reached maturity, it would dry up due to water shortages, resulting in low yields. Since the water scheme started in 2020, the production in the three villages has significantly increased from 2021. 2021ལས་ཏེ་ང་བཅས་གཡུས་ཚན་གསུམ་འདི་གནམ་མེད་ས་མེད་མཐུན་རྐྱེན་འདི་ཚུ་ལེགས་ཤོམ་ཡར་སེང་ཡར་སེང་ཟེར་ཞུ་ནི་ལགས། पहिलाको भन्दा त डबलै भयो जस्तो पनि भइरहेछ, किनभने पहिला हाम्रो Compared to previous years, our harvests have doubled. We used to get about seven bags of grains from all our fields. But now I harvest 10 to 13 bags of grains from my paddy field. With reliable water access, we can also grow winter vegetables. विन्टरमा पनि सब्जीमा लाउन हुँदैछ, सबै राम्रो भयो। अहिले त निकै फाइदा भएको छ, पानी We have seen huge benefits with the arrival of water supply. Vegetables grow well and paddy cultivation is now successful. In the past, our paddy would dry up before it was ready to harvest. नपाकिकन दाना एउटै नभई। The Rati Khola irrigation scheme was constructed at a cost of more than 35 million ngultrum. The Food Security and Agriculture Productivity Project funded the construction works. The scheme includes over 7 kilometer long water pipeline and a water storage tank. For Karma Wangdi in Sarpang, this is Deki Lhazom for BBS News. And in sports, Bhutanese judo athletes or judokas are set to make their debut at the 19th Asian Games in Hangzhou. Three judokas and their coach have left for China today, where the continental multi-sports event will be held. The team says winning medals at the event will be a tough ask, but they are determined to give their best shot. After more than 4 months of intensive training, Bhutanese judokas, all in their mid-20s, are poised to make their first appearance in Asia's biggest sporting extravaganza. Their training were mostly done at the Bhutan Judo Association's dojo or judo hall at Pelkil School in Thimphu. Between the trainings, the athletes also took part in regional and international tournaments in India and Thailand leading up to the games. Under the guidance of Japanese coach Yuki Fukui, who is a JICA volunteer, the team refined their judo techniques and skills while maximizing their physical potential. In April, we went to a Kuwait tournament, Kuwait international tournament. So that time we could get a good result. So after that, we changed a little bit some things. For example, every month our athlete writing a target and goal paper. They have to complete end of month. That's why we got a good result in Thailand tournament. We will use that experience in Asian Game. 24-year-old Kinley Tshering from Shemgaon will compete in the 66 kilogram category. His biggest achievement includes a bronze medal in the 2019 South Asian Games and another bronze at the All Japan Kata Championship 2023. Most recently, he won a silver at the Thailand International Judo Championship. ཨེ་ཤི་ཡན་གེམ་གྱི་དོན་ལུ་འདི་པི་རི་པེར་འབད་རན་ལགས་ནཱ་ལས། I am prepared for the Asian Games, but I do not know how things will go. It will be difficult to win a gold, but I am hoping to win at least a few matches. རེ་བ་དང་སྨོན་ལམ་ཡོད་ཞུ་ནི་ལགས། Likewise, 25-year-old Ngawang Namgyal from Trongsa will take part in the 60 kilogram category. He also won a bronze medal at the 2019 South Asian Games. ཨེ་ཤི་ཡན་གེམ་ནང་འགྱོ་སྦེ་རྒྱལ་ཚུགས་ག་མ་ཚུགས་ག། I am prepared for the big stage, but I am not sure if I would win. I will give my best. རང་ག་ཅི་འབད་ཚུགས་མི་འདི་རྩ་འགེངས་སྦེ་ཕར་རྐྱབ་ནི་ཟེར་ཞུ་ནི་སྦེ་ཨིན་ལགས། Similarly, 26-year-old Tandi Wangchuk from Thimphu will contest in the 75 kilogram category. His career highlight includes bronze medals at the 2019 South Asian Games and the 2023 All Japan Kata Championship. We cannot guarantee a win because it has just been 12 years since judo was introduced in Bhutan. If we pick a few wins, it will motivate us to work harder and will show the improvement we have achieved. I'll give all I have to win. All the athletes have around 12 years of experience in judo. A tough test awaits them as they will have to compete with Asian giants such as Japan, Uzbekistan, and South Korea, among others. Around 40 countries will take part in judo. Another 24 Bhutanese athletes, four women and 20 men, will take part in archery, swimming, boxing, athletics, taekwondo, karate, badminton, and golf. Torch will be lit, commencing the 15-day competition on Saturday. This is Kipchu for BBS News. In Samtse, the otherwise quiet town has been abuzz lately as football enthusiasts flock the public ground to witness the Samtse Open football tournament. Nearly 1,000 spectators gather every evening at the ground. The tournament features 13 teams, including two teams from the neighboring Indian border towns. As football takes center stage, the love for the game echoes beyond the players on the field. The annual tournament, organized by the Samtse District Administration, has captivated the hearts of the residents and rekindled Samtse's love for the beautiful game. The spectator turnout for the matches has been nothing short of astounding. People from as far as Tendu and Dorakha came to cheer for their favorite teams. And a cherry on top, which further added more appeal to the tournament, are the two Indian teams. आज हामी भुटानमा। We have come to take part in the event here, and the response that we are getting is amazing. We hope through this sporting event, the relationship between the two nations will improve further. अझै दिनमा रहँदै जाओस्। ང་ར་གི་ཊིམ་འབད་བ་ཅིན་མར་རྒྱ་གར་ནང་ལས་རྩེད་འགྲན་འབད་མི་ཁོང་ཧ་ཡར་ནང་ལུ་པླེ་ཡརསི་གཉིས་དང་སི་ཀིམ་ལས་ཁོང་ལྔ་དེ་ཅིག་འཁྱིད་པ་ཡི་ཟེར་ཞུ་དོ། I have about seven players from Sikkim and other nearby Indian towns in my team. We are very happy to take part in the event. The crowd that we are witnessing is wonderful. དེ་ཏེ་ཨ་ནི་ག་ར་ལུ་ཏེ་ནཱ་རྫོང་ཁག་བསམ་རྩེ་རྫོང་ཁག་ལུ་ཡང་ག་ར་ང་བཅས་རའི་ཧོངས་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་དོ་ལགས། The district's primary objective in hosting the tournament is to entertain local residents and promote the game of football in the district. ང་བཅས་ཀྱིས་འགྲན་བསྡུར་འདི་འགོ་བཙུགས་ཏེ་སྦེ་ཉིནམ་15་དེ་ཅིག་ཡར་སོང་ཞུ་ནི། ད་རུང་ད་ལས་ཕར་ཏེ་མཇུག་བསྡུ་ནི་གི་དོན་ལུ་ཉིནམ་20་དེ་ཅིག་དགོ་ནི་མས་ཟེར་ཞུ་ནི། It has been over 15 days since the tournament commenced. We will need another 20 days to complete it. Going by the response of the public, many are saying the tournament this time is different. The standard of competition and the players have also improved a lot. ན་ཧིང་དང་ཕྱདཔ་ད་དུས་ཅི་ཏེ་གནམ་མེད་ས་མེད་རྩེད་འགྲན་པ་འབད་དེ་འབད་རུང་གནམ་མེད་ས་མེད་ལེགས་ཤོམ་འདུག་ཞུ་ནི། As the tournament progresses, the group stage is nearing completion. Eight teams will advance to the quarterfinals. The tournament is expected to conclude next month, but not before leaving a lasting impression of passion for football and cross-border unity in the hearts of Samtse residents. For Pasang Dorji in Samtse, this is Sherab Dorji, BBS News. Now a reminder of the headlines. Judiciary confirms removal of two High Court justices involved in miscarriage of justice. International Week of the Deaf highlights need for ECCD for deaf children. And judokas determined to leave a mark as they depart to make Asian Games debut in China. In the weather updates from the National Center for Hydrology and Meteorology, tomorrow will be mostly cloudy with light rain expected over the country. And starting Thursday until Sunday, cloudy weather with light to moderate rainfall is expected over the country, with the forecast of heavy rainfall over the southern parts of the country. Heavy rain is forecast due to low pressure area over the Bay of Bengal, which is moving northwest, and due to pre-withdrawal monsoon activity. And that's it from the newsroom for now. You can get all our stories on our website bbs.bt and our social media accounts. Take care and goodbye. The Bhutan Civil Aviation Authority reminds the general public that as per the Section 144 to 146 of Civil Aviation Act of Bhutan 2016 and the Clause 4.12.21.1 of the Unmanned Aircraft System Regulations 2017, flying of unauthorized drones or UAS in the Bhutanese airspace is strictly restricted. In the event of any unauthorized drone activity, it shall be dealt as per Unmanned Aircraft System Regulations 2017. Therefore, Bhutan Civil Aviation Authority thereby notifies the general public to kindly note and abide by this notification. For further information, please log on to www.bcaa.gov.bt. The Bhutan Telecom Limited invites e-tenders from small class contractors for flooring of store yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m., and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Department of Agricultural Marketing and Cooperatives under the Ministry of Agriculture and Livestock invites all interested private entrepreneurs to participate in an upcoming Agri-Food Tech Expo Asia Trade Fair Show in Singapore from 28th of October till 4th of November 2023. While expenses such as airfare, booth rental, travel, promotion materials will be borne by the department, individual entrepreneurs will be responsible for covering expenses related to accommodation and fooding during their stay at Singapore. Therefore, interested applicants may submit your applications within 27th of September 2023. For details, please log on to www.damc.gov.bt or contact Mr. Namgay Wangdi at 77732132, and you may email your application form at namgayw@moal.gov.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Tibet Tours last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of ང་ལུ་གསུང་ཅིག་ད, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her owner. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about the national protected areas and the biological corridors of Bhutan. Backed by popular demand, Ancient Engineering by Curiosity Stream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. Be with Channel 3, learn something. Kuzuzangpo and welcome to this program in celebration of the International Week of the Deaf. This week, it is not just an opportunity to recognize the contributions and experiences of the deaf community, but also to raise awareness about the challenges they face and the need for inclusivity and accessibility. The International Week of the Deaf, which is celebrated annually in the last full week of September, is a global initiative that promotes the human rights of deaf individuals and encourages inclusivity and diversity. This year, we are privileged to have three distinguished guests with us to shed light on the experiences, challenges, and perhaps a success of the deaf community. Joining us today is Miss Sushila, who is a teacher at the Wangsul Institute. With her experience as an educator, she will shed some lights on how the school is challenged and how it is trying to navigate the system in school despite that. Our second guest is Mr. Ugyen Wangdi, a remarkable individual who is currently a Bhutanese Sign Language instructor at the Institute. Mr. Ugyen represents the future of the deaf community and has a unique perspective on what it means to thrive as a deaf instructor in today's educational landscape. Thirdly, and beside me, we have a very important person who has an important job today. We have Miss Sonam Choden, who will be communicating to us in sign language through Mr. Ugyen Wangdi's point of view. ལགས་སོ། Thank you so much for joining us today, ལགས། Now to Madam Sushila, ལགས. Starting yesterday, the Institute, I mean, it's a global event celebrating the International Week of the Deaf. How did the Institute celebrate yesterday's event, ལགས, and what are the activities for the days ahead? We have a week-long program. So we started off the first day yesterday. So as usual, we had activities where we had guests from other places, and then we had the gathering of the parents and the students, where we had some cultural programs, and then we had some awareness about the declaration, which happened recently from the World Federation of the Deaf, Declaration on the Rights of the Deaf Children. So we created an awareness regarding that, and then we had some arts results for the art exhibition that we had conducted a few days ago. So we have lots of activities planned ahead for the whole week. Now to Mr. Ugyen Wangdi ལགས, how do you think it is important for an institute like Wangsul Institute, or for that matter, a country or the world to celebrate such an important event, ལགས? I mean, not just recognizing a day, but a full-on week, you know, celebrating the International Day of the Week. How do you think it is important, ལགས? Celebrating International Week of the Deaf, like, Wangsul wanted to promote and they wanted to provide awareness regarding deaf culture. And the rights of children and make it equal for all. For example, to learn, for celebrations, for interactions, for language, everything we need to develop and make it inclusive. Even for the parents, how to communicate and to be inclusive so that we could interact. Interaction is the most important one. Okay. Now, if Mr. Ugyen Wangdi could also perhaps share with us some of your experiences, personal experiences as a deaf instructor, and, you know, how did your journey as a deaf instructor begin? Long time back, as a deaf instructor in Wangsul, I joined, and then after interview, I got through, and then before that, I used to work with the hearing individual. I learned, and then I used to learn a lot. I understood how we interact, how we communicate, which is very important. And then through stories, through expressions and all, which is very important. And later on, as I feel that by collaborating through research, learning how to edit, and working along with own, I learned also with Doctor Suksuri and all, when they came from outside, I don't know anything. But then later on, so following them, naturally I get to learn a lot. So I get to learn through the signs, I get to learn from those individuals. Okay. Okay. To Madam Sushila la. Now, this year the theme of the International Deaf of the Week is a world where deaf people everywhere can sign anywhere. Now, if you could briefly elaborate on that theme and, you know, also maybe going by the numbers, if you could explain to us the current situation of the deaf, you know, numbers of deaf people or deaf students in your institute la. Regarding the theme this year, it's a world where deaf people everywhere can sign anywhere. Anywhere. So this is, if I talk about the context in Bhutan, it would be a, like, dream for us, where we want a very accessible environment for them, where they can sign and where everybody can sign, where there would not be any, like, barriers for them whenever and wherever they go. So everybody is signing and they understand what they sign. So this is what it means. Okay. So how is the situation in the school currently la? So, regarding Bhutanese Sign Language and the deaf children and the deaf community, I cannot say that exact number, how many deaf people are there, because regarding, like, in terms of the survey, it's long ago, 2017, there were around 1,344 deaf people as recorded. But here we can see lots of deaf children, like, coming into our school for the admission comparatively, like, and then, like, this is a place, like, Wangsel is a place where they can come together and where it's a community for them, and then they can learn and be together and then build on their language, that is Bhutanese Sign Language. Now, what do you think are some of the key challenges that the deaf students face when it comes to accessing, you know, quality education? So if I talk about this challenge, and I'd like to focus on one thing, that is the language, that is Bhutanese Sign Language. Before I go into this, talk about the Bhutanese Sign Language, I would like to say, like, first of all, there is, like, misconception about sign language. People think that sign language is not a language, but it is a language with all the linguistic components and features. And so the challenge that I see in our students and our deaf community is language deprivation. They lack the language input during the critical period. Because of that, there is a big impact in their life. So because of that, they have difficulty in learning, and then there is, like, difficulty in their social life, and then they have issues in regulating their emotions. So there is a list of difficulties due to lack of language input. So it has become quite crucial for us to, like, give a thought on how can we give them language during the critical period, that is from 0 to 5 years. So, and the answer would be, like any other children, hearing children, we need to have ECCD for our deaf children, where they will be catered and where they will get to learn language and they will get to socialize, learn many things about the surroundings, relationships. So this is what we need to think about in terms of language, which is very crucial. Right. Now, to Mister Ugyen la, is it difficult being a deaf instructor la? Because, as we had this conversation earlier, you enrolled in Wangsel Institute yourself at the age of, you know, 20, and then you became instructor. So, I mean, is it difficult for you to communicate with students with similar situations? For me, so while communicating with the students, it is difficult, but at times, when you look at the English text and all, it is very difficult. It's a problem. There are lots of problems, challenges for me to read the English text, but while signing, for example, so when you look at the text and then sign, you learn. We can't do that. It's very difficult. Whereas while communicating with the students, yes, we do understand. So when we are asking questions, we look at each other. At times, like, we can't express, so that's why we get the frustrations and all. So do you think, what do you think should be done in order to, you know, people like yourself to, you know, really know what's in the text and how to express your emotions and all? For example, for the students to solve the problem issues, they have to try it again and again through advice and all. So I think those problems will be solved. I hope those problems will be solved. And do you think it would have been easier if you were enrolled in Wangsel Institute at an early age? For me, coming to Wangsel and interacting with the students, at times it is difficult. So through lots of support, development and all, we can do it. Yes, through signs we can do it. I feel that when the individuals talked with us, at times we tend to get wrong ideas. So we try to interact with one another and we try to support each other. Yes. Now, Madam Sushila said something about accessible environment earlier. Do you think there's enough sign language to communicate with deaf people in our own country? And how do you think is it important, how much do you think is it important to have our own sign language? When it comes to sign language, it's not universal, we all know that. And then, like, we have our own sign language, that Bhutanese Sign Language, and this language is, it's developed by the deaf themselves through communication, interaction, naturally. So that is Bhutanese Sign Language. So when it comes to development and the documentation and the research is still going on, because when it comes to research, every day, every month, every week, the language grows, it evolves, and we see every time a new coming up. So we try to research and document the vocabulary, lexicon, or grammar, grammatical units. So we are doing that. Yes. Now, what do you think is that one most important thing that is really a barrier when it comes to, you know, communicating with deaf individuals? So, language. When it comes to communicating with the deaf is the language, and another, it's about the literacy. Literacy about reading and writing, the competency of the deaf people. So, both are related to language again. It goes back to the language. Yes. Deaf people, they are like, they have difficulty in literacy. As I said earlier, it's again to do with the language input. Provided that if they get the full, accessible, natural language during their critical period, so this will be solved. On another, it's about the environment and us, about us, that is hearing people. We are not making accessible for them because we do not know sign language, so they cannot communicate. So that is the big barrier that they have when it comes to communication. So, Madam Sushila, you said that in order to learn a language, a child should go through language, a child should be taught language at a very critical age, which is, like you mentioned, at around 0 to 5 years of age. Now, how do we as a parent learn the signs that our child or children has this hearing loss, and what are the tips to communicate with children who has deaf condition? So, this critical period, that is from 0 to 5 years, this is the, we call it as critical period. And during this time is the age where, like, we say the children's, like, brain is a language sponge. So this is the time where they acquire language without any effort. So this is the time where we can, if you really, like, have to, we can, like, communicate with the child and then, like, build their language. So if we happen to have a child with a hearing loss or deaf, so there will be some indications, like the child will ask you to repeat what you are saying, or if the child is watching television, he or she might raise the volume of the television. And then at times when you are trying to speak to her, or he or she might look at your lips and the face, and then they might also show their temper tantrums at times. So these are few in the list that indicates the child has some hearing loss or the deafness. Yes, yes. Now to Mr. Ugyen, how is the school helping you overcome, you know, communication barriers? Of course, you said that at times you get frustrated because you really can't communicate with your own students. But how is the school really, you know, helping you overcome your barriers, and you, how are you helping your students excel, you know, academically? For the students, I do support them. For hearing, also similar to those hearing, I ask them, I support them regarding sign. I let them learn sign language, and so we work along with the hearing teachers. I do consult my hearing colleagues about the text and then do the correction and all. So it is the responsibility of the hearing teachers who do the correction, whereas I support them with the sign language. For me as a student, it's very simple for the students. Yes, we do get the support while communicating, so we don't tend to push them down, we bring them up together. Now, Madam Sushila earlier said that there's a need for, you know, early intervention and then interventions like having an ECCD is very important, has become very crucial. Now, what do you have to say on this now? Yes, ECCD for the deaf individuals is very important, because as soon as the child is born, they get to, from 0 to 4, 5, 3, 4, 5, 3 years, they need to learn sign. They need to play, they have to interact. That's how they get to learn. So that's how they develop. That's how our brains develop. So in Wangsel, back at Wangsel, we try to help them one on one. We tend to help them, but then, so it is important to have ECCD whereby we can focus on it. Okay. So then only they should come to Wangsel. Okay. Now, this question goes to both of you, but maybe Mr. Ugyen can answer it first. Now, ECCD again, going back to the same topic, there are so many shortcomings. First of all, knowing a child has hearing loss, that is also difficult first. Now, second, like you said, at times you get frustrated not being able to communicate with your students, which means we do have shortcomings when it comes to language. So now, if the country is to start ECCD, how do you think will this really kickstart or really happen when there are other shortcomings which needs to be addressed first? The problems that we have, the barriers that you mentioned, yes, we do have language. They are without language, and they do have some few natural signs, but then it is difficult to pass on the information. So later on, because of that, they have these frustrations and all. So they think that when we get this frustration, they think we are like animals. So they tend to shoo us away. For example, when we are looking after the cow, we are staying there, we don't have any communication back at our village. So there are different hearing people who tend to shoo us away. They were busy playing, and we can't even communicate with them. It's a problem. It's a big barrier. And what do you have to say? So when it comes to, like, about the ECCD, like, there are lots of shortcomings. I agree, because when it comes to ECCD for the deaf, it's crucial that we know and understand that we need deaf instructors. And then the reason why we need the deaf instructors are because they are the language role model. We can have a hearing person with the deaf instructor, but when it comes to the young kids, we need the language role model, and that is the deaf adults who would be the language role model in the classroom. And to recruit deaf adults in the classroom, so it's another challenge where there is a long, like, a process of recruiting them and then all those things. So it is a challenge for us, but still that, I think it has become a need in order to elevate the lives of the deaf people. Now, I think we should also focus on not just challenges, but how Wangsel Institute has educated so many deaf students, and how's the number going every year? So, in terms of the Yes, the enrollment. Enrollment. So, when it comes to numbers, every year I think, like, there is no such a number where, like, we have a fixed number coming this many. But we do have variation, but we can see a new trend, that is a younger children, they have started to come to Wangsel Institute. Before, we used to receive a new student as old as 18 years and 22 years. But for the past 2 or 3 years, we have seen that a child who is as young as 5 years, they are coming to Wangsel. So in one way, I can say that we are happy to receive them in the school because they are coming at a very young age. But still then, I can say that they are still late in learning a language. They are, like, language delay. Okay. Now, to Sir Ugyen, did you ever think that you will land up becoming a teacher in Wangsel Institute before? So before, when I was studying, I was learning a lot as I grew. So I never thought that I would be an instructor. But later on, as my sign language went on developing, and then, though comparing to the hearing teachers, yes, I did, like, I could help them learn sign language. And then later on, example, through stories and text and all. So that's how, yes, I had, then with the help of my friend Sushila here, yes, then I aim to be a deaf instructor. Okay. Now we are at the end of the segment. And now, to Mr. Ugyen, are there any specific goals or messages that you want to convey to the wider community for this special week? So, I would like to tell about the deaf culture, deaf community, whereby we have different type of cultures. Yes, for hearing they do have different culture, but interaction is must. We need to interact, we need to know each other. Hearing, for hearing, like, yes, we can shout and then they look at you. But then for deaf, we don't. So we need to have a contact and then look at each other. Yes, that is important. Yes. And what last words you want to share with our audience? I would like to say, like, Bhutanese Sign Language is the only accessible language for our deaf people in Bhutan. So I would like to, like, let people understand that Bhutanese Sign Language is a language and it's not just simply a pantomime or a gesture. So if you happen to, like, see or have a young deaf kids with you, please do sign with them. If you are able to, like, give full accessible language to your deaf child, that child is definitely going to be a successful person in life. Yes, la. Thank you so much for joining us today, la. We hope that today's discussion has contributed to a greater understanding of the challenges and triumph of the deaf community and will inspire many for a positive change, la. The Bhutan Civil Aviation Authority reminds the general public that as per the section 144 to 146 of Civil Aviation Act of Bhutan 2016 and the clause 4.12.21.1 of the Unmanned Aircraft System Regulations 2017, flying of unauthorized drones or UAS in the Bhutanese airspace is strictly restricted. In the event of any unauthorized drone activity, it shall be dealt as per Unmanned Aircraft System Regulations 2017. Therefore, Bhutan Civil Aviation Authority thereby notifies the general public to kindly note and abide by this notification. For further information, please log on to www.bcaa.gov.bt. The Bhutan Telecom Limited invites e-tenders from small class contractors for flooring of store-yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m., and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Department of Agricultural Marketing and Cooperatives under the Ministry of Agriculture and Livestock invites all interested private entrepreneurs to participate in an upcoming Agri-Food Tech Expo Asia Trade Fair Show in Singapore from 28th of October till 4th of November 2023. While expenses such as airfare, booth rental, travel, promotion materials will be borne by the department, individual entrepreneurs will be responsible for covering expenses related to accommodation and fooding during their stay at Singapore. Therefore, interested applicants may submit your applications within 27th of September 2023. For details, please log on to www.damc.gov.bt or contact Mr. Namgay Wangdi at 77732132, and you may email your application form at namgayw@moal.gov.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of ང་ལུ་གསུང་ཅིག་ད, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her owner. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about the national protected areas and the biological corridors of Bhutan. Backed by popular demand, Ancient Engineering by Curiosity Stream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. Be with Channel 3, learn something. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news with me, Kipchu. In the headlines. Judiciary confirms removal of two High Court justices involved in miscarriage of justice. International Week of the Deaf highlights need for ECCD for deaf children. And judokas determined to leave a mark as they depart to make Asian Games debut in China. Now the details. The judiciary has confirmed the immediate removal of two High Court judges, Pema Rinzin and Tshering Dorji, who were involved in a case of deliberate miscarriage of justice. According to the Supreme Court's news release issued today, the dishonest actions by the two justices led to the High Court overturning the Thimphu District Court's judgment that sentenced defendants Thinley Norbu and Tandin Penjo to 5 years in prison. In August this year, the judiciary suspended the two justices for overturning a judgment of a drug smuggling and possession case. The issue came into the limelight after the judiciary received complaints of collusion. The Supreme Court news release states that the two justices willfully ignored crucial evidence against one of the defendants, Thinley Norbu. The justices disregarded the statements by Tandin Penjo, Kinley Lhendup and Jigme Samdrup regarding the supply of SP Plus capsules and tablets and bank transactions, among others, were ignored. The news release states that despite the evidence, the justices altered the charge of illicit trafficking of narcotic drugs and psychotropic substances to a lesser charge of offence of substance abuse as defendant Thinley Norbu tested positive for SP Plus. The justices also initiated trials to divide the 44 capsules of SP Plus among four individuals to reduce the sentencing from felony to a misdemeanor. According to the Narcotic Drugs, Psychotropic Substances and Substance Abuse Act, defendants are not guilty of a felony offence if the possession of drugs is less than 20 capsules. According to the news release, these dishonest actions of the justices emerged in a close association with the former Attorney General Lungten Dupjur and the father of one of the defendants. In an earlier news release, the Supreme Court stated that although the Office of the Attorney General normally appeals against such total reversal of judgments, the office did not appeal to the Supreme Court in this particular case. The Attorney General was removed from office recently. As the AG and the two justices were removed from office, they will not be entitled to retirement benefits as per the Entitlement and Service Conditions Act for the holders, members and commissioners of constitutional offices of Bhutan 2010. Meanwhile, the news release also states that there is no scope for further investigation or legal proceedings regarding the case. Kinzang Lhaden, BBS News. The Thimphu police have forwarded the case of a suspected murder that occurred on the night of 14th August to the Office of the Attorney General for prosecution. They have submitted the investigation report, the post-mortem report of the deceased women, and other circumstantial evidence. The boyfriend was detained shortly before the discovery of the woman's body near a bridge in Thimphu's Khariphu village. He was the last person the deceased spoke to before she went missing. The post-mortem report identifies the cause of death as neck pressure, resulting in death. The boyfriend has so far denied murdering the women. The OAG is currently reviewing the case. In Samdrup Jongkhar, local leaders want a legalization of the sale of marijuana for medicinal purposes. During the recent Dzongkhag Tshogdu, they decided to write to the National Assembly to look into amending relevant laws. Currently, cultivation and consumption of marijuana is illegal in the country. Cultivation is only allowed for medical and scientific research, but not for medical use. Marijuana is abundantly found in Lauri and Serthi gewogs. According to the people there, it once used to be a significant source of income for villagers in the two gewogs by selling it across the border. However, it is considered a psychotropic substance. According to the Narcotics Drugs, Psychotropic Substances and Substance Abuse Act of Bhutan, any individual in possession of less than or equal to 7 grams of cannabis and its derivatives shall be guilty of the offence of illegal possession. Any possession above 7 grams shall be guilty of the offence of illicit trafficking. Lauri Gup during the Dzongkhag Tshogdu emphasized the potential medical benefits of marijuana and the need to review the current laws. The country's economy is currently struggling and our gewogs are remote. Allowing the sale of marijuana as medicinal product could benefit both the country and villages. ཏེ་ཡང་འདི་ནང་དོན་འདི་ལས་ང་བཅས་རྒེད་འོག་འདི་གནམ་མེད་ས་མེད་མཐའ་ཟུར་ཅིག་འབད་ནི་འདི་གིས། ད་ཕྱི་རྒྱལ་ཁབ་ནང་ལས་ཕར་འབད་བ་ཅིན་འདི། In other countries, it is legalized. Similarly, if it is legalized here, it will benefit our people. Marijuana is available here, and its legalization in the form of a medicine will not only help farmers generate income, but also help the country's economy. ཨ་ནི་འདི་སྨན་སྦེ་ང་བཅས་ར་ཕྱིར་ཚོང་འབད་བ་ཅིན། Similarly, people said legalizing marijuana would help them as cultivating vegetables is not a profitable option due to their distant locations. If the sale of marijuana is allowed, it will benefit us. Cultivating vegetables is not profitable here due to the lack of markets, but marijuana could provide a new source of income. Over the past 5 years, about 25 villagers from Lauri and Serthi Gewogs have been arrested in connection with illegal marijuana trafficking. Meanwhile, during the summer session of the parliament in 2021, the finance minister said that the government was exploring ways to legalize marijuana for medicinal use and to harness its economic benefits. Around 30 countries worldwide have legalized marijuana for medicinal purposes. Uruguay became the first country in the world to legalize the production, distribution, and consumption of marijuana in 2013. For Kinley Wangchuk in Samdrup Jongkhar, Kinzang Lhaden, BBS News. This week is observed as the International Week of the Deaf. The educators at Paro's Wangsel Institute of the Deaf say implementing early childhood care and development, ECCD programs tailored for deaf children is important. They say ECCD programs will play a vital role in equipping deaf children with better language skills, enabling them to thrive academically, socially, and emotionally. 33-year-old Ugyen Wangdi, a deaf instructor at the Wangsel Institute, was once a student there. To this day, he faces challenge of understanding basic concepts due to the lack of early language exposure. When I look back, I wish there were ECCDs for deaf children. It would be a place where we would learn sign language and have a language role model to understand concepts like fruits and their taste. In the past, the institute used to admit students as old as 22 years old. But today, parents are enrolling their children as young as 5. However, experts say language acquisition should begin even earlier, ideally in the 0 to 5 year age range. For deaf children, early intervention is particularly crucial as their brains are highly receptive to language input during this period. 90% of the deaf children are born to hearing parents, and these hearing parents, they do not know sign language, so there is no language input from the family. So it has become quite crucial for us to think about the ECCDs for the deaf children who will come to the ECCDs and acquire language. She added that to initiate ECCDs for deaf children, there is a need for more Bhutanese Sign Language instructors who can serve as language role models for young deaf children. Currently, the institute has only six Bhutanese Sign Language instructor for about 110 students. We need to have the deaf instructors or the deaf teachers in the classroom, because when we have the young deaf children, they need a language role model, which is very important for them. So we need to have something in place where these deaf adults will be trained to become the teacher for the classroom. And then another would be obviously the infrastructure, and then there will be a lot more other support services that we need in order to start off the ECCDs for the deaf children. This year's theme for the International Week of the Deaf, a world where deaf people everywhere can sign anywhere, underscores the importance of ECCD programs for easier communication and equal opportunities for deaf individuals to thrive regardless of their hearing abilities. Samten Dolkar, BBS News. We'll bring you a program on the International Week of the Deaf after the news, so stay tuned. Now, farmers of three villages in Sarpang's Dekiling Gewog are celebrating increased paddy yields and thriving winter vegetable farming, all thanks to the Ratey Khola irrigation scheme, which completed in 2020. The scheme has addressed the long-standing irrigation water supply issues and allowed the villagers to earn extra income by cultivating winter vegetables. Farmers of Mendrega, Upper and Middle Chokoling villages were without a proper irrigation water facility for paddy cultivation before the Ratey Khola scheme. During summers, they relied on the Bis Khola water source, which often remains dry when there is no rainfall. However, the Ratey Khola irrigation scheme has been a game changer. It not only doubled their paddy production but ensured a year-round water supply for winter vegetable cultivation. ཨ་པར་ཆོས་འཁོར་གླིང་མི་ཌལ་ཆོས་འཁོར་གླིང་དེ་ལས་མེན་དྲ་སྒང་ཨི་ཚན་གསུམ་འདི། The residents of Upper and Middle Chokoling and Mendrega used to depend on the Bis Khola water supply in the summer for paddy cultivation. Unfortunately, when our paddy reached maturity, it would dry up due to water shortages, resulting in low yields. Since the water scheme started in 2020, the production in the three villages has significantly increased from 2021. 2021ལས་ཏེ་ང་བཅས་ཨི་ཚན་གསུམ་འདི་གནམ་མེད་ས་མེད་མཐུན་རྐྱེན་འདི་ཚུ་ལེགས་ཤོམ་ཡར་སེང་ཡར་སེང་ཟེར་ཞུ་ནི་ལགས། पहिलाको भन्दा त डबलै भयो जस्तो पनि भइरहेछ, किनभने पहिला हाम्रो Compared to previous years, our harvests have doubled. We used to get about seven bags of grains from all our fields. But now I harvest 10 to 13 bags of grains from my paddy field. With reliable water access, we can also grow winter vegetables. जलपानमै सब्जीमा लाउन हुँदैछ, सबै राम्रो भयो। अहिले त निकै फाइदा भएको छ, पानी We have seen huge benefits with the arrival of water supply. Vegetables grow well and paddy cultivation is now successful. In the past, our paddy would dry up before it was ready to harvest. नपाकिकन दाना एउटै नभई। The Ratikhola irrigation scheme was constructed at a cost of more than 35 million ngultrum. The Food Security and Agriculture Productivity Project funded the construction works. The scheme includes over 7 kilometer long water pipeline and a water storage tank. For Karma Wangdi in Sarpang, this is Deki Lhazom for BBS News. And in sports, Bhutanese judo athletes or judokas are set to make their debut at the 19th Asian Games in Hangzhou. Three judokas and their coach have left for China today, where the continental multi-sports event will be held. The team says winning medals at the event will be a tough ask, but they are determined to give their best shot. After more than 4 months of intensive training, Bhutanese judokas, all in their mid-20s, are poised to make their first appearance in Asia's biggest sporting extravaganza. Their training were mostly done at the Bhutan Judo Association's dojo or judo hall at Pelkil School in Thimphu. Between the trainings, the athletes also took part in regional and international tournaments in India and Thailand leading up to the games. Under the guidance of Japanese coach Yuki Fukui, who is a JICA volunteer, the team refined their judo techniques and skills while maximizing their physical potential. In April, we went to a Kuwait tournament, Kuwait international tournament. So that time we could get a good result. So after that, we changed a little bit some things. For example, every month our athlete writing a target and goal paper. They have to complete end of month. That's why we got a good result in Thailand tournament. We will use that experience in Asian Game. 24-year-old Kinley Tshering from Semgaon will compete in the 66 kilogram category. His biggest achievement includes a bronze medal in the 2019 South Asian Games and another bronze at the All Japan Kata Championship 2023. Most recently, he won a silver at the Thailand International Judo Championship. Asian Game གི་དོན་ལུ་འདི་པི་རི་པེར་འབད་རན་ལགས་ནཱ་ལས། I am prepared for the Asian Games, but I do not know how things will go. It will be difficult to win a gold, but I am hoping to win at least a few matches. Likewise, 25-year-old Ngawang Namgyal from Trongsa will take part in the 60 kilogram category. He also won a bronze medal at the 2019 South Asian Games. Asian Game ནང་འགྱོ་སྦེ་རྒྱལ་ཚུགས་ག་མ་ཚུགས་ག། I am prepared for the big stage, but I am not sure if I would win. I will give my best. རང་ག་དེམ་ཅིག་འབད་ཚུགས་མི་འདི་རྩ་འགེངས་སྦེ་ཕར་རྐྱབ་ནི་ཟེར་ཞུ་ནི་སྦེ་ཨིན་ལགས། Similarly, 26-year-old Tandi Wangchuk from Thimphu will contest in the 75 kilogram category. His career highlight includes bronze medals at the 2019 South Asian Games and the 2023 All Japan Kata Championship. We cannot guarantee a win because it has just been 12 years since judo was introduced in Bhutan. If we pick a few wins, it will motivate us to work harder and will show the improvement we have achieved. I'll give all I have to win. All the athletes have around 12 years of experience in judo. A tough test awaits them as they will have to compete with Asian giants such as Japan, Uzbekistan, and South Korea, among others. Around 40 countries will take part in judo. Another 24 Bhutanese athletes, four women and 20 men, will take part in archery, swimming, boxing, athletics, taekwondo, karate, badminton, and golf. Torch will be lit, commencing the 15-day competition on Saturday. This is Kipchu for BBS News. In Samtse, the otherwise quiet town has been abuzz lately as football enthusiasts flock the public ground to witness the Samtse Open football tournament. Nearly 1,000 spectators gather every evening at the ground. The tournament features 13 teams, including two teams from the neighboring Indian border towns. As football takes center stage, the love for the game echoes beyond the players on the field. The annual tournament, organized by the Samtse District Administration, has captivated the hearts of the residents and rekindled Samtse's love for the beautiful game. The spectator turnout for the matches has been nothing short of astounding. People from as far as Tendu and Dorakha came to cheer for their favorite teams. And a cherry on top, which further added more appeal to the tournament, are the two Indian teams. आज हामी भुटानमा We have come to take part in the event here, and the response that we are getting is amazing. We hope through this sporting event, the relationship between the two nations will improve further. अझै दिनमा रहँदै जाओस्। ང་རང་གི་ཊིམ་འབད་བ་ཅིན་མར་རྒྱ་གར་ནང་ལས་རྩེད་འགྲན་འབད་མི་ཁོང་ཧ་ཡར་ནང་ལུ་པླེ་ཡརསི་གཉིས་དང་སི་ཀིམ་ལས་ཁོང་ལྔ་དེ་ཅིག་འཁྱིད་པ་ཡི་ཟེར་ཞུ་དོ། I have about seven players from Sikkim and other nearby Indian towns in my team. We are very happy to take part in the event. The crowd that we are witnessing is wonderful. དེ་ཏེ་ཨ་ནི་ག་ར་ལུ་ཏེ་ནཱ་རྫོང་ཁག་བསམ་རྩེ་རྫོང་ཁག་ལུ་ཡང་ག་ར་ང་བཅས་རའི་ཧོངས་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་དོ་ལགས། The district's primary objective in hosting the tournament is to entertain local residents and promote the game of football in the district. ང་བཅས་ཀྱིས་འགྲན་བསྡུར་འདི་འགོ་བཙུགས་ཏེ་སྦེ་ཉིནམ་15་དེ་ཅིག་ཡར་སོང་ཡི་ཞུ་ནི། ད་རུང་ད་ལས་ཕར་ཏེ་མཇུག་བསྡུ་ནི་གི་དོན་ལུ་ཉིནམ་20་དེ་ཅིག་དགོ་ནི་མས་ཟེར་ཞུ་ནི། It has been over 15 days since the tournament commenced. We will need another 20 days to complete it. Going by the response of the public, many are saying the tournament this time is different. The standard of competition and the players have also improved a lot. ན་ཧིང་དང་ཕྱདཔ་ད་དུས་ཅི་ཏེ་གནམ་མེད་ས་མེད་རྩེད་འགྲན་པ་འབད་དེ་འབད་རུང་གནམ་མེད་ས་མེད་ལེགས་ཤོམ་འདུག་ཞུ་ནི། As the tournament progresses, the group stage is nearing completion. Eight teams will advance to the quarterfinals. The tournament is expected to conclude next month, but not before leaving a lasting impression of passion for football and cross-border unity in the hearts of Samtse residents. For Pasang Dorji in Samtse, this is Sherab Dorji, BBS News. Now a reminder of the headlines. Judiciary confirms removal of two High Court justices involved in miscarriage of justice. International Week of the Deaf highlights need for ECCD for deaf children. And judokas determined to leave a mark as they depart to make Asian Games debut in China. In the weather updates from the National Center for Hydrology and Meteorology, tomorrow will be mostly cloudy with light rain expected over the country. And starting Thursday until Sunday, cloudy weather with light to moderate rainfall is expected over the country, with the forecast of heavy rainfall over the southern parts of the country. Heavy rain is forecast due to low pressure area over the Bay of Bengal, which is moving northwest and due to pre-withdrawal monsoon activity. And that's it from the newsroom for now. You can get all our stories on our website bbs.bt and our social media accounts. Take care and goodbye. The Bhutan Civil Aviation Authority reminds the general public that as per the section 144 to 146 of Civil Aviation Act of Bhutan 2016 and the clause 4.12.21.1 of the Unmanned Aircraft System Regulations 2017, flying of unauthorized drones or UAS in the Bhutanese airspace is strictly restricted. In the event of any unauthorized drone activity, it shall be dealt as per Unmanned Aircraft System Regulations 2017. Therefore, Bhutan Civil Aviation Authority thereby notifies the general public to kindly note and abide by this notification. For further information, please log on to www.bcaa.gov.bt. The Bhutan Telecom Limited invites e-tenders from small class contractors for flooring of store-yard and residential quarters maintenance at Phuentsholing. E-tender must be submitted online on 16th of October 2023 before 2 p.m., and it will be opened on the same day at 4 p.m. in Western Region Office in Phuentsholing. For details, please log on to www.tender.bt or call 17921111 or email at bishnu.subba@bt.bt. The Department of Agricultural Marketing and Cooperatives under the Ministry of Agriculture and Livestock invites all interested private entrepreneurs to participate in an upcoming Agri-Food Tech Expo Asia Trade Fair Show in Singapore from 28th of October till 4th of November 2023. While expenses such as airfare, booth rental, travel, promotion materials will be borne by the department, individual entrepreneurs will be responsible for covering expenses related to accommodation and fooding during their stay at Singapore. Therefore, interested applicants may submit your applications within 27th of September 2023. For details, please log on to www.damc.gov.bt or contact Mr. Namgay Wangdi at 77732132, and you may email your application form at namgayw@moal.gov.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 32260 or you may log on to www.bbs.bt. The Tibet Tours last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. སྐུ་གཟུགས་བཟང་པོ་ལགས། These are our program highlights for the month of September. In new episodes of Nga Lu Sun Chi Ta, we will be airing books written by Am Louis Dorji, Meto's Great Adventure and Dungkar and the Dark Forest. In Meto's Great Adventure, join Meto's journey in search of her honor. Meanwhile, in Dungkar and the Dark Forest, follow brave Dungkar as he ventures into the shadowy forest to find a lost kitten. On a brand new episode of Kuzu Kids, witness the vibrant colors and rich traditions in our Tshechu special. Join us to learn about the eight manifestations of Guru Rinpoche and the profound teachings and the story behind each cham. Learn about Bhutan's biological corridors and conservation efforts in the documentary produced by the Department of Forest and Park Services. Learn about the national protected areas and the biological corridors of Bhutan. Backed by popular demand, Ancient Engineering by CuriosityStream will be re-aired this month. Take a captivating journey back in time and witness the engineering marvels crafted by the ancient civilization. Find our entire program list on our social media for detailed schedule so that you don't miss out on any of these amazing shows. Be with Channel 3, learn something. Kuzuzangpo and welcome to this program in celebration of the International Week of the Deaf. This week, it is not just an opportunity to recognize the contributions and experiences of the deaf community, but also to raise awareness about the challenges they face and the need for inclusivity and accessibility. The International Week of the Deaf, which is celebrated annually in the last full week of September, is a global initiative that promotes the human rights of deaf individuals and encourages inclusivity and diversity. This year, we are privileged to have three distinguished guests with us to shed light on the experiences, challenges, and perhaps a success of the deaf community. Joining us today is Miss Sushila, who is a teacher at the Wangsul Institute. With her experience as an educator, she will shed some lights on how the school is challenged and how it is trying to navigate the system in school despite that. Our second guest is Mr. Ugyen Wangdi, a remarkable individual who is currently a Bhutanese Sign Language instructor at the Institute. Mr. Ugyen represents the future of the deaf community and has a unique perspective on what it means to thrive as a deaf instructor in today's educational landscape. Thirdly, and beside me, we have a very important person who has an important job today. We have Miss Sonam Choden, who will be communicating to us in sign language through Mr. Ugyen Wangdi's point of view. La, so thank you so much for joining us today, la. Now to Madam Sushila, la. Starting yesterday, the Institute, I mean, it's a global event celebrating the International Week of the Deaf. How did the Institute celebrate yesterday's event, la, and what are the activities for the days ahead? We have a week-long program. So we started off the first day yesterday. So as usual, we had activities where we had guests from other places, and then we had the gathering of the parents and the students, where we had some cultural programs, and then we had some awareness about the declaration which happened recently from the World Federation of the Deaf, Declaration on the Rights of the Deaf Children. So we created an awareness regarding that, and then we had some arts results for the art exhibition that we had conducted a few days ago. So we have lots of activities planned ahead for the whole week. Now to Mr. Ugyen Wangdi la, how do you think it is important for an institute like Wangsul Institute, or for that matter, a country or the world to celebrate such an important event la? I mean, not just recognizing a day, but a full-on week, you know, celebrating the International Day of the Week. How do you think it is important la? Celebrating International Week of the Deaf, like, Wangsul wanted to promote and they wanted to provide awareness regarding deaf culture. And the rights of children and make it equal for all. For example, to learn, for celebrations, for interactions, for language, everything we need to develop and make it inclusive. Even for the parents, how to communicate and to be inclusive so that we could interact. Interaction is the most important one. Okay. Now, if Mister Ugyen Wangdi could also perhaps share with us some of your experiences, personal experiences as a deaf instructor, and, you know, how did your journey as a deaf instructor begin? Long time back, as a deaf instructor in Wangsel, I joined, and then after interview, I got through, and then before that, I used to work with the hearing individual. I learned, and then I used to learn a lot. I understood how we interact, how we communicate, which is very important. And then through stories, through expressions and all, which is very important. And later on, as I feel that by collaborating through research, edit, learning how to edit, and working along with OWN, I learned also with Doctor Suksuri and all, when they came from outside, I don't know anything. But then later on, so following them, naturally I get to learn a lot. So I get to learn through the signs, I get to learn from those individuals. Okay, okay. To Madam Sushila la. Now, this year the theme of the International Deaf of the Week is a world where deaf people everywhere can sign anywhere. Now, if you could briefly elaborate on that theme and, you know, also maybe going by the numbers, if you could explain to us the current situation of the deaf, you know, numbers of deaf people or deaf students in your institute la. Regarding the theme this year, it's a world where deaf people everywhere can sign anywhere. So this is, if I talk about the context in Bhutan, it would be a, like, dream for us, where we want a very accessible environment for them, where they can sign and where everybody can sign, where there would not be any, like, barriers for them whenever and wherever they go. So everybody is signing and they understand what they sign. So this is what it means. Okay. So how is the situation in the school currently la? So, regarding Bhutanese Sign Language and the deaf children and the deaf community, I cannot say that exact number, how many deaf people are there, because regarding, like, in terms of the survey, it's long ago, 2017, there were around 1,344 deaf people as recorded. But here we can see lots of deaf children, like, coming into our school for the admission comparatively, like, and then, like, this is a place, like, Wangsel is a place where they can come together and where it's a community for them, and then they can learn and be together and then build on their language, that is Bhutanese Sign Language. Now, what do you think are some of the key challenges that the deaf students face when it comes to accessing, you know, quality education? So if I talk about this challenge, and I'd like to focus on one thing, that is the language, that is Bhutanese Sign Language. Before I go into this, talk about the Bhutanese Sign Language, I would like to say, like, first of all, there is, like, misconception about sign language. People think that sign language is not a language, but it is a language with all the linguistic components and features. And so the challenge that I see in our students and our deaf community is language deprivation. They lack the language input during the critical period. Because of that, there is a big impact in their life. So because of that, they have difficulty in learning, and then there is, like, difficulty in their social life, and then they have issues in regulating their emotions. So there is a list of difficulties due to lack of language input. So it has become quite crucial for us to, like, give a thought on how can we give them language during the critical period, that is from 0 to 5 years. So, and the answer would be, like any other children, hearing children, we need to have ECCD for our deaf children, where they will be catered and where they will get to learn language and they will get to socialize, learn many things about the surroundings. relationships. So this is what we need to think about in terms of language, which is very crucial. Right. Now, to Mister Ugyen la, is it difficult being a deaf instructor la? Because as we had this conversation earlier, you enrolled in Wongsel Institute yourself at the age of, you know, 20, and then you became instructor. So, I mean, is it difficult for you to communicate with students with similar situations? For me, so while communicating with the students, it is difficult, but at times, when you look at the English text and all, it is very difficult. It's a problem. There are lots of problems, challenges for me to read the English text, but while signing, for example, so when you look at the text and then sign, you learn. We can't do that. It's very difficult. Whereas while communicating with the students, yes, we do understand. So when we are asking questions, we look at each other. At times, like, we can't express, so that's why we get the frustrations and all. So do you think, what do you think should be done in order to, you know, people like yourself to, you know, really know what's in the text and how to express your emotions and all? For example, for the students to solve the problem issues, they have to try it again and again through advice and all. So I think those problems will be solved. I hope those problems will be solved. And do you think it would have been easier if you were enrolled in Wongsel Institute at an early age? For me, coming to Wongsel and interacting with the students, at times it is difficult. So through lots of support, development and all, we can do it, yes. Through signs, we can do it. I feel that when the individuals talk with us, at times we tend to get wrong ideas. So we try to interact with one another and we try to support each other. Yes. Now, Madam Sushila said something about accessible environment earlier. Do you think there's enough sign language to communicate with deaf people in our own country? And how do you think is it important, how much do you think is it important to have our own sign language? When it comes to sign language, it's not universal, we all know that. And then, like, we have our own sign language, that Bhutanese Sign Language, and this language is, it's developed by the deaf themselves through communication, interaction, naturally. So that is Bhutanese Sign Language. So when it comes to development and the documentation and the research is still going on, because when it comes to research, every day, every month, every week, the language grows, it evolves, and we see every time a new coming up. So we try to research and document the vocabulary, lexicon, or grammar, grammatical units. So we are doing that. Yes. Now, what do you think is that one most important thing that is really a barrier when it comes to, you know, communicating with deaf individuals? So, language. When it comes to communicating with the deaf is the language, and another, it's about the literacy. Literacy about reading and writing, the competency of the deaf people. So, both are related to language again. It goes back to the language. Yes. Deaf people, they are like, they have difficulty in literacy. As I said earlier, it's again to do with the language input. Provided that if they get the full, accessible, natural language during their critical period, so this will be solved. On another, it's about the environment and us, about us, that is hearing people. We are not making accessible for them because we do not know sign language, so they cannot communicate. So that is the big barrier that they have when it comes to communication. So, Madam Sushila, you said that in order to learn a language, a child should go through language, a child should be taught language at a very critical age, which is, like you mentioned, at around 0 to 5 years of age. Now, how do we as a parent learn the signs that our child or children has this hearing loss, and what are the tips to communicate with children who has deaf condition? So this critical period, that is from 0 to 5 years, this is the, we call it as critical period. And during this time is the age where, like, we say the children's, like, brain is a language sponge. So this is the time where they acquire language without any effort. So this is the time where we can, if you really, like, have to, we can, like, communicate with the child and then, like, build their language. So if we happen to have a child with a hearing loss or deaf, so there will be some indications, like the child will ask you to repeat what you are saying, or if the child is watching television, he or she might raise the volume of the television. And then at times when you are trying to speak to her, or he or she might look at your lips and the face, and then they might also show their temper tantrums at times. So these are few in the list that indicates the child has some hearing loss or the deafness. Yes, yes. Now to Mr. Ugyen, how is the school helping you overcome, you know, communication barriers? Of course, you said that at times you get frustrated because you really can't communicate with your own students. But how's the school really, you know, helping you overcome your barriers, and you, how are you helping your students excel, you know, academically? For the students, I do support them. For hearing, also similar to those hearing, I ask them, I support them regarding sign. I let them learn sign language, and so we work along with the hearing teachers. I do consult my hearing colleagues about the text and then do the correction and all. So it is the responsibility of the hearing teachers who do the correction, whereas I support them with the sign language. For me as a student, it's very simple for the students. Yes, we do get the support while communicating, so we don't tend to push them down, we bring them up together. Now, Madam Sushila earlier said that there's a need for, you know, early intervention and then interventions like having an ECCD is very important, has become very crucial. Now, what do you have to say on this now? Yes, ECCD for the deaf individuals is very important because as soon as the child is born, they get to, from 0 to 4, 5, 3, 4, 5, 3 years, they need to learn sign. They need to play, they have to interact. That's how they get to learn. So that's how they develop. That's how our brains develop. So in Wangsel, back at Wangsel, we try to help them one on one. We tend to help them, but then, so it is important to have ECCD whereby we can focus on it. Okay. So then only they should come to Wangsel. Okay. Now, this question goes to both of you, but maybe Mr. Ugyen can answer it first. Now, ECCD again, going back to the same topic, there are so many shortcomings. First of all, knowing a child has hearing loss, that is also difficult first. Now, second, like you said, at times you get frustrated not being able to communicate with your students, which means we do have shortcomings when it comes to language. So now, if the country is to start ECCD, how do you think will this really kickstart or really happen when there are other shortcomings which needs to be addressed first? The problems that we have, the barriers that you mentioned, yes, we do have language. They are without language, and they do have some few natural signs, but then it is difficult to pass on the information. So later on, because of that, they have these frustrations and all. So they think that when we get this frustration, they think we are like animals. So they tend to shoo us away. For example, when we are looking after the cow, we are staying there, we don't have any communication back at our village. So there are different hearing people who tend to shoo us away. They were busy playing, and we can't even communicate with them. It's a problem. It's a big barrier. And what do you have to say? So when it comes to, like, about the ECCD, like, there are lots of shortcomings. I agree, because when it comes to ECCD for the deaf, it's crucial that we know and understand that we need deaf instructors. And then the reason why we need the deaf instructors are because they are the language role model. We can have a hearing person with the deaf instructor, but when it comes to the young kids, we need the language role model, and that is the deaf adults who would be the language role model in the classroom, and to recruit deaf adults in the classroom. So it's another challenge where there is a long, like, a process of recruiting them and then all those things. So it is a challenge for us, but still that, I think it has become a need in order to elevate the lives of the deaf people. Now, I think we should also focus on not just challenges, but how Wangsel Institute has educated so many deaf students, and how's the number going every year? So, in terms of the Yes, the enrollment. Enrollment. So, when it comes to numbers, every year I think, like, there is no such a number where, like, we have a fixed number coming this many. But we do have variation, but we can see a new trend, that is a younger children, they have started to come to Wangsel Institute. Before, we used to receive a new student as old as 18 years and 22 years. But for the past 2 or 3 years, we have seen that a child who is as young as 5 years, they are coming to Wangsel. So in one way, I can say that we are happy to receive them in the school because they are coming at a very young age. But still then, I can say that they are still late in learning a language. They are, like, language delay. Okay. Now, to Sir Ugyen, did you ever think that you will land up becoming a teacher in Wangsel Institute before? So before, when I was studying, I was learning a lot as I grew. So I never thought that I would be an instructor. But later on, as my sign language went on developing, and then, though comparing to the hearing teachers, yes, I did, like, I could help them learn sign language. And then later on, example, through stories and text and all. So that's how, yes, I had, then with the help of my friend Sushila here, yes, then I aim to be a deaf instructor. Okay. Now we are at the end of the segment. And now, to Mister Ugyen, are there any specific goals or messages that you want to convey to the wider community for this special week? So, I would like to tell about the deaf culture, deaf community, whereby we have different type of cultures. Yes, for hearing they do have different culture, but interaction is must. We need to interact, we need to know each other. Hearing, for hearing, like, yes, we can shout and then they look at you. But then for deaf, we don't. So we need to have a contact and then look at each other, similar. Yes, that is important. Yes. What last words you want to share with our audience? I would like to say, like, Bhutanese Sign Language is the only accessible language for our deaf people in Bhutan. So I would like to, like, let people understand that Bhutanese Sign Language is a language and it's not just simply a pantomime or a gesture. So if you happen to, like, see or have young deaf kids with you, please do sign with them. If you are able to, like, give full accessible language to your deaf child, that child is definitely going to be a successful person in life. Yes, la. Thank you so much for joining us today, la. We hope that today's discussion has contributed to a greater understanding of the challenges and triumph of the deaf community and will inspire many for a positive change, la. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.